ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་དང་དེ་བཟུམ་སྦེ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་གཟིགས་མི་དང་གསན་མི་ག་ར་ལུ་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཕུལཝ་ད་གཅིག་ཁར་ལུ་ལས་རིམ་འགོ་འདྲེན་འཐབ་སྟེ་ཕུལ་མི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་ངེའི་ཁ་ཐུག་ལས་ལས་རིམ་གཟིགས་མི་དང་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྤ་རོ་ལུ་སྦེ་ཉིནམ་གཉིས་ཀྱི་རིང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞལ་འཛོམས་ཚོགས་མི་འདི་ཁ་ཙ་མཇུག་བསྡུ་ནུག། ཞལ་འཛོམས་ཀྱི་སྐབས་ལུ་འབྲུག་དང་ཕྱི་རྒྱལ་ལས་གསལ་བཤད་འབད་མི་ཚུ་གིས་མི་སྡེ་དང་འདྲ་མཉམ་དེ་ལས་དགའ་སྐྱིད་བཟུམ་གྱི་བརྩི་མཐོང་འདི་གིས་ཤེས་རིག་དང་འཕྲུལ་རིག་དེ་ལས་གནམ་གཤིས་གནས་སྟངས་ཀྱི་ལས་རིམ་ཚུ་ལུ་ལམ་སྟོན་ག་དེ་སྦེ་འབད་ཚུགས་ག་ཟེར་བའི་གི་བསམ་འཆར་ཚུ་བཤད་ཅི། ད་རུང་ཞལ་འཛོམས་འདི་ནང་ལུ་སློབ་གྲྭའི་ལམ་ལུགས་དང་བཅོས་རིག་ལག་ལེན་འཐབ་སྟེ་སྦེ་ཤེས་ཡོན་ལུ་རྒྱབ་སྐྱོར་འབད་ནི་ཚུ་བརྩིས་ཏེ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ལག་ལེན་དངོས་སུ་སྦེ་འཐབ་ནི་གི་དོན་ལུ་གསར་གཏོད་ཀྱི་ཐབས་ལམ་བཏོན་ཡོདཔ་ཨིན་མས། གྲོས་འཛོམས་ཀྱི་སྐབས་གནད་དོན་གཙོ་བོ་ཅིག་ཤེས་རིག་གི་སྐོར་ལས་ཨིནམ་ད་དེའི་སྒང་གསལ་བཤད་འབད་མི་ཚུ་གིས་ནང་འཁོད་ཀྱི་ལམ་སྲོལ་དང་གནས་སྟངས་ཀྱི་སྐོར་ལས་མ་སྟོན་པའི་སྐབས་སློབ་ཕྲུག་ཚུ་གིས་ལེགས་ཤོམ་སྦེ་ཧ་མི་གོ་ཟེར་ཨིན་མས། Child withdrawn from the community. ཨ་ལོ་ཚུ་གིས་མི་སྡེ་གི་གནས་སྟངས་ཚུ་གི་སྐོར་ལས་ཤེས་དགོཔ་ཁག་ཆེ། ཏེ་ཞར་སློབ་གྲྭ་ནང་སྡོད་མི་སློབ་ཕྲུག་ཚུ་ལུ་ཨིན་རུང་མི་སྡེ་གི་སྐོར་ལས་སྟོནམ་བྱིན་དགོ། Connected, even if they're not. While we are very quick to adopt. མི་སྡེ་ནང་ལུ་སྟབས་མ་བདེཝ་ཐོན་དོ་ཡོད་མི་ཚུ་ཤེས་རིག་ལུ་བརྟེན་སེལ་ནི་གི་མནོ་བསམ་བཏང་དགོ། That we do not undermine the privacy. I think it's important that we ཨ་ལོ་ཚུ་ལུ་རང་གི་ལམ་སྲོལ་གྱི་སྐོར་ལས་སྟོནམ་བྱིན་ནི་དང་གཞན་གྱི་ལམ་སྲོལ་ཚུ་ཡང་ཧ་གོ་ཚུགསཔ་སྦེ་བཟོ་དགོཔ་འདི་ཁག་ཆེ། This is part of the AI system. ད་རུང་ཞལ་འཛོམས་ཀྱི་སྐབས་ལུ་འཕྲུལ་རིག་གི་སྐོར་ལས་ཡང་གྲོས་བསྡུར་འབད་དེ་ཡོདཔ་ད་འཕྲུལ་རིག་འདི་གིས་མི་ཚུ་གི་ཤེས་ཡོན་དང་དབང་ཆ་རང་དབང་ཉེན་སྲུང་དང་མི་སྡེ་ལུ་ཕན་ཐོགས་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ལས་རིམ་འདི་གྲལ་ཁར་གཏོགས་མི་ཚུ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཚུ་གྲུབ་ཚུགསཔ་སྦེ་བཟོ་ནི་ཟེར་བའི་ཞལ་འཛོམས་ཀྱི་ཡིག་ཆ་ཅིག་གུ་མཚན་རྟགས་བཀོད་དེ་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ན་ཧིང་རྒྱལ་ཡོངས་ཀྱི་ལྟ་བཤལཔ་ཅིག་འགོ་འདྲེན་འཐབ་པའི་སྐབས་ལུ་ཨ་ལོ་སྐྱེས་ལོ་1་ལས་6་གི་ཏེ་བར་ན་འབད་མི་76%་མ་ལངམ་ཅིག་གི་ཁྲག་ནང་ལུ་ཞ་རྩི་མང་སུ་ཡོདཔ་སྦེ་བདའ་ཟུན་ནུག། སྙན་ཞུ་དང་འཁྲིལ་བ་ཅིན་ཁྲག་ནང་ལུ་ཏེ་ཞ་རྩི་དུམ་གྲ་རེ་ཡོད་དེ་འབད་རུང་ཨ་ལོ་ཚུ་གི་རིག་པ་གོང་འཕེལ་དང་སྤྱིར་བཏང་གི་ཨ་ལོ་གི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ལུ་ཞ་རྩི་དང་འབྲེལ་བའི་གི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་པའི་སྒང་ར་ཡོདཔ་སྦེ་བཤད་ཅི། འཕྲལ་ཁམས་ཅིག་ཁར་ལུ་གསོ་བའི་སྡེ་ཚན་ཅིག་གིས་ཕུན་ཚོགས་གླིང་ལུ་སྦེ་ཚོང་ལཱ་འབད་མི་ཚུ་དང་ཕྱད་ཡོདཔ་ཨིན་མས། ཉིནམ་གཅིག་གི་གོ་བརྡའི་ལས་རིམ་ནང་ཕུན་ཚོགས་གླིང་ལུ་ཚོང་ལཱ་འབད་མི་80་དེ་ཅིག་གིས་གྲལ་ཁར་གཏོགས་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་རྒྱལ་ཁབ་ནང་མི་ཧ་ལམ་ཅིག་གིས་ར་ཞ་རྩི་དང་འབྲེལ་བའི་གསོ་བའི་ཉེན་ཁ་ཚུ་གི་སྐོར་ལས་མི་ཤེས་པས་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ གཟུགས་ཁར་ཞ་རྩི་དུམ་གྲ་རེ་ཡོད་དེ་འབད་རུང་འཕྲོད་བསྟེན་ལུ་ཉེན་ཁ་ཡོདཔ་ལས་མི་ཚུ་གིས་ཞ་རྩི་འདི་གཟུགས་ཁར་ག་དེ་སྦེ་འཛུལཝ་ཨིན་ན་དང་དེ་ཚུ་མར་ཕབ་འབད་ཐངས་ཚུ་གི་སྐོར་ལས་ཧ་གོ་དགོཔ་ཁག་ཆེ་ཟེར་བཤད་ཅི། གོ་བརྡ་སྤྲོད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ལྟོ་འབད་བ་ཅིན་ང་བཅས་མི་མང་ཤོས་ཅིག་གིས་ར་ཞ་རྩི་གི་སྐོར་ལས་འདི་མང་ཤོས་ཅིག་གིས་ར་མ་མཁྱེནམ་བཟུམ་ཅིག་འདུག་པ་ལགས། ད་ཨ་ནི་འབད་ནི་འདི་གིས་ཞ་རྩི་འདི་ང་བཅས་གཟུགས་ནང་ལུ་འཛུལ་ཞིནམ་ལས་ཏེ་དཔེ་འབད་བ་ཅིན་གཞན་གྱི་འདི་ཚུ་གིས་འབད་བ་ཅིན་རང་རང་སོ་སོ་གི་བོ་ཌི་གི་ལི་མིཊ་ཅིག་འདུག་པ། ཨ་ནེམ་ཅིག་ཨིནམ་ཅིག་ཨིན་ཟེར། ད་དེ་འབདཝ་ད་ལུ་ཞ་རྩི་གིས་འབད་བ་ཅིན་འདི་ང་བཅས་ཀྱི་གཟུགས་ནང་ལུ་ནོ་སེཕ་ལེ་ཝེལ་ཟེར་འདུག་པ་ལགས། ཨ་ནི་ཨ་ཙི་ཅིག་འབད་རུང་ར་ང་བཅས་གཟུགས་ལུ་གནོད་སྐྱོན་ཅིག་ཨིན་ནི་འདི་གིས་ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཞ་རྩི་གི་སྐོར་ལས་ཏེ་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ། ཁྲག་ནང་ལུ་ཞ་རྩི་ག་དེ་སྦེ་ར་ཡོད་ག་གི་རྒྱལ་ཡོངས་ཀྱི་བརྟག་ཞིབ་ཅིག་འབད་ཡོད་མི་དང་འཁྲིལཝ་ད་ཨ་ལུ་སྐྱེས་ལོ་1ལས་6་གི་བར་ན་འབད་མི་ཧ་ལམ་ཅིག་ལུ་ར་ཞ་རྩི་མང་སུ་ཡོདཔ་སྦེ་བཀོད་ནུག། ད་རུང་སྙན་ཞུ་དང་འཁྲིལཝ་ད་ཨམ་སྲུ་ཨ་ལུ་ཆགས་ཡོད་མི་དང་ཨོམ་བྱིན་པའི་སྒང་ཡོད་མི་ཚུ་གི་ཁྲག་ནང་ཡང་ཞ་རྩི་ཧ་ལམ་ཡོདཔ་སྦེ་ཨིནམ་ད་དེ་བཟུམ་སྦེ་དགྲ་ཚ་ནང་གི་རྒས་ལོ་ཆུང་ཀུ་མང་ཤོས་ཅིག་ལུ་ཡང་ཞ་རྩི་མང་སུ་ཡོདཔ་སྦེ་ཨིན་མས། ཏེ་གོ་བརྡའི་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ལས་རིམ་འདི་ལས་བརྟེན་ཁོང་ལུ་ཉམས་མྱོང་དང་ཡོན་ཏན་གསརཔ་ཚུ་ཐོབ་ཅི་ཟེར་ཨིན་མས། ཏེ་ང་བཅས་ཀྱིས་ད་ཚུན་ཚོད་ཤེས་ར་མ་ཤེས་ལགས། ཏེ་ཨ་ནི་ཞ་རྩི་གི་སྐོར་ལས་ཏེ་ནད་གཞི་འདི་ཨ་ནི་སྦེ་ཡོད་ཟེར་མི་འདི་ཏེ་ང་བཅས་གོ་ར་མ་གོ། ཏེ་ད་རིས་རོགས་གསོ་བའི་ཁ་ཐུག་ལས་ང་བཅས་བསླབ་བྱ་སྦོམ་ཤོས་ཨ་ནི་བྱིནམ་ད་ལུ་ཏེ་ང་བཅས་ནཱ་ཡང་སྡོད་མི་ཚུ་གིས་ཏེ་ང་བཅས་འཛོམས་འདུ་ནང་ལུ་བཅའ་མར་གཏོགས་མི་ཚུ་གིས་འདི་གི་སྐོར་ལས་ཧ་གོ་ཡི་ཟེར་ཞུ་ནི་ཨིན་ལགས། ང་བཅས་ར་མི་གིས་ད་ཧ་མ་གོ་བར་ང་བཅས་ར་གསོ་བའི་ཁ་ཐུག་ལས་འབད་དེ་ད་མ་བཏུབ་བཏུབ་སྦེ་གོ་བ་ད་ཏེ་བར་སྐབས་ཅིག་ར་ནཱ་འབད་དེ་ལུ་ང་ར་གི་ཁ་ཐུག་ལས་འབད་བ་ཅིན་ཕན་པ་སྦོམ་སྦེ་ར་འདུག། སྦོམ་སྦེ་ར་མཇལ་འོང་ངེ་ཟེར་ཞུ་དོ་ལགས། གོ་བ་ད་ཏེ་དེ་སྦེ་དཔེ་ང་ར་གིས་རང་རྐྱང་གིས་ཧ་ག་ཅི་གོ་ཡི་ཟེར་བ་ཅིན་ད་ང་བཅས་ར་ནམ་ར་འབད་རུང་ཏེ་ད་ག་ཏེ་ར་འབད་རུང་ཏེ་བཞེས་སྒོ་མ་ཟ་བའི་ཧེ་མ་བཞེས་སྒོ་ཟ་ཚར་བའི་ཤུལ་མ་ཏེ་དེ་ལས་ལགཔ་འཁྱུ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ལགས། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་ཞ་རྩི་ཡོད་པའི་བཞེས་སྒོའི་རིགས་ཚུ་མ་མོ་བར་བཀོལ་མ་བཏང་ནི་དང་དྲིམ་ཧུམ་ནི་དེ་ལས་དབུགས་གཏོང་ལེན་འབད་བའི་སྐབས་ཐོབ་དོ་ཡོདཔ་སྦེ་བཤད་ཅི། ཞ་རྩི་འདི་དུག་ལུ་འགྱུར་བའི་སྐབས་སེམས་ཁམས་ཀྱི་ནད་གཞི་དང་མཁལ་རྡོག་གི་གནོད་པ་དེ་ལས་གཟུགས་ནང་ཁྲག་སྐམ་ནི་དང་ཤི་རྐྱེན་འབྱུང་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། ཏེ་ཨ་ལུ་ཚུ་ལུ་ཨིན་པ་ཅིན་རིག་པ་འཕེལ་ནི་དང་བྱ་སྤྱོད་དང་འབྲེལ་བའི་དཀའ་ངལ་དེ་ལས་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་སྦེ་བཀོད་ནུག། བརྟག་ཞིབ་དང་འཁྲིལཝ་ད་འབྲུག་ལུ་ཞ་རྩི་འདི་ཐབ་ཚང་ནང་གི་ཅ་ཆས་དང་བྱིན་རླབས་སྒོ་གི་གནས་ཆ་དང་ཆོས་ཕྱོགས་དང་འབྲེལ་བའི་ཅ་ཆས་ཚུ་ནང་ཡོདཔ་སྦེ་ཨིན་མས། ཏེ་གསོ་བའི་ལྷན་ཁག་གིས་སླབ་མི་ནང་ཞ་རྩི་གིས་སྟབས་མ་བདེཝ་ཐོན་མི་གི་དཀའ་ངལ་སེལ་ནི་གི་དོན་ལས་གོ་བརྡའི་ལས་རིམ་ཚུ་རྐྱངམ་ཅིག་མེན་པར་གཞན་ལས་རིམ་སོ་སོ་ཚུ་ཡང་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་ཨིན་མས། ཏེ་འདི་གོ་བརྡ་སྤྲོད་ད་ད་ལས་ཕར་ལཱ་འབད་དགོཔ་གནམ་མེད་ས་མེད་ཐོན་ནི་འདུག་པ་ལགས། ད་ང་བཅས་ཀྱི་ཁྱད་ཆོས་འདི་ཚུ་ཡང་ང་བཅས་ཀྱི་དཔེ་འབད་བ་ཅིན་ནད་གཞི་ཞ་རྩི་ལས་བརྟེན་པའི་ནད་གཞི་ཡོད་ག་མེད་ག་ཨ་ནི་གི་ཞིབ་འཚོལ་འབད་དགོཔ། འདི་དང་འདྲཝ་སྦེ་ཅིག་ཨ་ནི་ཞིབ་འཚོལ་འབད་ནི་གི་ཅ་ཆས་འདི་ཚུ་སྨོ། ཨ་ནི་འདི་ཚུ་ག་ཡ་ར་དགོཔ། དེ་འབདཝ་ད་ལུ་ད་ལྟོ་འདི་ང་བཅས་གོ་བརྡ་སྤྲོད་མི་ཡང་ད་ལྟོ་ང་བཅས་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་གསོ་བའི་ལས་རོགསཔ་འདི་ཚུ་སྦྱོང་བརྡར་ཨ་ཙི་རེ་ད་རྫོང་ཁག་དགུ་གི་གསོ་བའི་ལས་རོགསཔ་འདི་ཚུ་ཡང་སྦྱོང་བརྡར་རྐྱབ་ཅི། འདི་དང་འདྲཝ་སྦེ་ང་བཅས་ཀྱི་ Early Child Care Development གི་ཕེ་སི་ལི་ཊེ་ཊར། ད་རེས་གོ་བརྡའི་ལས་རིམ་ཚུ་དང་འབྲེལ་ཅ་ཆས་ཚུ་ནང་ཞ་རྩི་ཡོད་མེད་ཀྱི་བརྟག་དཔྱད་ཚུ་ཡང་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ལྷན་ཁག་གིས་རྫོང་ཁག་དགུ་དེ་ཅིག་ནང་གོ་བརྡའི་ལས་རིམ་ཚུ་འབད་ཚར་ཏེ་ཡོདཔ་ད་གཞན་མི་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཤར་ཕྱོགས་རྫོང་ཁག་ཚུ་ནང་ལུ་ལྟ་བཤལ་ཡར་དྲག་གཏང་ནི་གི་དོན་ལས་ས་ཡོམ་གྱི་ཏེ་ལྟ་བཤལ་ལས་སྡེ་ཚོགས་པའི་གི་འཐུས་མི་80ལྷགཔ་ཅིག་བསམ་གྲུབ་ལྗོངས་མཁར་ལུ་ལོ་ལྟར་ཡོངས་ཁྱབ་ཞལ་འཛོམས་ནང་ལུ་གྲལ་ཁར་གཏོགས་པར་འཛོམས་ནུག། ད་རུང་རྒྱ་གར་གྱི་འཐུས་མི་ཚུ་ཤར་ཕྱོགས་ཁ་ཐུག་ལུ་ལྟ་སྐོར་འབད་མི་དེ་གིས་ས་མཚམས་བདའ་སྟེ་སྦེ་ལྟ་བཤལ་གྱི་མཐུན་ལམ་སྲ་བརྟན་བཟོ་ནི་གི་དོན་ལུ་མཉམ་འབྲེལ་འབད་ཚུགས་ནི་མས། ཞལ་འཛོམས་དེ་ཡང་ལྟ་བཤལ་ལས་ཁུངས་དང་གུ་ཝ་ཧ་ཊི་ལུ་ཡོད་པའི་འབྲུག་པའི་གི་དོན་གཅོད་ཡིག་ཚང་དེ་ལས་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་ལུ་ཡང་མཐུན་ལམ་ཡར་དྲག་གཏང་ནི་གི་ཞལ་འཛོམས་ཚུ་ཚོགས་དོ་ཡོདཔ་ཨིན་མས། ཞལ་འཛོམས་དེ་ནང་ལུ་འབྲུག་པའི་གི་ལྟ་བཤལ་འགོ་དཔོན་དང་ས་གནས་ནང་ལས་ལྟ་བཤལ་གྱི་ཞབས་ཏོག་བྱིན་མི་45དེ་ཅིག་གིས་ཏེ་དེ་ལས་རྒྱ་གར་གྱི་ལྟ་བཤལ་ལས་སྡེ་ཚུ་མཉམ་འབྲེལ་འབད་དེ་སྦེ་ཤར་ཕྱོགས་ཁ་ཐུག་ལུ་ལྟ་བཤལ་གྱི་ལས་རིམ་ཚུ་བལྟ་ནི་དང་ཡར་དྲག་མེད་པའི་གི་ས་གནས་ཚུ་ཡར་དྲག་གཏང་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ང་བཅས་ལྟ་བཤལ་ལས་ཁུངས་དང་དེ་ལས་རྫོང་ཁག་དེ་ལས་ཕར་ Royal Bhutanese Consulate General གུ་ཝ་ཧ་ཊི་གི་སྤྱི་རོགས་ཀྱི་ཐོག་ལས་ང་བཅས་ཁོང་ལས་རིམ་ནཱ་བསམ་རྫོང་ཁ་ལུ་བཀྲ་ཤིས་སྒང་ལུ་སྦེ་ལས་རིམ་བཟོ་ཡི་ཟེར་ཞུ་ནི། ཏེ་ལས་རིམ་དེ་སྦེ་བཟོ་དགོ་མི་འདི་ང་བཅས་ལྟ་བཤལ་ནང་ལུ་བཅའ་མར་གཏོགས་མི་གི་སྒེར་གྱི་ཊུར་ཨོ་པ་རེ་ཊརསི་དང་ཧོ་ཊེལ་དེ་ལས་ལམ་སྟོན་པ་ག་ར་ད་ཁོང་དང་གཅིག་ཁར་ཁ་སླབ་སྟེ་གིས་སྦེ་ད་ཚོང་ལས་ཚོང་འབྲེལ་གྱི་གོ་སྐབས་དེ་ལས་ནཱ་ལས་ཏེ་ང་བཅས་ཤར་ཕྱོགས་ཁ་ཐུག་ལུ་ཏེ་ཤར་ཕྱོགས་ཁ་ཐུག་ལུ་རྐྱངམ་ཅིག་མེན་པར་རྒྱལ་ཁབ་འབྲུག་རྒྱལ་ཁབ་མཐའ་ཟུར་མེད་པའི་གི་ནང་ལུ་ཏེ་ལྟ་བཤལ་གྱི་ནང་ལུ་ཁོང་གིས་གོང་འཕེལ་གཏང་དགོ་པ་ཅིན་ཏེ་ནང་ལུ་གོ་སྐབས་ལེན་དགོ་པ་ཅིན་ཏེ་ག་ཅི་ར་ཡོད་ག་དེ་གི་གསུང་གྲོས་གནང་ནི་དེ་གི་ལས་རིམ་ཅིག་བཟོ་སྟེ་ཡོད་ཞུ་ནི་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩའི་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་དང་ལྷོ་ཕྱོགས་ཀྱི་ས་སྡེ་ཚུ་ནང་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་ལུ་ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་4པའི་གི་27གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ར་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་28གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ར་གསརཔ་འགོ་བཙུགས་ནི་གོང་མའི་ཞབས་ས་བཅར་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ནག་ཕོགཔ་ལས་བརྟེན་ཏེ་སྦེ་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་བཞིན་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ས་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་ལྟོ་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ཏེ་རྗེས་མའི་གི་ལས་རིམ་འདི་ཚུ་གཟིགས་གནང་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་འགྲེམས་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་171237ཀླད་ཀོར་དང་343434 དེ་ལས་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་ས་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17690836ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་བྱོན་ནི། དེ་ལས་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་མས། རང་གི་ཕམ་ལོ་ན་རྒསཔ་ཚུ་དང་ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་དེ་བཟུམ་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོས་ཕངས་ཤོས་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་དེ་སྤྱི་ཟླ་7པའི་སྤྱི་ཚེས་11ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980ཀླད་ཀོར་དང་17773986 དེ་ལས་གློག་འཕྲིན་ཁ་བྱང་kyjamtso@moenr.gov.bt དང་ཡང་ཅིན་slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་སྒོས་སུ་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ ཚེས་15་སྤྱི་ཟླ་བདུན་པའི་སྤྱི་ཚེས་3་ལས་10་ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉི་མ་ཆུ་ཚོད་2་དང་སྐར་མ་20་ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411་དང་17641445་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་ནས་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་ངོ་འདི་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག་ རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་རྡོག་རོལ་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་གོ་ཡོདཔ་ཨིན། ཕྱི་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་འདི་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་ཕྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲིས་མི་འདི་རྫོང་ཁ་གི་ཐོག་ལུ་བྲིས་པའི་སྐབས་ལུ་ཚུར་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲིས་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུར་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲིས་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུར་ཡིག་འདི་ད་ཡང་དུས་རབས་ཧ་ལམ་11 12དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་ མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་རྗེ་བཙུན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱིལ་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱིལ་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱིལ་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་ འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་རྒྱལ་སྤྱིའི་གོ་བརྡ་སྐད་རིགས་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ང་བཅས་རའི་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་བརྡ་སྐད་རིགས་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་རྒྱལ་སྤྱི་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་རྒྱལ་སྤྱི་ཟེརཝ་ད་ལུ་གོ་བརྡ་སྐད་རིགས་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་རྒྱལ་སྤྱི་སྒྲིག་འཛིན་མ་ཟེར་མི་ཅིག་དང་རྒྱལ་ཡོངས་རྒྱལ་སྤྱི་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་རྒྱལ་སྤྱི་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་བརྡ་སྐད་རིགས་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་རྒྱལ་སྤྱི་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་རྒྱལ་སྤྱི་སྒྲིག་འཛིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་བརྡ་སྐད་རིགས་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་རྒྱལ་སྤྱི་སྒྲིག་འཛིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་རྒྱལ་སྤྱི་སྒྲིག་འཛིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་ཏེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནས་དེ་སྦེ་སྐབས་ནས་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་སྐབས་ནས་འདི་བཀབ་སྨ་རེ་ཟེར་སྐབས་ནས་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་སྐབས་ནས་དང་འབྲལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་བརྡ་སྐད་རིགས་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་བཀབ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་པས། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་ཏེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར་ཞུ་ཡི། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་འདི་མེད། པད་གླིང་གི་ནང་ལུ་རྒྱ་ཨོ་ར་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ལུ་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་དེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་སྐྱོན་བྲལ་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་འདི་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་ སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་དྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁུངས་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་དྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ག་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་བླམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་དྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་ 65 66དང་ཨ་ནི་མ་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་དོ་ཨིན། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་ ཏེ་མར་རྒྱལ་དབང་བདེ་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་ནང་སྲས་སྦེ་བཞུགས་ཡི། ཏེ་འདི་ནང་ཀྲོང་གསར་དཔལ་ཡོན་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲུང་ནང་འཁོད་ཁོ་ལུ་ཕུལ། ཏེ་དེ་ལས་ཇ་ཤུ་སིང་ཧ་སླབ་མི་ད་ལྟོ་ཚུན་ཚོད་རྒྱལ་དབང་བདེ་ཆེན་སྦོམ་སྦེ་རྩིས་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་རྩིས་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་བདེ་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་བཞུགས་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་བདེ་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་འཁོད་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་བདེ་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཤེ་ཏུ། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ། ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་གང་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་འཁོད་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་གསོལ་ཞལ་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་གསོལ་ཞལ་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུགས། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་བདེ་ཆེན་གྱི་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུང་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་བབས་ མཛུ་གུ་ལག་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལག་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་འདི་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་འགྲེམ་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337ཀོར་དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའིBYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་ས་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17690836ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་བྱོན་ནི་དེ་ལས་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་མས། རང་གི་ཕམ་ལོ་ན་རྒསཔ་ཚུ་དང་ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་དུས་འཛོམས་ཀྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོས་ཕངས་ཤོས་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་དེ་སྤྱི་ཟླ་7པའི་སྤྱི་ཚེས་11ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986དེ་ལས་གློག་འཕྲིན་ཁ་བྱང་ kyjamtsho@moenr.gov.bt དང་ཡང་ཅིན་slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉིནམ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིམ་མི་འདི་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་བྱོན་ན་མེ་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝའེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཨ་ནེམོ་ཚེ་རིང་བཟང་མོ་ལུ་སློབ་དཔོན་མི་གི་བཀྲ་ཤིས་ལེགས་དོན་གནང་ཡི། སྙན་ཞུ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་1ལས་6གི་བར་ན་འབད་མི་མང་ཤོས་ཅིག་གི་ཁྲག་ནང་ལུ་ཞ་རྩི་མང་སུ་ཡོདཔ་ལས་གསོ་བའི་ལྷན་ཁག་གིས་གོ་བརྡ་གི་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ར་འདུག། ད་གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཨ་ནེམོ་ཚེ་རིང་བཟང་མོ་ལུ་སློབ་དཔོན་མི་གི་བཀྲ་ཤིས་ལེགས་དོན་གནང་ཡི། སྐྱབས་རྗེ་མཆོག་གིས་འབྲུག་པའི་གི་ཨ་ནེམོ་ཚུ་ལུ་སློབ་དཔོན་མི་ལེགས་དར་གནང་མི་འདི་ད་རིས་འགོ་དང་པ་ཨིནམ་ད་སློབ་དཔོན་མ་འདི་ཏེ་མཁན་པོ་དང་འདྲ་མཉམ་གྱི་གོ་གནས་ཅིག་ཨིན་མས། ཏེ་ཨ་ནེམོ་ཚེ་རིང་བཟངམོ་གི་ནང་པའི་གི་མཐོ་རིམ་ཤེས་ཡོན་འདི་སྤུ་ན་ཁ་འུ་ལ་ཁ་ལུ་ཡོད་པའི་གི་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེམོ་བཤད་གྲྭ་གྲྭ་ཚང་ནང་ལས་མཐར་འཁྱོལ་ནུག། ཏེ་དེ་གི་ཤུལ་སྤྱི་ལོ་2022ལུ་སྐྱབས་རྗེ་རིན་པོ་ཆེ་གིས་ཨ་ནེམོ་སྡེ་ཚན་གཅིག་ལུ་སློབ་དཔོན་མི་གི་ངོས་འཛིན་གནང་མི་གི་གྲས་ལས་ཏེ་ཨ་ནེམོ་ཚེ་རིང་བཟངམོ་ཡང་ཡོདཔ་ད་ཏེ་དེ་ལས་ཚུར་མོ་གིས་འབྲུག་ཨ་ནེམོ་གཞི་ཚོགས་ནང་ལུ་ཕྱག་ཞུ་ཡོདཔ་ཨིན་མས། འབྲུག་པའི་ཨ་ནེམོ་གཞི་ཚོགས་ཀྱིས་ཏེ་ད་རིས་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་འདི་ཐིམ་ཕུག་ཚ་ལུ་མ་ཕེ་ལུ་ཡོད་པའི་གི་འབྲུག་པའི་གི་ཨ་ནེམོ་ཚུ་གི་སྦྱོང་བརྡར་དང་ཐོན་སྐྱེད་ཀྱི་ལྟེ་བ་ནང་སྦེ་བརྩི་སྲུང་ཞུ་ནུག། དེ་དང་གཅིག་ཁར་ཉིནམ་འདི་ཨ་ནེམོ་ཚུ་གི་ཉིནམ་སྦེ་ཡང་བརྩི་སྲུང་ཞུ་དོ་ཡོདཔ་ད་ཏེ་དེ་ཡང་མི་དབང་རྒྱལ་ཡུམ་མཆོག་གིས་རྒྱལ་ཁབ་ནང་ལུ་ཨ་ནེམོ་ཚུ་གི་ཆོས་དང་ནང་པའི་གི་དབང་ཆ་ལུ་བརྩོན་ཤུགས་བསྐྱེད་གནང་མི་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། འབྲུག་ཨ་ནེམོ་གཞི་ཚོགས་ཀྱི་སྐྱབས་འཛིན་ཏེ་མི་དབང་རྒྱལ་ཡུམ་མཆོག་གིས་ཨ་ནེམོ་ཚུ་གི་འཚོ་བའི་གི་གནས་སྟངས་འགོ་ཁྲིད་པའི་འགན་ཁུར་ཡར་དྲག་གཏང་ནི་གི་དོན་ལུ་གཞི་རྟེན་མཐུན་རྐྱེན་དང་ཤེས་ཡོན་གྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་གནང་ནུག། དེ་དང་གཅིག་ཁར་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལས་གསང་ཆེན་རྡོ་རྗེ་ལྷུན་གྲུབ་དང་སྟེང་ཆེན་ཆོས་གླིང་དགོན་པ་དེ་ལས་ཀུན་དགའ་རབ་བརྟན་གྱི་ཨ་ནེམོ་ཚུ་གི་ནང་པའི་གི་རྩོད་བསྡུར་ནང་ལུ་གྲལ་ཁར་གཏོགས་ཡོདཔ་ཨིན་མས། སྤ་རོ་ལུ་སྦེ་ཉིནམ་གཉིས་ཀྱི་རིང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞལ་འཛོམས་ཚོགས་མི་འདི་ཁ་ཙ་མཇུག་བསྡུ་ནུག། ཏེ་ཞལ་འཛོམས་ཀྱི་སྐབས་ལུ་འབྲུག་དང་ཕྱི་རྒྱལ་ལས་གསལ་བཤད་འབད་མི་ཚུ་གིས་མི་སྡེ་དང་འདྲ་མཉམ་དེ་ལས་དགའ་སྐྱིད་བཟུམ་མའི་གི་བརྩི་མཐོང་འདི་གིས་ཤེས་རིག་དང་འཕྲུལ་རིག་དེ་ལས་གནམ་གཤིས་གནས་སྟངས་ཀྱི་ལས་རིམ་ཚུ་ལུ་ལམ་སྟོན་ག་དེ་སྦེ་འབད་ཚུགས་ཟེར་བའི་གི་བསམ་འཆར་ཚུ་བཤད་ཅི། ད་རུང་ཞལ་འཛོམས་འདི་ནང་ལུ་སློབ་གྲྭའི་ལམ་ལུགས་ནང་ལུ་བཅོས་རིག་ལག་ལེན་འཐབ་སྟེ་སྦེ་ཤེས་ཡོན་ལུ་རྒྱབ་སྐྱོར་འབད་ནི་ཚུ་བརྩིས་ཏེ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ལག་ལེན་དངོས་སུ་སྦེ་འཐབ་ནི་གི་དོན་ལུ་གསར་གཏོད་ཀྱི་ཐབས་ལམ་བཏོན་ཡོདཔ་ཨིན་མས། གྲོས་འཛོམས་ཀྱི་སྐབས་གནད་དོན་གཙོ་བོ་ཅིག་ཤེས་རིག་གི་སྐོར་ལས་ཨིནམ་ད་དེའི་སྒང་གསལ་བཤད་འབད་མི་ཚུ་གིས་ནང་འཁོད་ཀྱི་ལམ་སྲོལ་དང་གནས་སྟངས་ཀྱི་སྐོར་ལས་མ་སྟོན་པའི་སྐབས་སློབ་ཕྲུག་ཚུ་གིས་ལེགས་ཤོམ་སྦེ་ཧ་མི་གོ་ཟེར་ཨིན་མས། Child withdrawn from the community. ཨ་ལུ་ཚུ་གིས་མི་སྡེ་གི་གནས་སྟངས་ཚུ་གི་སྐོར་ལས་ཤེས་དགོཔ་ཁག་ཆེ། ཏེ་ཞར་སློབ་གྲྭ་ནང་སྡོད་མི་སློབ་ཕྲུག་ཚུ་ལུ་ཨིན་རུང་མི་སྡེ་གི་སྐོར་ལས་སྟོན་བྱིན་དགོ། Connected, even if they're not. While we are very quick to adopt. མི་སྡེ་ནང་ལུ་སྟབས་མ་བདེཝ་ཐོན་དོ་ཡོད་མི་ཚུ་ཤེས་རིག་ལུ་བརྟེན་སེལ་ནི་གི་མནོ་བསམ་བཏང་དགོ། That we do not undermine the privacy. I think it's important that we ཨ་ལུ་ཚུ་ལུ་རང་གི་ལམ་སྲོལ་གྱི་སྐོར་ལས་སྟོན་བྱིན་ནི་དང་གཞན་གྱི་ལམ་སྲོལ་ཚུ་ཡང་ཧ་གོ་ཚུགསཔ་སྦེ་བཟོ་དགོཔ་འདི་ཁག་ཆེ། This is part of the AI system. ད་རུང་ཞལ་འཛོམས་ཀྱི་སྐབས་ལུ་འཕྲུལ་རིག་གི་སྐོར་ལས་ཡང་གྲོས་བསྡུར་འབད་དེ་ཡོདཔ་ད་འཕྲུལ་རིག་འདི་གིས་མི་ཚུ་གི་ཤེས་ཡོན་དང་དབང་ཆ་རང་དབང་ཉེན་སྲུང་དང་མི་སྡེ་ལུ་ཕན་ཐོགས་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ལས་རིམ་འདི་གྲལ་ཁར་གཏོགས་མི་ཚུ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཚུ་གྲུབ་ཚུགསཔ་སྦེ་བཟོ་ནི་ཟེར་བའི་ཞལ་འཛོམས་ཀྱི་ཡིག་ཆ་ཅིག་གུ་མཚན་རྟགས་བཀོད་དེ་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ན་ཧིང་རྒྱལ་ཡོངས་ཀྱི་ལྟ་བཤལཔ་ཅིག་འགོ་འདྲེན་འཐབ་པའི་སྐབས་ལུ་ཨ་ལུ་སྐྱེས་ལོ་1ལས་6གི་བར་ན་འབད་མི་བརྒྱ་ཆ་76མ་ལངམ་ཅིག་གི་ཁྲག་ནང་ལུ་ཞ་རྩི་མང་སུ་ཡོདཔ་སྦེ་བདའ་ཚུགས་ནུག། སྙན་ཞུ་དང་འཁྲིལ་བ་ཅིན་ཁྲག་ནང་ལུ་ཞ་རྩི་དུམ་གྲ་རེ་ཡོད་དེ་འབད་རུང་ཨ་ལུ་ཚུ་གི་རིག་པ་གོང་འཕེལ་དང་སྤྱིར་བཏང་གི་ཨ་ལུ་གི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ལུ་ཞ་རྩི་དང་འབྲེལ་བའི་གི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་སྦེ་བཤད་ཅི། འཕྲལ་ཁམས་ཅིག་ཁར་ལུ་གསོ་བའི་སྡེ་ཚན་ཅིག་གིས་ཕུན་ཚོགས་གླིང་ལུ་སྦེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཕྱེ་ཡོདཔ་ཨིན་མས། ཉིནམ་གཅིག་གི་གོ་བརྡའི་ལས་རིམ་ནང་ཕུན་ཚོགས་གླིང་ལུ་ཚོང་ལཱ་འབད་མི་80དེ་ཅིག་གིས་གྲལ་ཁར་གཏོགས་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་རྒྱལ་ཁབ་ནང་མི་ཧ་ལམ་ཅིག་གིས་ར་ཞ་རྩི་དང་འབྲེལ་བའི་གསོ་བའི་ཉེན་ཁ་ཚུ་གི་སྐོར་ལས་མི་ཤེས་པས་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་གཟུགས་ཁར་ཞ་རྩི་དུམ་གྲ་རེ་ཡོད་དེ་འབད་རུང་འཕྲོད་བསྟེན་ལུ་ཉེན་ཁ་ཡོདཔ་ལས་མི་ཚུ་གིས་ཞ་རྩི་འདི་གཟུགས་ཁར་ག་དེ་སྦེ་འཛུལཝ་ཨིན་ན་དང་དེ་ཚུ་མར་ཕབ་འབད་ཐངས་ཚུ་གི་སྐོར་ལས་ཧ་གོ་དགོཔ་ཁག་ཆེ་ཟེར་བཤད་ཅི། གོ་བརྡ་སྤྲོད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ལྟོ་འབད་བ་ཅིན་ང་བཅས་མི་མང་ཤོས་ཅིག་གིས་ར་ཞ་རྩི་གི་སྐོར་ལས་འདི་མང་ཤོས་ཅིག་གིས་ར་མ་མཁྱེནམ་བཟུམ་ཅིག་འདུག་པ་ལགས། ད་ཨ་ནི་འབད་ནི་འདི་གིས་ཞ་རྩི་འདི་ང་བཅས་གཟུགས་ནང་ལུ་འཛུལ་ཞིནམ་ལས་ཏེ་དཔེ་འབད་བ་ཅིན་གཞན་གྱི་ འདི་ཚུ་གིས་འབད་བ་ཅིན་རང་རང་སོ་སོ་གི་བོ་ཌི་གི་ལི་མིཊ་ཅིག་འདུག་པ། ཨ་ནེམ་ཅིག་ཨིན་ནེམ་ཅིག་ཨིན་ཟེར། ད་དེ་འབདཝ་ད་ལུ་ཞ་རྩི་གིས་འབད་བ་ཅིན་འདི་ང་བཅས་ཀྱི་གཟུགས་ནང་ལུ་ནོ་སེཕ་ལེ་བཱལ་ཟེར་འདུག་པ་ལགས། ཨ་ནི་ཨ་ཙི་ཅིག་འབད་རུང་ར་ང་བཅས་གཟུགས་ལུ་གནོད་སྐྱོན་ཅིག་ཨིན་ནི་འདི་གིས་ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཞ་རྩི་གི་སྐོར་ལས་ཏེ་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ། ཁྲག་ནང་ལུ་ཞ་རྩི་ག་དེ་སྦེ་ར་ཡོད་ག་གི་རྒྱལ་ཡོངས་ཀྱི་བརྟག་ཞིབ་ཅིག་འབད་ཡོད་མི་དང་འཁྲིལཝ་ད་ཨ་ལུ་སྐྱེས་ལོ་1ལས་6གི་བར་ན་འབད་མི་ཧ་ལམ་ཅིག་ལུ་ར་ཞ་རྩི་མང་སུ་ཡོདཔ་སྦེ་བཀོད་ནུག། ད་རུང་སྙན་ཞུ་དང་འཁྲིལཝ་ད་ཨམ་སྲུ་ཨ་ལུ་ཆགས་ཡོད་མི་དང་ཨོམ་བྱིན་པའི་སྒང་ཡོད་མི་ཚུ་གི་ཁྲག་ནང་ཡང་ཞ་རྩི་ཧ་ལམ་ཡོདཔ་སྦེ་ཨིནམ་ད་དེ་བཟུམ་སྦེ་དགྲ་ཚ་ནང་གི་རྒས་ལོ་ཆུང་ཀུ་མང་ཤོས་ཅིག་ལུ་ཡང་ཞ་རྩི་མང་སུ་ཡོདཔ་སྦེ་ཨིན་མས། ཏེ་གོ་བརྡའི་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ལས་རིམ་འདི་ལས་བརྟེན་ཁོང་ལུ་ཉམས་མྱོང་དང་ཡོན་ཏན་གསརཔ་ཚུ་ཐོབ་ཅི་ཟེར་ཨིན་མས། ཏེ་ང་བཅས་ཀྱིས་ད་ཚུན་ཚོད་ཤེས་ར་མ་ཤེས་ལགས། ཏེ་ཨ་ནི་ཞ་རྩི་གི་སྐོར་ལས་ཏེ་ནད་གཞི་འདི་ཨ་ནི་སྦེ་ཡོད་ཟེར་མི་འདི་ཏེ་ང་བཅས་གོ་ར་མ་གོ། ཏེ་ད་རིས་རོགས་གསོ་བའི་ཁ་ཐུག་ལས་ང་བཅས་ལུ་བསླབ་བྱ་སྦོམ་ཤོས་ཨ་ནི་རེ་བྱིནམ་ད་ལུ་ཏེ་ང་བཅས་ནཱ་ཡང་སྡོད་མི་ཚུ་གིས་ཏེ་ང་བཅས་འཛོམས་འདུ་ནང་ལུ་བཅའ་མར་གཏོགས་མི་ཚུ་གིས་འདི་གི་སྐོར་ལས་ཧ་གོ་ཡི་ཟེར་ཞུ་ནི་ཨིན་ལགས། ང་བཅས་ར་མི་གིས་ད་ཧ་མ་གོ་བར་ང་བཅས་ར་གསོ་བའི་ཁ་ཐུག་ལས་འབད་དེ་ད་མ་བཏུབ་བཏུབ་སྦེ་གོ་བ་ད་ཏེ་བར་སྐབས་ཅིག་ར་ནཱ་འབད་དེ་ལུ་ང་ར་གི་ཁ་ཐུག་ལས་འབད་བ་ཅིན་ཕན་པ་སྦོམ་སྦེ་ར་འདུག། སྦོམ་སྦེ་ར་མཇལ་འོང་ངེ་ཟེར་ཞུ་དོ་ལགས། གོ་བ་ད་ཏེ་དེ་སྦེ་དཔེ་ང་ར་གིས་རང་རྐྱང་གིས་ཧ་ག་ཅི་གོ་ཡི་ཟེར་བ་ཅིན་ད་ང་བཅས་ར་ནམ་ར་འབད་རུང་ཏེ་ད་ག་ཏེ་ར་འབད་རུང་ཏེ་བཞེས་སྒོ་མ་ཟ་བའི་ཧེ་མ་བཞེས་སྒོ་ཟ་ཚར་བའི་ཤུལ་མ་ཏེ་དེ་ལས་ལགཔ་འཁྱུ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ལགས། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་ཞ་རྩི་ཡོད་པའི་བཞེས་སྒོའི་རིགས་ཚུ་མ་མོ་བར་བཀོལ་མ་བཏང་ནི་དང་དྲིམ་ཧུམ་ནི་དེ་ལས་དབུགས་གཏོང་ལེན་འབད་བའི་སྐབས་ཐོབ་དོ་ཡོདཔ་སྦེ་བཤད་ཅི། ཞ་རྩི་འདི་དུག་ལུ་འགྱུར་བའི་སྐབས་སེམས་ཁམས་ཀྱི་ནད་གཞི་དང་མཁལ་རྡོག་གི་གནོད་པ་དེ་ལས་གཟུགས་ནང་ཁྲག་སྐམ་ནི་དང་ཤི་རྐྱེན་འབྱུང་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། ཏེ་ཨ་ལུ་ཚུ་ལུ་ཨིན་པ་ཅིན་རིག་པ་འཕེལ་ནི་དང་བྱ་སྤྱོད་དང་འབྲེལ་བའི་དཀའ་ངལ་དེ་ལས་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་སྦེ་བཀོད་ནུག། བརྟག་ཞིབ་དང་འཁྲིལཝ་ད་འབྲུག་ལུ་ཞ་རྩི་འདི་ཐབ་ཚང་ནང་གི་ཅ་ཆས་དང་བྱིན་རླབས་སྒོ་གི་གནས་ཆ་དང་ཆོས་ཕྱོགས་དང་འབྲེལ་བའི་ཅ་ཆས་ཚུ་ནང་ཡོདཔ་སྦེ་ཨིན་མས། ཏེ་གསོ་བའི་ལྷན་ཁག་གིས་སླབ་མི་ནང་ཞ་རྩི་གིས་སྟབས་མ་བདེཝ་ཐོན་མི་གི་དཀའ་ངལ་སེལ་ནི་གི་དོན་ལས་གོ་བརྡའི་ལས་རིམ་ཚུ་རྐྱངམ་ཅིག་མེན་པར་གཞན་ལས་རིམ་སོ་སོ་ཚུ་ཡང་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་ཨིན་མས། ཏེ་འདི་གོ་བརྡ་སྤྲོད་ད་ད་ལས་ཕར་ལས་འབད་དགོཔ་གནམ་མེད་ས་མེད་ཐོན་ནི་འདུག་པ་ལགས། ད་ང་བཅས་ཀྱི་ཁྱད་ཆོས་འདི་ཚུ་ཡང་ང་བཅས་ཀྱིས་དཔེ་འབད་བ་ཅིན་ནད་གཞི་ཞ་རྩི་ལས་བརྟེན་པའི་ནད་གཞི་ཡོད་ག་མེད་ག་ཨ་ནི་གི་ཞིབ་འཚོལ་འབད་དགོཔ། འདི་དང་འདྲཝ་སྦེ་ཅིག་ཨ་ནི་ཞིབ་འཚོལ་འབད་ནི་གི་ཅ་ཆས་འདི་ཚུ་སྨོ། ཨ་ནི་འདི་ཚུ་ག་ཡ་ར་དགོཔ། དེ་འབདཝ་ད་ད་ལྟོ་འདི་ང་བཅས་གོ་བརྡ་སྤྲོད་མི་ཡང་ད་ལྟོ་ང་བཅས་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་གསོ་བའི་ལས་རོགསཔ་འདི་ཚུ་ཡ་སྦྱོང་བརྡར་ཨ་ཙི་རེ་ད་རྫོང་ཁག་དགུ་གི་གསོ་བའི་ལས་རོགསཔ་འདི་ཚུ་ཡང་སྦྱོང་བརྡར་རྐྱབ་ཅི། འདི་དང་འདྲཝ་སྦེ་ང་བཅས་ཀྱི་གཞི་ Early Child Care Development གི་ཕེ་སི་ལི་ཊེ་ཊར། ད་རེས་གོ་བརྡའི་ལས་རིམ་ཚུ་དང་འབྲེལ་ཅ་ཆས་ཚུ་ནང་ཞ་རྩི་ཡོད་མེད་ཀྱི་བརྟག་དཔྱད་ཚུ་ཡང་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ལྷན་ཁག་གིས་རྫོང་ཁག་དགུ་དེ་ཅིག་ནང་གོ་བརྡའི་ལས་རིམ་ཚུ་འབད་ཚར་ཏེ་ཡོདཔ་ད་གཞན་མི་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཤར་ཕྱོགས་རྫོང་ཁག་ཚུ་ནང་ལུ་ལྟ་བཤལ་ཡར་དྲག་གཏང་ནི་གི་དོན་ལས་ཨ་སམ་གྱི་ལྟ་བཤལ་ལས་སྡེ་ཚོགས་པའི་གི་འཐུས་མི་80ལྷགཔ་ཅིག་བསམ་གྲུབ་ལྗོངས་མཁར་ལུ་ལོ་ལྟར་ཡོངས་ཁྱབ་ཞལ་འཛོམས་ནང་ལུ་གྲལ་ཁར་གཏོགས་པར་འཛོམས་ནུག། ད་རེས་རྒྱ་གར་གྱི་འཐུས་མི་ཚུ་ཤར་ཕྱོགས་ཁ་ཐུག་ལུ་ལྟ་སྐོར་འབད་མི་དེ་གིས་ས་མཚམས་བདའ་སྟེ་སྦེ་ལྟ་བཤལ་གྱི་མཐུན་ལམ་རྩ་བརྟན་བཟོ་ནི་གི་དོན་ལུ་མཉམ་འབྲེལ་འབད་ཚུགས་ནི་མས། ཞལ་འཛོམས་དེ་ཡང་ལྟ་བཤལ་ལས་ཁུངས་དང་གུ་ཝ་ཧ་ཊི་ལུ་ཡོད་པའི་གི་འབྲུག་པའི་གི་དོན་གཅོད་ཡིག་ཚང་དེ་ལས་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་ལུ་ཡང་མཐུན་ལམ་ཡར་དྲག་གཏང་ནི་གི་ཞལ་འཛོམས་ཚུ་ཚོགས་དོ་ཡོདཔ་ཨིན་མས། ཞལ་འཛོམས་དེ་ནང་ལུ་འབྲུག་པའི་གི་ལྟ་བཤལ་འགོ་དཔོན་དང་ས་གནས་ནང་ལས་ལྟ་བཤལ་གྱི་ཞབས་ཏོག་བྱིན་མི་45དེ་ཅིག་ཏེ་དེ་ལས་རྒྱ་གར་གྱི་ལྟ་བཤལ་ལས་སྡེ་ཚུ་མཉམ་འབྲེལ་འབད་དེ་སྦེ་ཤར་ཕྱོགས་ཁ་ཐུག་ལུ་ལྟ་བཤལ་གྱི་ལས་རིམ་ཚུ་བལྟ་ནི་དང་ཏེ་ཡོངས་གྲགས་མེད་པའི་གི་ས་གནས་ཚུ་ཡར་དྲག་གཏང་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ལྟ་བཤལ་ལས་ཁུངས་དང་དེ་ལས་རྫོང་ཁག་དེ་ལས་ཕར་Royal Bhutanese Consulate General གུ་ཝ་ཧ་ཊི་གི་སྤྱི་རོགས་ཀྱི་ཐོག་ལས་ང་བཅས་ཁོང་ལས་རིམ་ནཱ་བསམ་རྫོང་ཁ་ལུ་བཀྲ་ཤིས་སྒང་ལུ་སྦེ་ལས་རིམ་ཚོགས་ཡི་ཟེར་ཞུ་ནི། ཏེ་ལས་རིམ་དེ་སྦེ་བཟོ་དགོ་མི་འདི་ང་བཅས་ལྟ་བཤལ་ནང་ལུ་བཅའ་མར་གཏོགས་མི་གི་སྒེར་གྱི་ཊུར་ཨོ་པ་རེ་ཊརསི་དང་ཧོ་ཊེལ་དེ་ལས་ལམ་སྟོན་པ་ག་ར་ད་ཁོང་དང་གཅིག་ཁར་ཁ་སླབ་སྟེ་གིས་སྦེ་ད་ཚོང་ལས་ཚོང་འབྲེལ་གྱི་གོ་སྐབས་དེ་ལས་ནཱ་ལས་ཏེ་ང་བཅས་ཤར་ཕྱོགས་ཁ་ཐུག་ལུ་ཏེ་ཤར་ཕྱོགས་ཁ་ཐུག་ལུ་རྐྱངམ་ཅིག་མེན་པར་རྒྱལ་ཁབ་འབྲུག་རྒྱལ་ཁབ་མཐའ་ཟུར་མེད་པའི་གི་ནང་ལུ་ཏེ་ལྟ་བཤལ་གྱི་ནང་ལུ་ཁོང་གིས་གོང་འཕེལ་གཏང་དགོ་པ་ཅིན་ཏེ་ནང་ལུ་གོ་སྐབས་ལེན་དགོ་པ་ཅིན་ཏེ་ག་ཅི་ར་ཡོད་ག་དེ་གི་གསུང་གྲོས་གནང་ནི་དེ་གི་ལས་རིམ་ཅིག་བཟོ་སྟེ་ཡོད་ཞུ་ནི་ཨིན། ལོག་སྟེ་ར་གནས་ཚུལ་གཙོ་དོན་ཚུ་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཨ་ནེམོ་ཚེ་རིང་བཟང་མོ་ལུ་སློབ་དཔོན་གྱི་བཀྲ་ཤིས་ལེགས་དར་གནང་ཡི། སྙན་ཞུ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་1ལས་6གི་བར་ན་འབད་མི་མང་ཤོས་ཅིག་གི་ཁྲག་ནང་ལུ་ཞ་རྩི་མང་སུ་ཡོདཔ་ལས་གསོ་བའི་ལྷན་ཁག་གིས་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ར་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ཉིནམ་གསུམ་གྱི་རིང་ལུ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་4པའི་གི་27་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་28་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་གི་ཞབས་ས་བཅར་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ནག་ཕོགཔ་ལས་བརྟེན་ཏེ་སྦེ་ག་ར་གིས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས་ཟེར་ཞུ་ནི། དེ་བཞིན་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ས་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་གཟིགས་གནང་། གནས་ཚུལ་གསན་མི་དང་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་172337ཀླད་ཀོར་དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱི་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲག་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་གསར་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17690036ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་བྱོན་ནི། དེ་ལས་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་མས། རང་གི་ཕམ་ལོ་ན་རྒསཔ་ཚུ་དང་ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་དེ་བཟུམ་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོས་ཕངས་ཤོས་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་དེ་སྤྱི་ཟླ་7པའི་སྤྱི་ཚེས་11ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་177738དང་17773986། དེ་ལས་གློག་འཕྲིན་ཁ་བྱང་kyjamtsho@moenr.gov.bt དང་ཡང་ཅིན་slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5་པའི་ཚེས་8་ལས་ཚེས་15་སྤྱི་ཟླ་7་པའི་སྤྱི་ཚེས་3་ལས་10་ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2་དང་སྐར་མ་20་ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411་དང་17641445་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་4་ཉིན་མ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337་དང་343434་དེ་ལས་ཐད་ཀར་ཨང་5003་ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་གསར་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17690836་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་བྱོན་ནི། དེ་ལས་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་མས། རང་གི་ཕམ་ལོ་ན་རྒསཔ་ཚུ་དང་ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་དུས་འཛོམས་ཀྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། འདི་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོས་ཕངས་ཤོས་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་འདི་སྤྱི་ཟླ་བདུན་པའི་སྤྱི་ཚེས་11ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986། དེ་ལས་གློག་འཕྲིན་ཁ་བྱང་kyjamtsho@moenr.gov.bt དང་ཡང་ཅིན་slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲས་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉིནམ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ལྷུན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། ལགས་སྐུ་གཟུགས་བཟང་པོ་ལགས། ད་ན་ཧིང་གི་ལོ་2024གི་ནང་ལུ་གསར་བཏོན་འབད་ཡོད་མི་རྒྱལ་ཡོངས་ཞ་རྩི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འབྲུག་པའི་གི་ཨ་ལུ་སྐྱེས་ལོ་1ལས་6ཚུན་ཚོད་ཀྱི་བར་ན་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་ལས་འབདན་76གི་ནང་ལུ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པའི་བཀོད་དེ་འདུག། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཞ་རྩི་འདི་གཟུགས་ཁར་ཡོད་པ་ཅིན་དུམ་གྲ་ཅིག་ར་ཡོད་དེ་ར་འབད་རུང་ཏེ་ཨ་ལུ་གི་རིག་པ་ལུ་ཨ་ལུ་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་སྦེ་བཀོད་དེ་འདུག་ཟེར་ཞུ་ནི། ཏེ་ཞ་རྩི་ཐོན་ས་གི་ས་གོ་འདི་ཡང་འབད་བ་ཅིན་བཟོ་གྲྭ་འཕྲུལ་ཁང་ནང་ལས་ཕར་ཡང་ན་སྣུམ་འཁོར་ཅོག་ཁུ་རྐྱབ་ས་གི་ས་གོ་ནང་ལས་ཕར་ཡང་མེན་པར་སྦེ་ཏེ་ང་བཅས་ར་ཨ་རྟག་ར་སྡོད་ས་གི་ས་གོ་ནང་ལུ་ང་བཅས་ར་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་དཔྱེ་འབད་བ་ཅིན་རང་གི་ཁྱིམ་ནང་ལུ་ཐབ་ཚང་ནང་གི་ཅ་ཆས་ཚུ་ཏེ་དེ་ལས་སློབ་གྲྭ་ནང་ལས་ཕར་ཁང་མིག་ནང་ལས་ཕར་ཨ་ལུ་ཚུ་གིས་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་ཏེ་དེ་གིས་མ་ཚད་པར་སྦེ་ཨ་ལུ་གི་རྩེདམོ་ཚུ་ནང་ལས་ཕར་ཡང་ཏེ་ཞ་རྩི་འདི་ཡོདཔ་ཨིན་པའི་བདག་འཛིན་འདི་འདུག་ཟེར་ཞུ་ནི། ད་སྟབས་མ་བདེཝ་འདི་སེལ་ཐབས་ཀྱི་དོན་ལུ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཀྱི་ས་གོ་ཐེམ་ཐད་ཀར་ལས་ཕར་གོ་བའི་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་འདུག་ཟེར་ཞུ་ནི། ད་ད་རེས་ང་བཅས་ཀྱིས་ནཱ་ལས་ཏེ་གནད་དོན་དེ་གུ་ལུ་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་ར་དང་ཕྱག་ནང་མགྱོནམ་སྦེ་དང་པ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་དྲུང་འཚོ་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་དང་ཕྱག་གསོ་བའི་ལྷན་ཁག་ནང་ལས་ལས་རིམ་གྱི་འགོ་དཔོན་ཅིག་ཨིན་མི་སློབ་དཔོན་ཀརྨ་དབང་འདུས་ནཱ་ཡོད་ཟེར་ཞུ་ནི་ལགས། ལགས་སོ། ནཱ་གཉིས་ལུ་ནཱ་བྱོན་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ཞ་རྩི་དང་འབྲེལ་བའི་གི་ཉེན་ཁ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཟེརཝ་ད་ག་ཅི་བཟུམ་ཅིག་ལུ་ཧ་གོ་ནི་ན་ནཱ་གིས་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ཚུགས་པ་ཅིན། ལགས་སོ་བཀའ་དྲིན་ཆེ། ད་ཞ་རྩི་ལེཌ་ཟེར་མི་འདི་ཨ་ནི་འདི་མ་པ་དུག་བཟུམ་ཅིག་ཨིན་ལགས། དུག་ར་ཨིན་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་ཞ་རྩི་འདི་ང་བཅས་མ་པ་སྨན་འདི་ད་ལྟོ་གཙོ་བོ་འདི་ཨ་ལུ་འདི་ཚུ་གི་མཇུག་ཁ་ལུ་འཛུལ་དྲགས་ཅིག་འབད་བ་ཅིན་ཨ་ནི་གི་ནུས་པ་ཡོད་ལགས། ནུས་པ་ཡང་མགུ་ཏོ་ལས་འགོ་བཟུང་ད་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཐོ་ཕོགཔ་ཨིན། ད་ལེཌ་ཟེར་མི་འདི་ད་ང་བཅས་ཀྱི་རང་སྡོད་ས་གི་ས་གོ་གནས་སྟངས་ཨིན་ཝའི་རོན་མེནཊ་ཟེར་སླབ་མས་ལགས། ཨ་ནི་འདི་གཟུགས་ཁར་འཛུལ་སྦེ་དེ་ལས་ཨ་ནི་གིས་སྦེ་ནུས་འོང་ལགས། ཨ་ལུ་གི་ཡར་འཕར་གྱི་དོན་ལུ་ཨ་ནི་ཞ་རྩི་ཟེར་མི་འདི། ད་ཞ་རྩི་འདི་གཟུགས་ཁར་འཛུལ་ཟེརཝ་ད་ལུ་ག་དེ་སྦེ་འཛུལ་ན་ཅིག་ལགས། ད་རང་གི་ཁ་ནང་ལས་འཛུལ་སྐྱེད་མ་ལས་ར་འཛུལ་ཏེ་འཛུལ་དགོཔ་ཨིན་ན་ཡང་ཅིན་ཞ་རྩི་ཡོད་མི་གི་ཅ་ཆས་འདི་བརྡོག་ད་པ་ཅིན་དེ་ལས་ཉེན་ཁ་ཐོནམ་ཨིན་ན་ཨ་ནི་ཅིག་ག་དེ་སྦེ་ཨིན་ན་ཅིག་གསུང་གནང་ཚུགས་པ་ཅིན། ལགས་སོ། ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། མ་པ་ང་བཅས་ཀྱི་ཨ་ལུ་གི་ལོ་སླབ་ད་ལུ་མི་སྦོམ་དང་ཕྱདཔ་ད་ལུ་ཨ་ལུ་འདི་ཨ་ཙི་ཅིག་མི་འདྲ་ལགས། ད་དཔེ་འབད་དགོཔ་ཅིག་འབད་བ་ཅིན་ད་ང་བཅས་ཀྱིས་འབུ་ལེནམ་ད་ཡང་ཨ་ལུ་གིས་ཨ་ཙི་མགྱོགས་སུ་ཙམ་ཅིག་སྦེ་བོང་ལེན་དགོ་ལགས། ཁོ་ར་ལུ་ནང་ན་དགོ་མི་གི་རླུང་མ་ཨོག་སི་ཇེན་འདི་ང་བཅས་དང་ཕྱདཔ་ད་ལུ་ཨ་ཙི་མངམ་སྦེ་དགོ་པས་ལགས། ཁོང་ལུ་ཨ་ནི་འབདཝ་ད་ལུ་ཁོང་གིས་ཅིག་འདི་རླུང་མ་རང་རང་སོ་གི་འབུ་ལེནམ་ད་ལུ་ད་ཞ་རྩི་གི་ཐལཝ་ཌསཊ་ང་བཅས་ཀྱི་ཨིན་ཝའི་རོན་མེནཊ་ལས་ཕར་ཡོད་པ་ཅིན་ཁོ་ར་གི་རླུང་མ་འདི་བོང་ལེནམ་ད་ལུ་རང་གི་གློ་ནང་ལས་ཕར་འཛུལ་ཏེ་གི་སྦེ་ཨ་ནི་གིས་གཟུགས་ཁར་འཛུལ་འོང་ཅིག་འདི། སོ་སོ་འདི་ཏེ་ཨ་ལུ་ཆུང་ཀུ་གིས་མ་པ་ཁོ་ར་གི་ཡར་རྒྱས་དང་ཡར་འཕར་གྱི་འཁྲིལ་ཏེ་གི་སྦེ་ལ་ལུ་ཅིག་ས་གོ་ལས་ཕར་རྩེདམོ་རྩེ། མང་ཤོས་ཅིག་ར་ཅ་ལ་འདི་ཚུ་ཁ་ནང་ལས་ཕར་བཙུགས། འབདཝ་ད་ལུ་ཁོ་ར་གི་ཅ་ལ་འདི་ཚུ་ནང་ལུ་ཞ་རྩི་འདི་ལ་ཤས་འདི་ཀོན་ཊེ་མི་ནེ་ཊེཌ་ཡོད་པ་ཅིན་ཁོ་ར་གི་ཁ་ནང་བཙུགས་ད་ལུ་དེ་ལས་ཁ་གི་ནང་ན་ལས་འཛུལ་འོང་། ཨ་ནི་འདི་བཞེས་སྒོ་ནང་ལས་ཕར་བཞེས་སྒོ་འདི་ཚུ་ལེགས་ཤོམ་མ་བཙུགས། བཞེས་སྒོ་བཟོ་མི་གི་ཅ་ཆས་ང་བཅས་ཀྱི་ཨ་ནི་འདི་ཚུ་ནང་ཞ་རྩི་གི་ཚད་འདི་ཨ་ཙི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁ་ནང་ལས་འཛུལ་འོང་ལགས། སོ་སོ་འདི་ང་བཅས་ཀྱི་ཨ་ལུ་རྩེདམོ་རྩེ་ས་གི་ས་གོ་ལས་ཕར་ང་བཅས་ཀྱི་སི་ཀིན་ནང་ལས་ཕར་ཀོན་ཊེཀ་ཡོད་འབད་བ་ཅིན་ཁོ་ར་གི་སི་ཀིན་ལས་ནང་ན་ལུ་འཛུལ་ནི་གི་འཇམ་ལགས་ཨ་ལུ་ལུ། ཅིག་ཨ་ནི་སོ་སོ་འདི་ད་ཨ་ལུ་ཕོཝ་ནང་ཆགསཔ་ད་ལུ་ཨའི་གི་གཟུགས་ཁ་ལུ་ཞ་རྩི་གི་ཕོ་ཚད་འདི་ཨ་ཙི་ཧའི་ཨའི་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཨ་ལུ་ནང་ན་ཕོཝ་ནང་ཡོད་མི་གི་ཨ་ལུ་ལུ་འཛུལ་སྦེ་ཨ་ནི་གིས་ནད་ནི་གི་ཉེན་ཁ་ཡོད་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་འདི་ཏེ་ད་ཅི་ཞུ་དོ་བཟུམ་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་ཏེ་ནཱ་ཡང་སྡེ་ཚན་ནང་ལས་ཕར་བཅའ་མར་གཏོགས་ཏེ་སྦེ་བྱོན་གནང་ཅིག་ནཱ་ཨིན་མས། ད་ཨ་ནི་གི་སྐོར་ལས་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ས་གོ་ག་ཏེ་ལས་ཕར་ར་བྱོན་ཡི་ག་ག་ཅི་ར་མཛད་ཅི་ག། ལགས་སོ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ཨ་ནི་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཞ་རྩི་གི་གོ་བརྡ་འདི་ད་ལྟོ་ང་བཅས་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ལགས། ད་ཞ་རྩི་གི་སྐོར་ལས་ད་ལྟོ་ང་བཅས་ནཱ་ལུ་ཞུ་དོ་བཟུམ་སྦེ་ད་ལྟོ་ང་བཅས་མི་མང་ཤོས་ཅིག་གིས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་གསརཔ་ཨིན་པས་པ་ལགས། ད་ཨ་ནི་འབད་ནི་མང་ཤོས་ཅིག་གིས་ར་ཧ་མ་གོ་ཡི། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ལས་རིམ་འགོ་དང་པ་ར་ང་བཅས་ག་ཅི་ལོ་ད་ལྟོ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལས་ཏེ་ང་བཅས་ཀྱི་རྫོང་ཁག་ག་འབད་བ་ཅིན་ད་ལྟོ་རྫོང་ཁག་དགུ་དེ་ཅིག་ཚུན་ཚོད་ང་བཅས་ཀྱིས་འགྱོ་ཡི་ཟེར་ཞུ་ནི་ལགས། ད་མང་ཤོས་ར་དེ་སྐབས་ལུ་ཏེ་ང་བཅས་ཀྱིས་ཞ་རྩི་གི་ཞིབ་འཚོལ་འབདཝ་དང་གཅིག་ཁར་ལུ་ང་བཅས་ཀྱིས་ཚོང་དཔོན་འདི་ཚུ་ལུ་ང་བཅས་ད་ལྟོ་འདི་ཚོང་དཔོན་འདི་ཚུ་ལུ་རང་རང་སོ་སོ་གི་ཨ་ནི་ཚོང་ཨ་ནི་ཁྲོམ་ནང་ལུ་སྦེ་ང་བཅས་ཚོང་དཔོན་འདི་ཚུ་ཞུ། དེ་ལས་ང་བཅས་ཀྱིས་ཞ་རྩི་གི་སྐོར་ལས་ཏེ་ཨ་ནི་ནད་པ་ག་དེ་སྦེ་ཡོདཔ་ཨིན་ན། ཕན་པ་ག་དེ་སྦེ་ཡོདཔ་ཨིན་ན། ཉེན་ཁ་ག་ཅི་ཡོདཔ་ཨིན་ན། ཏེ་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་ཤུལ་ལས་འབད་བ་ཅིན་ག་དེ་སྦེ་རྒྱབ་སྐྱོར་དགོཔ་ཨིན་ན་གི་སྐོར་ལས་ང་བཅས་ཀྱིས་ད་ལྟོ་རྫོང་ཁག་དགུ་གི་ཁྲོམ་སྡེ་ནང་ལུ་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ན་ཧིང་ང་བཅས་ཀྱི་ཞ་རྩི་གི་ཞིབ་འཚོལ་གྱི་སྙན་ཞུ་ཐོན་ཞིནམ་ལས་ཚུར་ཏེ་ང་བཅས་གསོ་བའི་ལྷན་ཁག་གིས་ཏེ་མ་པ་ལྷམ་པ་ལེ་ཤ་ཅིག་ར་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་དཔེ་འབད་བ་ཅིན་དང་པ་ར་ང་བཅས་ཀྱིས་ཏེ་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱིས་གོ་བརྡ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་གོ་བརྡ་སྤྲོད། དེ་དང་འདྲཝ་སྦེ་ང་བཅས་ཀྱི་ཨ་ལོ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ཡང་ཏེ་སྦྱོང་བརྡར་རེ་རྐྱབ། དེ་དང་འདྲཝ་སྦེ་ང་བཅས་ཀྱི་ཆོས་སྡེ་ལྷན་ཚོགས་ཀྱི་རོགས་བླམ་སློབ་དཔོན་འདི་ཚུ་བཞུགས་ས་ལུ་ཡང་ཏེ་ང་བཅས་ཀྱི་ཞ་རྩི་གི་སྐོར་ལས་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་འབད་བ་ཅིན་ལས་སྡེ་སྤྱི་བསྡོམས་ཚོགས་པ་ཟེར་MSTF་དང་CBBS་གི་ཨ་ནི་མེམ་བར་སེ་ཀེ་ཊ་རི་དང་ཨ་ནི་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་གི་ཁྲི་འཛིན་དང་ཏེ་རྒེད་འོག་ཡར་རྒྱས་ཀྱི་ཁྲི་འཛིན་འདི་ཚུ་ལུ་ང་བཅས་ཀྱིས་ཨ་ནི་ཅིག་ཡང་འབད་ཡི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ནཱ་ལས་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་སྙན་ཞུ་ཟེར་ནོ་ཊི་ཕའི་ཟེར་ཞུ་ནི་འདུག་སྨོ་ལགས། ཏེ་ང་བཅས་ཀྱི་ཤེས་རིག་ལྷན་ཁག་དང་ཏེ་ཆོས་སྡེ་ལྷན་ཚོགས་ཏེ་ང་བཅས་གསོ་བའི་ལྷན་ཁག་གསོ་བའི་སྨན་པ་ཨ་ནི་ཧེལཐ་ཕེ་སི་ལི་ཊིས་ལུ་ང་བཅས་ཀྱིས་ནོ་ཊི་ཕའི་འབད་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་གི་སྐོར་ལས་འབད་ཡི་ཟེར་བ་ཅིན་ད་ཞ་རྩི་གི་འདི་ད་ལྟོ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ད་ལྟོ་ཚ་གྱང་ཅན་ཅིག་ཨིན་པས་ཟེར། ད་ཐབས་ཤེས་ད་རང་རང་སོ་སོ་གི་ས་གནས་ནང་ལུ་ཐབས་ཤེས་འབད་དགོ་ནི་འབད་བ་ཅིན་ད་ང་བཅས་ཀྱི་གསོ་བའི་སྨན་པ་འདི་ཚུ་གི་བསླབ་བྱ་ང་བཅས་མི་མང་མི་སྡེ་ནང་ལུ་ད་ཨ་ནི་ཞ་རྩི་གི་སྐོར་ལས་གོ་བརྡ་སྤྲོད་ག་ཏེ་དྲག་དྲག་ཏེ་ཁོང་ཚུ་གིས་གོ་བརྡ་སྤྲོད་དགོ་པས། ནམ་ར་གོ་སྐབས་ཐོབ་ཅི་ག་ཏེ་མི་དཔུང་འཛོམས་འབདཝ་ཅིག་ཞ་རྩི་གི་སྐོར་ལས་ད་ཨ་ནི་གོ་བརྡ་སྤྲོད་གནང་ཟེར། ད་ནཱ་དྲུང་འཚོ་ལུ་འབད་བ་ཅིན་ད་ན་ཧིང་གི་ཞིབ་འཚོལ་འདི་ནང་ལུ་ལགས་སྐྱེས་ལོ་1་ལས་6་ཚུན་ཚོད་འབད་མི་གི་ནང་འབད་མི་གི་ཨ་ལུ་2000་དེ་ཅིག་ཏེ་བརྟག་དཔྱད་འབད་དེ་མས། ཏེ་དེ་ནང་ལས་འབད་བ་ཅིན་76.6་དེ་ཅིག་ནང་ལུ་ཞ་རྩི་གི་ཚད་གཞི་འདི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག། དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་དེ་ལས་ཨ་ལུ་ཨོམ་བྱིན་མི་ཨའི་ཚུ་120་དེ་ཅིག་བརྟག་དཔྱད་འབདཝ་ད་ལུ་60%་དེ་ཅིག་ནང་ལུ་ཚད་གཞི་མཐོ་དྲགས་སྦེ་ཐོན་ཏེ་འདུག། དེ་ལས་ལྷ་ཁང་དགོན་སྡེ་བཤད་གྲྭ་ནང་ལས་ཕར་ཡང་ཏེ་ཨ་ལུ་200་དེ་ཅིག་བརྟག་དཔྱད་འབདཝ་ད་ལུ་86%་དེ་ཅིག་ནང་ལུ་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག་ལགས། ད་གནས་ཚུལ་འདི་གཟིགསཔ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་པའི་གི་ཨ་ལུ་གི་འཕྲོད་བསྟེན་གྱི་ཐད་ཁར་ལུ་གནས་སྟངས་འདི་ད་རེས་བཟུམ་ཅིག་འབད་རུང་མ་འོངས་པའི་ནང་ལུ་འབད་རུང་ག་དེ་སྦེ་གཟིགསཔ་མས་ག་ལགས། ཚ་གྱང་ལང་དགོཔ་ཅིག་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཨ་ནཱ་ཞིབ་འཚོལ་དང་ཐོན་མི་གི་ཨ་ནི་ཞ་རྩི་གི་གནས་སྟངས་འདི་ང་བཅས་ཀྱིས་འགོ་ཅིག་ར་ང་བཅས་གནམ་མེད་ས་མེད་གཟུགས་ཁར་ལུ་སེམས་ཁར་ལུ་ཝའི་ད་འབདན་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ཅིག་དང་ཉེན་ཁ་ཅན་ཅིག་གི་གནས་སྟངས་གུ་ཨིན་མས་ཟེར་ད་ང་བཅས་ཀྱིས་ཨ་ནི་ཨ་ནི་བཟུམ་ཚོར་ཡི་ལགས། ད་མ་པ་སྒེར་ཨ་ལུ་44་འབད་བ་ཅིན་གསུམ་ལུ་ཐོབ་དོ་བཟུམ་ཅིག་སྨོ། འབད་བ་ཅིན་ཡ་རྒྱལ་ཡོངས་44་འབདཝ་ད་ལུ་ཁོང་མི་10་ཐམ་ཡོད་པ་ཅིན་དགུ་དེ་ཅིག་ལུ་ཐོབ་དོ་བཟུམ་ཅིག། དེ་ལས་ཨའི་འདི་ཚུ་ལུ་ཧ་ལམ་ཅིག་སྨོ། ཨ་ནི་འབདཝ་ད་ལུ་མི་མང་སྒེར་ར་ལུ་ཧ་ལམ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ར་ཡོད་པའི་ཨ་ནི་ཨིན་ལགས། ཅིག་འདི་ནད་གཞི་ཅིག། ད་ཨ་ནི་གིས་ག་དེ་སྦེ་ཐོ་ཕོག་སྨོ་ཟེར་བ་ཅིན་ད་ཅིག་དཔེ་འབད་བ་ཅིན་ཨའི་གི་གཟུགས་ཁར་ལུ་ད་ཨ་ལུ་ཕོཝ་ནང་ཡོད་མི་ཨམ་སྲུ་འདི་ཚུ་དང་དེ་ལས་ཨ་ལུ་ལུ་ཨོམ་བྱིན་མི་གི་ཨའི་འདི་ཚུ་གི་གནས་སྟངས་ཨ་ནི་བཟུམ་ཡོད་པ་ཅིན་ད་ཕོཝ་ནང་ཡོད་མི་གི་ཨ་ལུ་ལུ་ད་ཅི་ང་བཅས་ཞུ་དོ་བཟུམ་སྦེ་ད་ཨའི་གི་ནང་ལས་ད་ཨ་ལུ་ལུ་འཛུལ་འོང་། ཏེ་ཨོམ་བྱིནམ་ད་ཨོམ་ནང་ལས་ཨ་ནི་ཞ་རྩི་འདི་ཨ་ལུ་ལུ་འཛུལ་ཨིན་པས། ཏེ་ཨ་ལུ་ལུ་ཉེན་ཁ་ཅིག། སོ་སོ་ཨ་ལུ་ཆུང་ཀུ་འདི་ཚུ་གི་ད་གནས་སྟངས་ཁོ་ར་གི་ཁྲག་ནང་ར་ཞ་རྩི་གི་གནས་སྟངས་ཨ་ནི་བཟུམ་མཐོ་སོང་སྦེ་ཡོད་པ་ཅིན་ད་ཁོང་འདི་ཚུ་ཡར་དྲག་དང་ཡར་འཕེལ་འགྱོ་ནི་ལུ་གནམ་མེད་ས་མེད་ཐོ་ཕོག་ལགས། གཞན་དང་གཞན་ཁོ་ར་གི་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཧ་ལམ་ཅིག་ནད་འོང་། དེ་ལས་ཤུལ་ལས་སྦེ་ཨ་ནི་གིས་སྦེ་ནད་གཞི་གཞན་དང་གཞན་ཐོབ་ནི་གི་ཉེན་ཁ་གནམ་མེད་ས་མེད། ད་གནས་སྟངས་འདི་བཅུད་བསྡུས་ཏེ་སླབ་པ་ཅིན་གནམ་མེད་ས་མེད་འདྲོག་སི་སི་གི་གནས་སྟངས་ཅིག་ཨིན་ལགས། ཨ་ནི་ཧ་གོ་དགོ་ལགས་ང་བཅས། ལགས་སོ་ལགས། དེ་ལས་ད་རུང་དྲུང་འཚོ་ལུ་དྲི་བ་ཅིག་འདི་ལགས། ད་ནཱ་ཨ་རྟག་ར་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་བཞུགས་མི་ཅིག་མས་ལགས། ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཐོན་སྦེ་འོང་མི་གི་ཨ་ལུ་རེ་ཐོན་ཡི་ག་ལགས། དེ་བཟུམ་གྱི་གནས་སྟངས་རེ་བྱུང་ཡི་ག་ལགས། ད་ཨ་ནི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ང་བཅས་ཀྱི་ཞ་རྩི་གི་གནས་སྟངས་འདི་ཧེ་མ་གི་ང་བཅས་ཀྱིས་མནོ་དོ་བཟུམ་ཅིག་དང་ད་ལྟོ་གི་ང་བཅས་ཀྱི་ངོ་མ་ཞིབ་འཚོལ་འབདཝ་ད་ལུ་ཐོན་མི་གི་འདི་ཨ་ཙི་ད་མ་ཐོན་ལགས། ལགས། ང་བཅས་ཀྱིས་འདི་ཡ་གནས་ཚུལ་ཅིག་ཉེན་ཁ་འདི་མི་འོང་ཟེར་མནོ་དོ་བཟུམ་ཅིག་སྦེ་ཧེ་མ་འབད་བ་ཅིན་ད་གནས་སྟངས་འདི་འབདན་ཧ་ལམ་ཅིག་སྨོ། ལགས། ཞ་རྩི་འདི་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ལུ་འདི་ཚུ་ལུ་ཞ་རྩི་གི་གནས་སྟངས་blood lead level high ཡོད་པ་ཅིན་ད་ཨ་ནི་གི་ནད་གཞི་འདི་ཚུ་གི་རྟགས་མཚན་འདི་ཚུ་འོང་དགོ་པ་ལགས། ལགས། དེ་འབདཝ་ད་ལུ་ད་ཨའི་འདི་ཚུ་གིས་ད་ཨོ་ཀེ་མགུ་ཏོ་ན་ཡི་ལོ་ཡ་ཚ་དྲིམ་ཐུབ་དོ་ལོ་ཨ་ནི་བཟུམ་ཅིག་མེན་ལགས། མང་ཤོས་ཅིག་གིས་ར་ཁོ་ར་གི་གཟུགས་ཁར་ལུ་ཞ་རྩི་གི་གནས་སྟངས་འདི་ཨ་ཙི་ཐུབ་སོ་སྦེ་ཡོད་དེ་འབད་ས་ཅིག་རུང་མི་ཤེས་ལགས། ཁོང་གིས་རྟགས་མཚན་མི་སྟོན། ལགས། ད་ང་བཅས་ཀྱིས་དོགས་པ་གི་ཐོག་ལས་སྦེ་ག་ཏེ་སྡོདཔ་ཨིན་ན་ཁོ་ར་གིས་སོ་སོ་ཨ་ནི་ཡང་ཅིན་འབདན་གཞན་དང་འདྲན་འདྲ་སྦེ་དཔེ་ས་ནང་ལུ་མཐར་སྐྱེལ་མི་ཚུགས། ལགས། ཡང་ཅིན་འབདན་རོགས་དང་གཞན་འདྲན་འདྲ་སྦེ་རྩེདམོ་རྩེཝ་ད་ལུ་ལྷོད་མི་ཚུགས་སྨོ། ཁོ་ར་གི་ནད་གཞི་ཨ་ཙི་ཨ་ཙི་འབདཝ་ཅིག་ར་གནམ་མེད་ས་མེད་ཙིགཔ་ཟ་ནི་གི་ཅིག་ཁོ་ར་གི་འབད་བཞག་བྱ་བཞག་གཞན་དང་མ་འདྲཝ་ཨ་ཙི་ཅིག་སྨོ། ཨ་ནི་བཟུམ་སྟོན་པ་ཅིན་ད་ང་བཅས་དོགས་པ་གི་ཐོག་ལས་དེ་ལས་ང་བཅས་ཀྱི་ཨིན་ཝའི་རོན་མེན་ཊལ་ཁོ་ར་གི་གནས་སྟངས་ཀྱི་ཞིབ་འཚོལ་གྱི་ཧིས་ཊི་རི་ཨིན་ཝའི་རོན་མེནཊ་པི་ཌི་ཡ་ཊིག་གི་ཨིན་ཝའི་རོན་མེནཊ་ཧིས་ཊི་རི་འདི་ལེགས་ཤོམ་སྦེ་འདྲི་ཁོ་ལུ། དེ་ལས་ཨ་ནི་གི་ཤུལ་ལས་ང་བཅས་ཀྱིས་རྟགས་མཚན་འདི་ཚུ་ཨ་ལོ་ལུ་བལྟ་དགོ་ལགས། ང་བཅས་ཀྱིས་དཔེ་འབད་བ་ཅིན་ཨ་ནི་ཞ་རྩི་གིས་སྦེ་ཁོང་ལུ་ཐོ་ཕོགཔ་ཡོད་ག་མིན་འདུག་ག་ཨ་ནི་བཟུམ་འབདཝ་འབདཝ་ད་ཐད་རི་བ་རི་ང་བཅས་ཀྱིས་ཨ་ནི་བཟུམ་ཅིག་གི་ནད་གཞི་གི་རྟགས་མཚན་འདི་ཞ་རྩི་གིས་སྦེ་ཨིན་ཟེར་འོངམ་འདི་མེད་ལགས། ད་ལྟོ་ད་འབདན་ད་ལས་ཕར་འབདན་ང་བཅས་ཀྱིས་གསོ་བའི་ལས་རོགསཔ་འདི་ཚུ་ལུ་ང་བཅས་གོ་བ་བརྡ་སྤྲོད་འབད། ང་བཅས་ར་ནཱ་དོ་ཡང་ད་གཙོ་བོ་སྨན་ཁང་ནང་ང་བཅས་གཙོ་བསྟེན་སྨན་ཁང་ནང་ང་བཅས་ཀྱིས་ད་སྦྱོང་བརྡར་འདི་ཚུ་འབད། ད་ང་བཅས་ཀྱིས་ག་ར་གིས་ཤེས་ལགས། ད་ཨ་ལོ་ཨ་ཙི་ཅིག་ཨ་ནི་བཟུམ་རྟགས་མཚན་མ་འདྲཝ་སྦེ་འོང་པ་ཅིན་ད་ཞ་རྩི་གིས་སྦེ་ཨིན་ན་ཨིནམ་འོང་མས་ཟེར་ཨ་ནི་བཟུམ་ང་བཅས་ཀྱིས་མནོ་བསམ་བཏང་དགོ་ལགས། ཨ་ནི་གནས་སྟངས་ད་ལྟོ་ཨ་ནི་སྦེ་ཨིན་ལགས་ང་བཅས་ཀྱི་ནང་། ལགས་ལགས། ཏེ་སྨན་ཁང་ནང་ལས་ཕར་འབད་བ་ཅིན་ག་དེ་སྦེ་ཡོད་ལགས། ད་ཅ་ཆས་འདི་ཚུ་ཡོད་ག་ལགས། བརྟག་དཔྱད་འབད་ནི་གི་སྨན་བཅོས་ཀྱི་ཐད་ཁར་ག་དེ་སྦེ་ཡོད་ག། ང་བཅས་ར་སྨན་ཁང་ནང་ལུ་ད་ལྟོ་ག་ཅི་ཡོད་ལགས། ད་སྨན་ཁང་ནང་ཡོད་དོ་ད་ལྟོ་ང་བཅས་ཀྱིས་འགོ་དང་པ་ཨིན་མས་ལགས། ད་ཞ་རྩི་གི་གནས་སྟངས་འདི་ང་བཅས་ཀྱིས་ཞིབ་འཚོལ་མི་མང་གི་དོན་ལུ་འདི་ཞིབ་འཚོལ་འབད་ཡོད་པ་ལགས། ལགས་སོ། ད་ང་བཅས་ཀྱིས་ད་ལྟོ་འདི་ད་གསོ་བའི་ལྷན་ཁག་དང་Public Health, Department of Public Health ཁོང་འདི་ཚུ་ད་ཁོང་འདི་ཚུ་གིས་ད་ང་བཅས་ཀྱི་སི་ཊེ་ཊི་ཇི་པི་ལེན་ཅིག་བཟོ་དོ་ལགས། ད་འབདན་ང་བཅས་ཀྱི་སྨན་ཁང་ཨ་ཙི་ཧ་ལམ་ཅིག་བཞི་ལྔ་དེ་ཅིག་ལས་ཕར་ཨ་ནི་བཟུམ་ཞིབ་འཚོལ་འབད་ནི་གི་ཅ་ཆས་འདི་ཚུ་ཡང་བཙུགས་དགོ་པས་ཟེར་ད་ལྟོ་ཨ་ནི་ང་བཅས་ཀྱིས་འཆར་གཞི་བཟོ་བའི་སྒང་ཨིན་ལགས། ད་ལྟོ་འདི་ཁོང་འདི་ཚུ་ལུ་ཨ་ལོ་འདི་ཚུ་ལུ་ལྷོདཔ་ད་ལུ་ད་ང་བཅས་ཀྱིས་བརྟག་དཔྱད་འབད་ཁྱོད་ཀྱི་ཞ་རྩི་གི་གནས་སྟངས་འདི་ཨ་ནི་བཟུམ་འདུག་ཟེར་ང་བཅས་སླབ་ནི་གི་ད་ལྟོ་ཡོད་པ་ད་ལྟོ་ཨ་ཙི་མེད། དེ་འབདཝ་ད་ཤུལ་ལས་ང་བཅས་ཀྱི་པི་ལེན་ནང་ཡོད་ལགས། ད་ང་བཅས་མ་པ་ཨ་ནི་བ་ཁག་ཆེ་ཤོས་འདི་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ང་བཅས་ཨ་ལོ་འདི་ཚུ་ལུ་ཉེན་ཁ་ག་དེ་སྦེ་འདུག་ག། ཉེན་ཁ་ག་ཏེ་ལས་འདུག་ག། ཨ་ནི་ཉེན་ཁ་འདི་ཚུ་བཀག་ནི་གི་དོན་ལུ་ང་བཅས་ཀྱིས་ཐབས་ལམ་འདི་ཚུ་ག་ཅི་འབད་དགོ་ཨ་ནི་འདི་ཚུ་ཧ་གོ་དགོ་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ལགས། ད་ད་རེས་ནཱ་བུ་བཤད་སྦེ་བྱོནམ་ད་ལུ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་གྱི་དོན་ལུ་བཤད་སྦེ་བྱོནམ་ད་ལུ་ལགས། གོ་བ་བརྡ་སྤྲོད་འདི་རྐྱངམ་ཅིག་མེན་པར་བརྟག་དཔྱད་ཅིག་མཛད་པའི་སྒང་འདུག་པ་སྨོ་ཤིག་ལགས། ཞ་རྩི་འདི་ཅ་ཆས་ག་ཅི་ནང་ར་ཕར་ར་ཡོདཔ་ཨིན་ན། ཏེ་ཨ་ནི་འདི་ག་དེ་སྦེ་མཛད་དོ་ག་ཅིག་ད་དང་པ་ར་ཨ་ནི་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ནངས་པ་ན་ཧིང་གི་སྙན་ཞུ་དང་འཁྲིལ་བའི་ཤུལ་ལས་ལགས། ཏེ་ང་བཅས་ཀྱི་ཞ་རྩི་འདི་ག་ཏེ་ག་ཏེ་ལས་ཐོནམ་ཨིན་ན་ཟེར་ན་ཧིང་གི་སྙན་ཞུ་ནང་འདུག་པ་ལགས། འདི་དང་འདྲཝ་སྦེ་ད་དུས་ཅི་གི་ང་བཅས་གཏན་འཁེལ་བཟོ་ནི་གི་དོན་ལས་ཏེ་ང་བཅས་ཀྱི་ད་རེས་ནངས་པ་ང་བཅས་ཀྱི་གསོ་བའི་ལྷན་ཁག་གིས་སྦེ་འཆར་གཞི་བརྩམས། དེ་ལས་ང་བཅས་སྡེ་ཚན་གཉིས་འདི་ཅིག་བཟོ་སྦེ་ཏེ་སྡེ་ཚན་གཉིས་བཟོ་དགོ་མི་འདི་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཅ་ཆས་གཉིས་བ་ལྷག་མེད་ལགས། ཏེ་ཨ་ནི་XRF མེ་ཤིན་ཟེར་སླབ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཅ་ཆས་འདི་གིས་སྦེ་ཕར་ཞ་རྩི་འདི་ཡོད་ག་མེད་ག་ཞིབ་འཚོལ་འབད་ནི་གི་དོན་ལས་ཨ་ནི་འབད་ནི་འདི་གིས་ང་བཅས་ད་ཨ་ནི་སྡེ་ཚན་གཉིས་སྦེ་བཟོ་སྦེ་ཏེ་ང་བཅས་ཀྱི་རྫོང་ཁག་ཡང་རང་རང་སོ་སོའི་གོ་ཨ་ནི་རང་རང་སོ་སོའི་ཁ་བཅད་དེ་སྦེ་དེ་ལས་ང་བཅས་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལུ་ད་གཙོ་བོ་འདི་ར་ཏེ་ན་ཧིང་གི་ཨ་ནི་སྙན་ཞུ་དང་འཁྲིལཝ་ད་ལུ་ད་ཞ་རྩི་འདི་ག་ཏེ་ལས་ཐོནམ་ཨིན་ན་ཟེར་མི་འདི་ཐོན་ནུག་པ། དཔེ་འབད་བ་ཅིན་ལམ་ཕར་ལས་ནང་ལས་འདུག་ལགས། དཔེ་འབད་བ་ཅིན་ཅ་ཆས་ནང་ལས་བཞེས་སྒོ་ནང་ལས་ཐབ་ཚང་གི་རིགས་ནང་ལས་ཐོན་ནི་སྨོ་ལགས། དུས་ཅི་ཨ་ནི་བཟུམ་སྦེ་ག་དེ་སྦེ་འདུག་ག་ཟེར་ཞིབ་འཚོལ་ཅིག་ལེགས་ཤོམ་ཅིག་བཟོ། ཏེ་ཤུལ་ལས་ང་བཅས་ཀྱི་ད་ང་བཅས་རྒྱལ་ཁབ་ཀྱི་ག་ཅི་ར་འཆར་གཞི་བརྩམ་རུང་སྨོ་ལགས། ག་ཅི་ར་ལམ་དཔེ་འབད་བ་ཅིན་བཅའ་ཁྲིམས་ཅིག་བརྩམ་རུང་ར་ཏེ་ཨ་ནི་གི་ཐོག་ཁ་ལས་འབད་ནི་གི་སྦེ་ཏེ་ང་བཅས་ཀྱི་རྫོང་ཁག་འབད་བ་ཅིན་ད་ལྟོ་ཁྲོམ་སྡེ་དགུ་ཚུན་ཚོད་དགུ་དེ་ཅིག་ང་བཅས་ཀྱིས་འབད་ཡི་ལགས། ད་ཨ་ནི་ག་ཅི་འབད་ག་ཏེ་ག་ཏེ་ར་འབད་ཡི་ཟེར་བ་ཅིན་ན་ཧིང་གི་སྙན་ཞུ་ལུ་འཁྲིལཝ་ད་ལུ་རྫོང་ཁག་ལ་ལུ་མཐོ་ཤོས་ཐོན་མི་འདུག་པ་ལགས། ཞ་རྩི་ག་ཏེ་རྫོང་ཁག་ལས་མཐོ་ཤོས་ཐོན་མི་དང་དེ་ལས་ལ་ལུ་རྫོང་ཁག་ཉུང་ཤོས་ཐོན་མི་འདི་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་འདི་ག་ར་ལུ་ཁྱབ་ཨ་ནི་ཞ་རྩི་འདི་ག་ར་ལུ་ཁྱབ་ཚུགས་ནི་པ་ལགས། ཨ་ནི་ཨ་ལོ་ག་ར་ལུ་དཔེ་འབད་བ་ཅིན་སྨོ་ལགས། ཏེ་ཨ་ནི་འབདཝ་ད་ལུ་རྫོང་ཁག་མཐོ་ཤོས་རྫོང་ཁག་དཔེ་འབད་བ་ཅིན་ན་ཧིང་གི་གྲུབ་འབྲས་དང་ཨ་ནི་ཞིབ་འཚོལ་དང་འཐདཔ་འབད་བ་ཅིན་ཏེ་སྤ་རོ་དང་ཧཱ་བཟུམ་ཅིག་ཨིན་པས་སྨོ་ལགས། འདི་དང་འདྲཝ་སྦེ་མར་གསར་སྤང་རྫོང་ཁག་ཨིན་པས། ཨ་ནི་བཟུམ་སྦེ་ང་བཅས་ཀྱིས་ག་ར་ད་མཐོ་ས་ལུ་རྐྱངམ་ཅིག་མེན་པར་ང་བཅས་རྫོང་ཁག་ཨ་ནི་ཆུང་དམའ་ས་དང་མཐོ་ས་ག་ར་ལུ་འབད་སྦེ་ང་བཅས་ཀྱིས་རྫོང་ཁག་དགུ་དེ་ཅིག་ང་བཅས་ཀྱིས་ཨ་ནི་ག་ཁྲོམ་སྡེ་དགུ་དེ་ཅིག་འབད་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ནཱ་གིས་བརྟག་དཔྱད་རེ་གཟིགས་འབདཝ་ད་ལུ་ཞ་རྩི་འདི་ཡོདཔ་སྦེ་ཐོན་སོང་པ་ཅིན་ཕམ་ཚུ་ལུ་ནཱ་གི་ཁ་ཐུག་ལས་བསླབ་བྱ་རེ་ག་དེ་སྦེ་བྱིན་དོ་ཟེར་ཅིག་ལགས། འབད་ཐབས་ག་དེ་སྦེ་ཡོད་ག་ག་ཅི་འབདཝ་དྲག་ག་ས་གསུམ་གྱི་བསླབ་བྱ་རེ་བྱིན་ཡོད་ག་ལགས། ལགས་ལགས། ཏེ་ང་བཅས་ཀྱིས་བརྟག་ཚད་ཨ་ནི་བརྟག་ཞིབ་འབདཝ་ད་ལུ་ཏེ་ཞ་རྩི་གི་ཅ་ཆས་ནང་ལས་ཞ་རྩི་རེ་ཐོན་པ་ཅིན་ལགས། ཏེ་ང་བཅས་ཀྱིས་འབད་བ་ཅིན་ཁོང་ར་ཚུ་ལུ་མ་པ་ཨིན་ནི་འདི་ང་བཅས་ཀྱིས་གསང་བ་གི་ཐོག་ལས་བཞག་དགོཔ་ཨིན་ལགས། ད་ཨ་ནི་སྨོ་ལགས། ད་གསང་བ་གི་ཐོག་ལས་ད་ཨ་ནི་ཞ་རྩི་འདི་ཨ་ནི་ནང་འདུག་ཟེར་སླབ་ནི་གི་འདི་ང་བཅས་ལུ་ཨ་ནི་མིན་འདུག་པ་ལགས། ད་གསང་བ་གི་ཐོག་ལས་ཨིན། དེ་འབདཝ་ད་ལུ་ལ་ལུ་གིས་འདི་ཨ་ནི་ང་གིས་ཅིག་བརྟག་ཚད་འབད་མི་ནང་ལས་ག་ཏེ་ནང་ཞ་རྩི་ཐོན་མས་ག་ཟེར་དྲི་ནི་འདུག་ལགས། ཏེ་ཨ་ནི་སྐབས་ལུ་སྦེ་ང་བཅས་ཀྱིས་ཨ་ནི་ནང་ལས་ཐོན་ནི་འདུག། ཁྱོད་ར་གིས་ཤེས་དགོ་མནོ་ནི་འདི་གིས་ང་བཅས་ཀྱིས་སླབ་བྱིན་པས། དེ་འབདཝ་ད་ལུ་ད་ག་ཅི་ཁྱེད་ཚུ་གི་སེམས་ཁར་བཞག་དགོ་སྨོ་ཟེར་བ་ཅིན་ཨ་ནི་བཟུམ་སྦེ་ཞ་རྩི་དང་ཞ་རྩི་ཐོན་མི་གི་ཅ་ཆས་དང་གཅིག་ཁར་འབྲེལ་བ་འཐབ་པ་ཅིན་ཏེ་ཁྱོད་ར་ཚུ་གིས་བཀག་ཐབས་འབད་བ་ཅིན་ལགཔ་འཁྱུ་འཁྱུ་དགོ་ཟེར། ཡང་ཅིན་ཨ་ནི་བཟུམ་སྦེ་ཤུལ་ལས་ད་ཁྱེད་ཚུ་གིས་ཨ་ནི་བཟུམ་སྦེ་ཚོང་འབྲེལ་འབད་རུང་ར་ཨ་ནི་བཟུམ་སྦེ་ཤུལ་ལས་འདི་ཏེ་ཨ་ནི་བཟུམ་སྦེ་ང་བཅས་མཁོ་སྒྲུབ་མ་འབད་བར་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་མེདཔ་ཅིག་ནཱ་བུ་གིས་ཤུལ་ལས་འདི་ཨ་ནི་སྦེ་མཛད་དགོ། ད་ལྟོ་འདི་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་དཔྱད་འབད་བའི་སྒང་ཨིན་ཟེར་ཞུ་དོ་ལགས། དེ་ལས་ཁོང་ར་ཚུ་ཨ་ནི་གི་འདི་དང་འདྲཝ་སྦེ་ཏེ་ཞ་རྩི་གི་ཁེ་ཕན་སྨོ་ལགས། ང་བཅས་ད་ཅི་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཞ་རྩི་གི་གནོད་སྐྱོན་ག་ཅི་ཡོདཔ་ཨིན་ན། ཏེ་ཨ་ནི་འབདཝ་ད་ལུ་ཁོང་ར་ཚུ་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ངོས་ལེན་འབདཝ་མས་ཟེར་ཞུ་ནི་ཨིན་ལགས། ལགས་ལགས་ལགས། ད་ཅི་འདི་ལགས། ད་ད་རེས་གཟིགས་མི་གི་གོ་བ་བརྡ་སྤྲོད་ཀྱི་ལས་རིམ་དེ་ལས་ཏེ་བརྟག་དཔྱད་འདི་ཚུ་ཞིབ་འཚོལ་འདི་ཚུ་གཟིགས་ཏེ་དེ་གིས་མ་ཚད་པར་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་དོ་རུང་གཞན་གཟིགས་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་ར་གཟིགས་ནི་ཨིན་ན་ག་ཅི་ར་གཟིགས་དོ་ག་ཨ་ནི་ཅིག། ལགས་སོ་ལགས། ད་ལྟོ་ང་བཅས་ཀྱིས་ད་ལྟོ་ཚུན་ཚོད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་སྙན་ཞུ་ཐོན་ཞིནམ་ལས་ར་དེ་འཕྲོ་ལས་ང་བཅས་གཞུང་ལུ་སྙན་ཞུ་འབད་ནུག། འབད་སྦེ་གཞུང་ལས་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་ཡར་ལས་ཡང་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། གཞུང་གིས་ར་ད་ང་བཅས་གསོ་བའི་ལྷན་ཁག་ལུ་ཡང་བཀའ་རྒྱ་གནང་། ད་ཨ་ནི་འདི་ནང་ཚ་གྱང་ཆེ་ཤོས་ཅིག་ཨིན་པས་ཟེར་སྨོ་ལགས། ད་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ལས་རིམ་ལེ་ཤ་ཅིག་ཨ་ནི་སྦེ་འབད་དགོཔ་འདུག་ཟེར་བཀའ་གནང་ཞིནམ་ལས་དེ་ལས་ང་བཅས་ཀྱིས་ད་ལྟོ་འབད་མི་འདི་ང་བཅས་གནམ་མེད་ས་མེད་ཟད་འགྲོ་མང་སུ་མ་འགྱོ་མི་གི་ལགས། ད་ལྟོ་རྐྱངམ་ཅིག་ང་བཅས་ལག་ལེན་འཐབ་ཅི་པ་ལགས། ཟད་འགྲོ་གནམ་མེད་ས་མེད་འགྱོ་དགོཔ་མིན་འདུག་པ་ལགས། དཔེ་འབད་བ་ཅིན་ད་ལྟོ་གོ་བརྡ་སྤྲོད་མི་འདི་ལུ་ཨ་ནི་འདི་ཚུ་འདི་གནམ་མེད་ས་མེད་སྨོ་ལགས། ཡ་དེ་སྦེ་ཟད་འགྲོ་གནམ་མེད་ས་མེད་བཏང་དགོཔ་མིན་འདུག་པ། ཨ་ནི་སྦེ་ཨིན་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ད་ད་འབདན་ཨ་ནི་ག་ཅི་ལོ་ལགས། ཟད་འགྲོ་ཨ་ཙི་མང་སུ་འགྱོ་དགོ་མི་དཔེ་འབད་བ་ཅིན་ང་བཅས་ཀྱིས་ད་ཁྲིམས་ལུགས་ཨ་ནི་བཅའ་ཁྲིམས་འདི་ཚུ་བརྩམ་དགོ་པས་སྨོ་ལགས། ད་ཨ་ནི་སྐབས་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཞ་རྩི་གི་བཅའ་ཁྲིམས་ཅིག་བརྩམ་དགོ་པས་ལགས། དེ་དང་འདྲཝ་སྦེ་ང་བཅས་ཀྱི་National Strategy Action Plan ཟེར་སྨོ། ད་ཅི་ཞུ་དོ་བཟུམ་སྦེ་ད་ད་ལས་ཕར་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་སྦེ་National Strategy Plan on ཨ་ནི་ཞ་རྩི་གི་དོན་ལས་དེ་བརྩམ་དགོ་པས་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ལེབ་ནང་ལུ་ཨ་ནི་བརྟག་སྨོ་ལགས་ཞིབ་འཚོལ་འབད་ནི་གི་བརྟག་དཔྱད་ཁང་འདི་ཚུ་ཡང་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ལྟོ་ན་ཧིང་འདི་ང་བཅས་ཨ་ནི་ཞིབ་འཚོལ་འབདཝ་ད་ལུ་མི་མང་ལུ་རྐྱངམ་ཅིག་ནདཔ་མེད་མི་ཨ་ནི་མ་ན་མི་འདི་ལུ་ཞིབ་འཚོལ་འབད་ཡི་པ་ལགས། འདི་ནེ་ཤ་ནཱལ་སར་ཝེ་འདི་ལགས། ད་འདི་ད་ལས་ཕར་འདི་ང་བཅས་ཀྱིས་ད་ནདཔ་ཡོད་མི་འདི་ཚུ་ཡང་ད་འོང་པ་ཅིན་ག་དེ་སྦེ་ཞིབ་འཚོལ་འབད་ནི་ཨིན་ན་གི་ཨ་ནི་འདི་ཚུ་ཡང་འཕྲུལ་ཆས་འདི་ཚུ་ཡང་ད་ཨ་ནི་གི་མཁོ་སྒྲུབ་ག་དེ་སྦེ་འབད་དགོ་པས། སྨན་འབད་བ་ཅིན་ག་དེ་སྦེ་འབད་དགོ་པས། ཨ་ནི་འདི་ཚུ་གི་ག་ར་ནངས་པ་གནངས་ཚེ་ནེ་ཤ་ནཱལ་ཨ་ནི་འཆར་གཞི་ནང་ལུ་སྦེ་ང་བཅས་ཀྱིས་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་མཇུག་ར་ཏེ་ནཱ་ནི་གི་ཁ་ཐུག་ལས་ཐེབས་རེ་གསུང་ནི་ཡོད་པ་ཅིན་ལགས། ཐེབས་རེ་གསུང་ནི་ཡོད་པ་ཅིན་ལགས། ཏེ་བསླབ་བྱ་རེ་བྱིན་ནི་ཡོད་རུང་དྲུང་འཚོ་ཁ་ཐུག་ལས། ལགས། ད་ཅི་ང་བཅས་ཀྱིས་ཨ་ནི་ཞུ་མི་བརྗེད་སོ་ནུག། ད་ཨ་ལོ་འདི་ཚུ་ལུ་ཨ་ནི་ཞ་རྩི་གི་གནས་སྟངས་འདི་མཐོ་སུ་སྦེ་ཡོདཔ་འབད་བ་ཅིན་སྨོ། ཁོ་ར་ལུ་ད་ག་བཟུམ་ཅིག་རྟགས་མཚན་སྟོན་འོང་པ་ཅིག་ཏེ་ག་བཟུམ་ཉོ་འོང་ག་ཟེར་སྨོ། ཅིག་འབད་བ་ཅིན་ཁོ་ར་གི་བྷི་རེན་ནང་ལུ་ཡང་ཀླདཔ་ནང་ལུ་ཁོ་ར་གི་རིག་པ་དང་རིག་རྩལ་ལུ་ཐོ་ཕོག། ཁོ་ར་གི་ཡར་རྒྱས་དང་ཡར་ནོ་ཡར་འཕར་འགྱོ་ནི་ལུ་ཌི་ཝེ་ལོབ་མེནཊ་ནང་ལུ་གཞན་དང་འགྲན་ཟླ་འབད་མི་ཚུགས། དེ་ལས་འཕར་ནད་བཟུམ་ཅིག་ཨེ་པི་ལེབ་སི་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད། ཁོ་ར་གི་ཁྲག་འབད་བ་ཅིན་ཁྲག་མངམ་སྟེ་ཁྲག་གི་གནས་སྟངས་འདི་ཉུང་སུ་ཅིག་སྦེ་འགྱོ་ཨེ་ནི་མི་ཡ། དེ་ལས་མཁལ་རྡོག་འདི་ཚུ་ལུ་ཐོ་ཕོག། མཁལ་རྡོག་གིས་ལཱ་འབད་མ་བཏུབ། ཀིཌ་ནི་ཕེ་ལི་ཡར་སྨོ། ཨ་ནི་བཟུམ་གཞན་དང་གཞན་ཧ་ལམ་ཅིག་ཡོད་ལགས་ཨ་ལོ་འདི་ཚུ་ལུ་གནོད་ནི་གི། དེ་ལས་ཁོ་ར་གི་འབད་བཞག་ཙ་ཙ་ཨ་ཙི་ཅིག་ས་ཁྲ་བཟུམ་ཅིག་སྦེ་སྨོ། རང་གི་མི་སྡེ་ནང་ལུ་ཨ་ཙི་ཉེན་ཁ་ཅན་ཅིག་གི་འབད་བཞག་འདི་ཚུ་ཡང་ཐོན་ནི་གི་ཉེན་ཁ་ཡོད། དེ་ལས་ད་ང་བཅས་ཀྱིས་གཙོ་བོ་ར་ཨ་ནི་ཕབ་ནི་གི་ཐབས་ལམ་ད་ཞ་རྩི་པོའི་ཛི་ནིང་ལས་ད་པི་རི་ཝེན་ཊིབ་ཨེཀ་ཤཱན་འབད་བ་ཅིན་ང་བཅས་ཅིག་ཏེ་ཨེགསི་པོ་ཞར་ང་བཅས་ཨ་ལོ་འདི་ཚུ་རྩེདམོ་རྩེ་ས་གི་ས་གོ་ག་ཏེ་འགྱོ་སྦེ་རྩེདམོ་རྩེཝ་ཨིན་ག། དཔེ་འབད་བ་ཅིན་སྣུམ་འཁོར་བཅོ་ཁ་རྐྱབ་ས་ལས་ཕར་འགྱོ་ཨ་ནི་བེ་ཊི་རི་དང་གཅིག་ཁར་ཁོང་འདི་ཚུ་འབྲེལ་བ་འཐབ། ཨ་ནི་འབད་བ་ཅིན་ཁོ་ལུ་ཨ་ནི་ཞ་རྩི་ཐོབ་ནི་གི་ཨ་ནི་པོའི་ཛིན་འགྱོ་ནི་གི་ཉེན་ཁ་འདི་ཆེ་བས་ལགས། ཨ་ནི་འབད་ནི་འདི་གིས་ཅིག་རང་གི་ཨ་ལོ་འདི་རྩེདམོ་རྩེ་བར་ག་ཏེ་འགྱོ་དོ་ག་ཨ་ནི་ང་བཅས་ཀྱིས་བལྟ་དགོ་ལགས། ཨོ་ཀེ་ས་གོ་ལེགས་ཤོམ་ཅིག་ནང་འགྱོ་དོ་ག་སྨོ། སོ་སོ་འདི་ང་བཅས་ཀྱིས་ད་ཨ་ལོ་འདི་ཚུ་ལུ་མང་ཤོས་ཅིག་ར་ད་ཁོ་ར་གི་བཞེས་སྒོ་དང་ལགཔ་དང་འདྲིས་ཏེ་གིས་སྦེ་མཇུག་ཁ་ལུ་འཛུལ་ནི་འདི་གིས་ ཏེ་ལགཔ་འདི་ག་དེ་དྲག་དྲག་འཕྲལ་འཕྲལ་འཁྱུ་དགོ། དེ་མ་གཏོགས་ད་བཞེས་སྒོ་མ་ཟ་བའི་སྔོན་མ་དེ་ལས་ཕྱི་རུ་མལ་ས་ནང་ལ་ལུ་ཅིག་གིས་ཉལཝ་ད་ལུ་ཁ་འདི་ཁ་ནང་བཙུགས་མས་པ་ལགས་ལགཔ་འདི། ཨ་ནི་འབདཝ་ད་ལུ་མལ་ས་ནང་ཁོ་མ་ཉལཝ་ཅིག་ཁར་ད་རུང་ལགཔ་འཁྱུ་བ་ཅིན་ཨ་ནི་ཞ་རྩི་གི་རྩི་འདི་ཕབ་ནི་གི་གནས་སྐབས་ཨ་ནི་སྦེ། སོ་སོ་འདི་ཨ་ནི་ཞ་རྩི་ཟེརཝ་ད་ལུ་ད་ང་བཅས་ཀྱི་བཞེས་སྒོ་བཅུད་ཅན་ཀེལ་སི་ཡམ་ལོ་ཨ་ཡོན་ལོ་བི་ཊ་མིན་སི་ལོ་ཨ་ནི་བཞེས་སྒོ་ལེགས་ཤོམ་བྱིན་པ་ཅིན་དཔེ་འབད་བ་ཅིན་ཞ་རྩི་ནང་ན་འཛུལ། ཨ་ནི་བཞེས་སྒོ་བཅུད་ཅན་ནང་ན་འཛུལ་ལུ་ཁ་ལུ་དེ་ལས་ནང་ན་ཁྲག་ནང་འཛུལ་ནི་གི་གནས་སྟངས་ལུ་ཨ་ནི་བཞེས་སྒོ་བཅུད་ཅན་འདི་ཚུ་གིས་ཁོ་ལུ་བཀག་མས་པ་ལགས། ཨ་ནི་གི་ཅིག་ཐབས་ལམ། དེ་ལས་ད་རུང་རང་གི་ཁྱིམ་ནང་ན་གི་གནས་སྟངས་དང་ཨ་ནི་ཐལཝ་ནང་ལས་ཕར་ཞ་རྩི་གི་ཐལཝ་རེ་ཡོད་སྨོ། ས་གུ་ལས་ཕར་ཡོད་པ་ཅིན་ང་བཅས་ཀྱིས་འཕྲལ་འཕྲལ་མོ་པིང་འདི་ཚུ་འབད། ཁོ་ར་ཙེམ་ཅིག་ནི་རྩྭ་ཟས་འདི་ཚུ་ལེགས་ཤོམ་སྦེ་འཚར། ཨ་ནི་བཟུམ་འབད་བ་ཅིན་ཉེན་ཁ་ཕབ་ལགས། ས་ཨ་ནི་འདི་ཚུ་ག་ར་ང་བཅས་ཀྱིས་ཧ་གོ་སྦེ་ལག་ལེན་འཐབ་རོགས་ཅིག་འབད་བ་ཅིན་ད་ང་བཅས་ཀྱི་ཨ་ལུ་འདི་ཚུ་ལུ་ཉེན་ཁ་ཨ་ཙི་ཉུང་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ལགས་སོ། སློབ་དཔོན་ཀརྨའི་ཁ་ཐུག་ལས་གསུང་ནི་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ར་ད་ལྟོ་ནཱ་དྲུང་འཚོ་གིས་ཞུ་ལགས། ཨིན་རུང་ར་ང་གིས་ཁ་སྐད་བཟུམ་ཅིག་ལོག་སྟེ་ར་ཨ་ཙི་ཅིག་ཞུ་བ་ཅིན་ལགས། མ་པ་ཞ་རྩི་ཟེར་མི་འདི་དུག་ཨིན་ཟེར་མི་ག་ར་གིས་ང་བཅས་མི་མང་ག་ར་གིས་ད་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་སྨོ་ལགས། ཏེ་ད་འདྲཝ་སྦེ་ཏེ་ཞ་རྩི་འདི་ང་བཅས་གཟུགས་ནང་ལུ་ཨ་ཙི་ཅིག་གིས་འབད་རུང་ར་ཏེ་ང་བཅས་ལུ་གནོདཔ་ཨིན་ཟེར་མི་འདི་ང་བཅས་ག་ར་མཁྱེན། ཏེ་ད་འདྲཝ་སྦེ་ཏེ་གསོ་བའི་གི་ཨ་ནི་ག་ར་ཐོབ་ནི་ཨིན་ན་གི་ང་བཅས་ག་ར་ཉེན་ཁ་ཆེ་ག་ར་ཆེ་བས་པ་སྨོ་ཐོབ་ནི་གི། ཨ་ནི་འབད་ནི་འདི་གིས་ད་གཙོ་བོ་གཙོ་བོ་ར་ཞ་རྩི་འདི་ང་བཅས་ཀྱི་ནད་གཞི་འདི་ཚུ་ལྷམ་པ་ལེ་ཤ་ཐོབ་ནི་མས། དེ་ལས་འབད་ནི་འདི་གིས་ད་ང་གཙོ་བོ་ར་ཏེ་ཞ་རྩི་ལས་བཀག་ཐབས་འབད་དགོ། ང་བཅས་བཀག་ཐབས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། པི་རི་ཝེན་ཤཱན་ཟེར་མི་འདི་སྨོ་ལགས། ད་ཨ་ནི་འདི་སྨན་བཅོས་བ་ལྷགཔ་སྦེ་ཏེ་ང་བཅས་ཀྱིས་བཀག་ཐབས་འབད་དགོཔ་འདི་ད་བཀག་ཐབས་འབད་ཐངས་འདི་ལྷམ་པ་འབད་བ་ཅིན་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ལགཔ་འདི་ཚུ་ཧིང་སངས་ས་འཁྱུ་འཁྱུ་སྨོ་ལགས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་ཧིང་སངས་ས་བཞག། བཞེས་སྒོ་འདི་ཚུ་ཡང་ཏེ་བཞེས་བཅུད་ཅན་ཡོད་མི་འདི་ཚུ་ཟ་ཟ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་མི་སེར་འདི་ཚུ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་དང་འདྲཝ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཅིག་ད་ལྟོ་ཨ་ནི་ཞ་རྩི་ད་ལྟོ་ཨ་ནི་གི་ནང་ལུ་ང་བཅས་ཀྱིས་ད་ལྟོ་ལས་ར་ང་བཅས་ཀྱིས་བཀག་ཐབས་རེ་ཨ་ནི་བཟུམ་སྦེ་མ་འབད་བ་ཅིན་ཤུལ་ལས་རྒྱལ་ཁབ་འདི་ག་ཏེ་ཁོངས་ལུ་འགྱོ་ནི་ཨིན་ན་ང་བཅས་ད་ལྟོ་ཉེན་ཁ་འདི་ད་ལྟོ་ལས་མཐོངམ་མས་སྨོ་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་ཨ་ནི་ལུ་གདོང་ལེན་འབདཝ་ད་ལུ་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་མེན་པས་ལགས། ཨ་ནི་འབད་མི་ཚུགས་ནི་ཨིན་པས་ལགས། ད་དེ་དང་འདྲཝ་སྦེ་འབྲེལ་བ་ཡོད་མི་ལྷན་ཁག་ད་དེ་ལས་ཡང་ཅིན་འབད་སྨོ་ལགས། ཨ་ནི་བཟུམ་སྦེ་འབད་བ་ཅིན་ཏེ་བཟོ་གྲྭ་ལྷན་ཁག་དང་སྨོ་ལགས། ཏེ་ཚོང་འབྲེལ་སྡེ་ཚན་མཐའ་འཁོར་གནས་སྟངས་ཀྱི་བཟུམ་སྦེ་དེ་ལས་ཆོས་སྡེ་ལྷན་ཚོགས་ཏེ་ཤེས་རིག་ལྷན་ཁག་ཨ་ནི་འདི་ཚུ་ལུ་ཏེ་ང་བཅས་ཀྱིས་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྨོ་ལགས། ཏེ་ང་བཅས་ག་ར་གིས་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ཏེ་ང་བཅས་ཀྱིས་ཞ་རྩི་ལས་བརྟེན་པའི་གི་ནད་གཞི་འདི་ཚུ་བཀག་ཐབས་འབད་ནི་གི་དོན་ལས་ཚ་གྱང་ཅིག་སྨོ་ལགས་བརྩོན་ཤུགས་བསྐྱེད། དེ་ལས་ང་བཅས་འབྲུག་རྒྱལ་ཁབ་འདི་ཤུལ་ལས་ཞ་རྩི་མེད་པའི་ཉེན་སྲུང་དང་ལྡན་པའི་འབྲུག་རྒྱལ་ཁབ་ཞ་རྩི་མེད་པའི་བཟོ་ནི་ལུ་ཏེ་ང་ར་ག་ར་གིས་ཏེ་ཨ་ནི་ནང་ལུ་རྩ་ཨ་ནི་ག་ཅི་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། བཀའ་དྲིན་ཆེ་ལགས། ད་དེ་དང་ཆ་ང་བཅས་ཀྱི་ད་རིས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ནཱ་བྱོན་གནང་མི་མགྱོནམ་གཉིས་ཆ་ར་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337ཀོར་དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའིBYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་གསར་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17690836ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་བྱོན་ནི། དེ་ལས་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་མས། རང་གི་ཕམ་ལོ་ན་རྒསཔ་ཚུ་དང་ ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་དུས་འཛོམས་ཀྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། འདི་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོས་ཕངས་ཤོས་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་འདི་སྤྱི་ཟླ་བདུན་པའི་སྤྱི་ཚེས་11ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986། དེ་ལས་གློག་འཕྲིན་ཁ་བྱང་kyjamtso@moenr.gov.bt དང་ཡང་ཅིན་slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉིནམ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ཉལ་བའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པ་ཨིན། གནམ་ཧེམ་གྱི་འོག་ལུ་རང་ཕྱོགས་རིས་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་ས་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧ་ཧ་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་ལུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གི་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་ རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཨ་ནེམོ་ཚེ་རིང་བཟང་མོ་ལུ་སློབ་དཔོན་མའི་གི་བཀྲ་ཤིས་ལེགས་ལྡན་གནང་། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མའི་གི་ཁག་ཆེ་བའི་གི་ཅ་ཆས་ལྔ་གི་ཁྲལ་དགོངས་ཡངས་ཀྱི་གནད་དོན་གུ་ལུ་གསུང་གྲོས་འཕྲོ་མཐུད་དེ་གནང་ཡི། རྒྱལ་སྤྱིའི་ཡོ་གའི་ཉིནམ་འདི་ཐིམ་ཕུག་རྒྱལ་འཛིན་མཐའ་རིག་སློབ་སྡེ་ནང་སྦེ་འཛམ་གླིང་དང་གསོ་བ་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་བ་ཅིན་སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཨ་ནེམོ་ཚེ་རིང་བཟངམོ་ལུ་སློབ་དཔོན་མའི་གི་བཀྲ་ཤིས་ལེགས་ལྡན་གནང་ཡི། སྐྱབས་རྗེ་མཆོག་གིས་འབྲུག་པའི་གི་ཨ་ནེམོ་ཚུ་ལུ་སློབ་དཔོན་མའི་གི་ལེགས་ལྡན་གནང་མི་འདི་ད་རེས་འགོ་དང་པ་ཨིནམ་ད་སློབ་དཔོན་མ་འདི་མཁན་པོ་དང་འདྲ་མཉམ་གྱི་གོ་གནས་ཨིན་མས། ཏེ་ཨ་ནེམོ་ཚེ་རིང་བཟངམོ་གིས་ནང་པའི་གི་མཐོ་རིམ་ཤེས་ཡོན་འདི་སྤུ་ན་ཁ་འོག་ལ་ཁ་ལུ་ཡོད་པའི་གི་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེམོ་གྲྭ་ཚང་ནང་ལས་མཐར་འཁྱོལ་ནུག། དེ་གི་ཤུལ་སྤྱི་ལོ་2022ལུ་སྐྱབས་རྗེ་རིན་པོ་ཆེ་གིས་ཨ་ནེམོ་སྡེ་ཚན་ཅིག་ལུ་སློབ་དཔོན་མའི་གི་ངོས་འཛིན་གནང་མི་གི་གྲལ་ཁར་ཨ་ནེམོ་ཚེ་རིང་བཟངམོ་ཡང་ཡོདཔ་ད་ཏེ་དེ་ལས་ཚུར་མོ་གིས་འབྲུག་ཨ་ནེམོ་གཞི་ཚོགས་ནང་ལུ་ཕྱག་ཞུ་ཡོདཔ་ཨིན་མས། འབྲུག་ཨ་ནེམོ་གཞི་ཚོགས་ཀྱིས་ད་རེས་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་འདི་ཐིམ་ཕུག་ཚ་ལུ་མ་ཕེ་ལུ་ཡོད་པའི་གི་འབྲུག་པའི་ཨ་ནེམོ་ཚུ་གི་སྦྱོང་བརྡར་དང་ཐོན་སྐྱེད་ལྟེ་བ་ནང་སྦེ་བརྩི་སྲུང་ཞུ་ནུག། དེ་དང་གཅིག་ཁར་ཉིནམ་འདི་ཏེ་ཨ་ནེམོ་ཚུ་གི་ཉིནམ་སྦེ་ཡང་བརྩི་སྲུང་ཞུ་དོ་ཡོདཔ་ད་དེ་ཡང་མི་དབང་རྒྱལ་ཡུམ་མཆོག་གིས་རྒྱལ་ཁབ་ནང་ལུ་ཨ་ནེམོ་ཚུ་གི་ཆོས་དང་ནང་པའི་གི་དབང་ཆ་ལུ་བརྩོན་ཤུགས་བསྐྱེད་གནང་མི་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། འབྲུག་ཨ་ནེམོ་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་མཆོག་གིས་ཨ་ནེམོ་ཚུ་གི་འཚོ་བའི་གནས་སྟངས་འགོ་ཁྲིད་པའི་འགན་ཁུར་ཡར་དྲག་གཏང་ནི་གི་དོན་ལུ་གཞི་རྟེན་མཐུན་རྐྱེན་དང་ཤེས་ཡོན་གྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་གནང་ནུག། ཏེ་དེ་དང་གཅིག་ཁར་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལས་གསང་ཆེན་རྡོ་རྗེ་ལྷུན་གྲུབ་དང་སྟེང་ཆེན་ཆོས་གླིང་དགོན་པ་དེ་ལས་ཀུན་དགའ་རབ་བརྟན་གྱི་ཨ་ནེམོ་ཚུ་གི་ནང་པའི་གི་རྩོད་བསྡུར་ནང་ལུ་གྲལ་ཁར་གཏོགས་ཡོདཔ་ཨིན་མས། ཤར་ཕྱོགས་རྫོང་ཁག་ཚུ་ནང་ལུ་ལྟ་བཤལ་ཡར་དྲག་གཏང་ནི་གི་དོན་ལས་ཏེ་ཨ་སམ་གྱི་ལྟ་བཤལ་ལས་སྡེ་ཚོགས་པའི་གི་འཐུས་མི་80ལྷགཔ་ཅིག་བསམ་གྲུབ་ལྗོངས་མཁར་ལུ་ལོ་ལྟར་ཡོངས་ཁྱབ་ཞལ་འཛོམས་ནང་ལུ་གྲལ་ཁར་གཏོགས་པར་འཛོམས་ནུག། ད་རུང་རྒྱ་གར་གྱི་འཐུས་མི་ཚུ་ཤར་ཕྱོགས་ཁ་ཐུག་ལུ་ལྟ་སྐོར་འབད་མི་དེ་གིས་ས་མཚམས་བདའ་སྟེ་སྦེ་ལྟ་བཤལ་གྱི་མཐུན་ལམ་རྩ་བརྟན་བཟོ་ནི་གི་དོན་ལུ་མཉམ་འབྲེལ་འབད་ཚུགས་ནི་ཨིན་མས། ཞལ་འཛོམས་དེ་ཡང་ལྟ་བཤལ་ལས་ཁུངས་དང་གུ་ཝ་ཧ་ཊི་ལུ་ཡོད་པའི་གི་འབྲུག་པའི་དོན་གཅོད་ཡིག་ཚང་དེ་ལས་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་ལུ་ཡང་མཐུན་ལམ་ཡར་དྲག་གཏང་ནི་གི་ཞལ་འཛོམས་ཚུ་ཚོགས་དོ་ཡོདཔ་ཨིན་མས། ཞལ་འཛོམས་དེ་ནང་ལུ་འབྲུག་པའི་གི་ལྟ་བཤལ་འགོ་དཔོན་དང་ས་གནས་ནང་ལས་ལྟ་བཤལ་གྱི་ཞབས་ཏོག་བྱིན་མི་45དེ་ཅིག་དེ་ལས་རྒྱ་གར་གྱི་ལྟ་བཤལ་ལས་སྡེ་ཚུ་མཉམ་འབྲེལ་འབད་དེ་སྦེ་ཤར་ཕྱོགས་ཁ་ཐུག་ལུ་ལྟ་བཤལ་གྱི་ལས་རིམ་ཚུ་བལྟ་ནི་དང་ཡོངས་གྲགས་མེད་པའི་གི་ས་གནས་ཚུ་ཡར་དྲག་གཏང་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ང་བཅས་ལྟ་བཤལ་ལས་ཁུངས་དང་དེ་ལས་རྫོང་ཁག་དེ་ལས་ཕར་Royal Bhutanese Consulate General གོ་ཧ་ཊི་གི་སྤྱི་རོགས་ཀྱི་ཐོག་ལས་ང་བཅས་ཁོང་ལས་རིམ་ནཱ་བསམ་རྫོང་ཁ་ལུ་བཀྲ་ཤིས་སྒང་ལུ་སྦེ་ལས་རིམ་ཚོགས་ཡི་ཞུ་ནི། ཏེ་ལས་རིམ་དེ་སྦེ་བཟོ་དགོ་མི་འདི་ང་བཅས་ལྟ་བཤལ་ནང་ལུ་བཅའ་མར་གཏོགས་མི་གི་སྒེར་གྱི་ཊུར་ཨོ་པ་རེ་ཊརསི་དང་ཧོ་ཊེལ་དེ་ལས་ལམ་སྟོན་པ་ག་ར་ད་ཁོང་དང་གཅིག་ཁར་ཁ་སླབ་སྟེ་གིས་སྦེ་ད་ཚོང་ལས་ཚོང་འབྲེལ་གྱི་གོ་སྐབས་དེ་ལས་ནཱ་ལས་ཏེ་ང་བཅས་ཤར་ཕྱོགས་ཁ་ཐུག་ལུ་ཏེ་ཤར་ཕྱོགས་ཁ་ཐུག་ལུ་རྐྱངམ་ཅིག་མེན་པར་རྒྱལ་ཁབ་འབྲུག་རྒྱལ་ཁབ་མཐའ་ཟུར་མེད་པའི་གི་ནང་ལུ་ཏེ་ལྟ་བཤལ་གྱི་ནང་ལུ་ཁོང་གིས་གོང་འཕེལ་གཏང་དགོ་པ་ཅིན་ཏེ་ནང་ལུ་གོ་སྐབས་ལེན་དགོ་པ་ཅིན་ཏེ་ག་ཅི་ར་ཡོད་ག་དེ་གི་གསུང་གྲོས་གནང་ནི་དེ་གི་ལས་རིམ་ཅིག་བཟོ་སྟེ་ཡོད་ཞུ་ནི་ཨིན། ན་ཧིང་རྒྱལ་ཡོངས་ཀྱི་ལྟ་ཞིབ་ཅིག་འགོ་འདྲེན་འཐབ་པའི་སྐབས་ལུ་ཨ་ལོ་སྐྱེས་ལོ་1ལས་6གི་བར་ན་འབད་མི་76་མ་ལངམ་ཅིག་གི་ཁྲག་ནང་ལུ་ཞ་རྩི་མང་སུ་ཡོདཔ་སྦེ་བདའ་ཟུན་ནུག། སྙན་ཞུ་དང་འཁྲིལ་བ་ཅིན་ཁྲག་ནང་ལུ་ཞ་རྩི་དུམ་གྲ་རེ་ཡོད་དེ་འབད་རུང་ཨ་ལོ་ཚུ་གི་རིག་པ་གོང་འཕེལ་དང་སྤྱིར་བཏང་གི་ཨ་ལོ་གི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ལུ་ཞ་རྩི་དང་འབྲེལ་བའི་གི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་སྦེ་བཤད་ཅི། འཕྲལ་ཁམས་ཅིག་ཁར་ལུ་གསོ་བའི་སྡེ་ཚན་ཅིག་གིས་ཕུན་ཚོགས་གླིང་ལུ་སྦེ་ཚོང་ལཱ་འབད་མི་ཚུ་དང་ཕྱད་ཡོདཔ་ཨིན་མས། ཉིནམ་གཅིག་གི་གོ་བརྡའི་ལས་རིམ་ནང་ཕུན་ཚོགས་གླིང་ལུ་ཚོང་ལཱ་འབད་མི་80་དེ་ཅིག་གི་གྲལ་ཁར་གཏོགས་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་རྒྱལ་ཁབ་ནང་མི་ཧ་ལམ་ཅིག་གིས་ར་ཞ་རྩི་དང་འབྲེལ་བའི་གསོ་བའི་ཉེན་ཁ་ཚུ་གི་སྐོར་ལས་མི་ཤེས་པས་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་གཟུགས་ཁར་ཞ་རྩི་དུམ་གྲ་རེ་ཡོད་དེ་འབད་རུང་འཕྲོད་བསྟེན་ལུ་ཉེན་ཁ་ཡོདཔ་ལས་མི་ཚུ་གིས་ཞ་རྩི་འདི་གཟུགས་ཁར་ག་དེ་སྦེ་འཛུལཝ་ཨིན་ན་དང་དེ་ཚུ་མར་ཕབ་འབད་ཐངས་ཚུ་གི་སྐོར་ལས་ཧ་གོ་དགོཔ་ཁག་ཆེ་ཟེར་བཤད་ཅི། གོ་བརྡ་སྤྲོད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ལྟོ་འབད་བ་ཅིན་ང་བཅས་མི་མང་ཤོས་ཅིག་གིས་ར་ཞ་རྩི་གི་སྐོར་ལས་འདི་མང་ཤོས་ཅིག་གིས་ར་མ་མཁྱེནམ་བཟུམ་ཅིག་འདུག་པ་ལགས། ད་ཨ་ནི་འབད་ནི་འདི་གིས་ཞ་རྩི་འདི་ང་བཅས་གཟུགས་ནང་ལུ་འཛུལ་ཞིནམ་ལས་ཏེ་དཔེ་འབད་བ་ཅིན་གཞན་གྱི་འདི་ཚུ་གིས་འབད་བ་ཅིན་རང་རང་སོ་སོ་གི་བོ་ཌི་གི་ལི་མིཊ་ཅིག་འདུག་པ། ཨ་ནེམ་ཅིག་ཨིན་ནེམ་ཅིག་ཨིན་ཟེར། ད་དེ་འབདཝ་ད་ལུ་ཞ་རྩི་གིས་འབད་བ་ཅིན་འདི་ང་བཅས་ཀྱི་གཟུགས་ནང་ལུ་ནོ་སེཕ་ལེ་བཱལ་ཟེར་འདུག་པ་ལགས། ཨ་ནི་ཨ་ཙི་ཅིག་འབད་རུང་ར་ང་བཅས་གཟུགས་ལུ་གནོད་སྐྱོན་ཅིག་ཨིན་ནི་འདི་གིས་ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཞ་རྩི་གི་སྐོར་ལས་ཏེ་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ། ཁྲག་ནང་ལུ་ཞ་རྩི་ག་དེ་སྦེ་ར་ཡོད་ག་གི་རྒྱལ་ཡོངས་ཀྱི་བརྟག་ཞིབ་ཅིག་འབད་ཡོད་མི་དང་འཁྲིལཝ་ད་ཨ་ལུ་སྐྱེས་ལོ་1ལས་6གི་བར་ན་འབད་མི་ཧ་ལམ་ཅིག་ལུ་ར་ཞ་རྩི་མང་སུ་ཡོདཔ་སྦེ་བཀོད་ནུག། ད་རུང་སྙན་ཞུ་དང་འཁྲིལཝ་ད་ཨམ་སྲུ་ཨ་ལུ་ཆགས་ཡོད་མི་དང་ཨོམ་བྱིན་པའི་བསྒང་ཡོད་མི་ཚུ་གི་ཁྲག་ནང་ཡང་ཞ་རྩི་ཧ་ལམ་ཡོདཔ་སྦེ་ཨིནམ་ད་དེ་བཟུམ་སྦེ་དགྲ་ཚ་ནང་གི་རྒས་ལོ་ཆུང་ཀུ་མང་ཤོས་ཅིག་ལུ་ཡང་ཞ་རྩི་མང་སུ་ཡོདཔ་སྦེ་ཨིན་མས། ཏེ་གོ་བརྡའི་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ལས་རིམ་འདི་ལས་བརྟེན་ཁོང་ལུ་ཉམས་མྱོང་དང་ཡོན་ཏན་གསརཔ་ཚུ་ཐོབ་ཅི་ཟེར་ཨིན་མས། ཏེ་ང་བཅས་ཀྱིས་ད་ཚོད་ཚོད་ཤེས་ར་མ་ཤེས་ལགས། ཏེ་ཨ་ནི་ཞ་རྩི་གི་སྐོར་ལས་ཏེ་ནད་གཞི་འདི་ཨ་ནི་སྦེ་ཡོད་ཟེར་མི་འདི་ཏེ་ང་བཅས་གོ་ར་མ་གོ། ཏེ་ད་རིས་རོགས་གསོ་བའི་ཁ་ཐུག་ལས་ང་བཅས་བསླབ་བྱ་སྦོམ་ཤོས་ཨ་ནི་རེ་བྱིནམ་ད་ལུ་ཏེ་ང་བཅས་ནཱ་ཡང་སྡོད་མི་ཚུ་གིས་ཏེ་ང་བཅས་འཛོམས་འདུ་ནང་ལུ་བཅའ་མར་གཏོགས་མི་ཚུ་གིས་འདི་གི་སྐོར་ལས་ཧ་གོ་ཡི་ཟེར་ཞུ་ནི་ཨིན་ལགས། ང་བཅས་ར་མི་གིས་ད་ཧ་མ་གོ་བར་ང་བཅས་ར་གསོ་བའི་ཁ་ཐུག་ལས་འབད་དེ་ད་མ་བཏུབ་བཏུབ་སྦེ་གོ་བ་དང་འཁྲིལ་བར་སྐབས་ཅིག་ར་ནཱ་འབད་དེ་ལུ་ང་ར་གི་ཁ་ཐུག་ལས་འབད་བ་ཅིན་ཕན་པ་སྦོམ་སྦེ་ར་འདུག། སྦོམ་སྦེ་ར་མཇལ་འོང་ངེ་ཟེར་ཞུ་དོ་ལགས། གོ་བ་དང་འཁྲིལ་ཏེ་སྦེ་ང་ར་གིས་རང་རྐྱང་གིས་ཧ་གོ་ཡི་ཟེར་བ་ཅིན་ད་ང་བཅས་ར་ནམ་ར་འབད་རུང་ཏེ་ད་ག་ཏེ་ར་འབད་རུང་ཏེ་བཞེས་སྒོ་མ་ཟ་བའི་ཧེ་མ་བཞེས་སྒོ་ཟ་ཚར་བའི་ཤུལ་མ་ཏེ་དེ་ལས་ལགཔ་འཁྱུ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ལགས། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་ཞ་རྩི་ཡོད་པའི་བཞེས་སྒོའི་རིགས་ཚུ་མ་མོ་བར་བཀོལ་མ་བཏང་ནི་དང་དྲིམ་ཧུམ་ནི་དེ་ལས་དབུགས་གཏོང་ལེན་འབད་བའི་སྐབས་ཐོབ་དོ་ཡོདཔ་སྦེ་བཤད་ཅི། ཞ་རྩི་འདི་དུག་ལུ་འགྱུར་བའི་སྐབས་སེམས་ཁམས་ཀྱི་ནད་གཞི་དང་མཁལ་རྡོག་གི་གནོད་པ་དེ་ལས་གཟུགས་ནང་ཁྲག་སྐམ་ནི་དང་ཤི་རྐྱེན་འབྱུང་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། ཏེ་ཨ་ལུ་ཚུ་ལུ་ཨིན་པ་ཅིན་རིག་པ་འཕེལ་ནི་དང་བྱ་སྤྱོད་དང་འབྲེལ་བའི་དཀའ་ངལ་དེ་ལས་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་སྦེ་བཀོད་ནུག། བརྟག་ཞིབ་དང་འཁྲིལཝ་ད་འབྲུག་ལུ་ཞ་རྩི་འདི་ཐབ་ཚང་ནང་གི་ཅ་ཆས་དང་བྱིན་རླབས་སྒོ་གི་གནས་ཆ་དང་ཆོས་ཕྱོགས་དང་འབྲེལ་བའི་ཅ་ཆས་ཚུ་ནང་ཡོདཔ་སྦེ་ཨིན་མས། ཏེ་གསོ་བའི་ལྷན་ཁག་གིས་སླབ་མི་ནང་ཞ་རྩི་གིས་སྟབས་མ་བདེཝ་ཐོན་མི་གི་དཀའ་ངལ་སེལ་ནི་གི་དོན་ལས་གོ་བརྡའི་ལས་རིམ་ཚུ་རྐྱངམ་ཅིག་མེན་པར་གཞན་ལས་རིམ་སོ་སོ་ཚུ་ཡང་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་ཨིན་མས། ཏེ་འདི་གོ་བརྡ་སྤྲོད་ད་ད་ལས་ཕར་ལས་འབད་དགོཔ་གནམ་མེད་ས་མེད་ཐོན་ནི་འདུག་པ་ལགས། ད་ང་བཅས་ཀྱི་ཁྱད་ཆོས་འདི་ཚུ་ཡང་ང་བཅས་ཀྱིས་དཔེ་འབད་བ་ཅིན་ནད་གཞི་ཞ་རྩི་ལས་བརྟེན་པའི་ནད་གཞི་ཡོད་ག་མེད་ག་ཨ་ནི་གི་ཞིབ་འཚོལ་འབད་དགོཔ། འདི་དང་འདྲཝ་སྦེ་ཅིག་ཨ་ནི་ཞིབ་འཚོལ་འབད་ནི་གི་ཅ་ཆས་འདི་ཚུ་སྨོ། ཨ་ནི་འདི་ཚུ་ག་ར་དགོཔ། དེ་འབདཝ་ད་ད་ལྟོ་འདི་ང་བཅས་གོ་བརྡ་སྤྲོད་མི་ཡང་ད་ལྟོ་ང་བཅས་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་གསོ་བའི་ལས་རོགསཔ་འདི་ཚུ་ཡ་སྦྱོང་བརྡར་ཨ་ཙི་རེ་ད་རྫོང་ཁག་དགུ་གི་གསོ་བའི་ལས་རོགསཔ་འདི་ཚུ་ཡང་སྦྱོང་བརྡར་རྐྱབ་ཅི། འདི་དང་འདྲཝ་སྦེ་ང་བཅས་ཀྱི་ཨར་ལི་ཅའིལཌ་ཀེར་ཌི་ཝེ་ལོབ་མེནཊ་གི་ཕེ་སི་ལི་ཊེ་ཊར། ད་རེས་གོ་བརྡའི་ལས་རིམ་ཚུ་དང་འབྲེལ་ཅ་ཆས་ཚུ་ནང་ཞ་རྩི་ཡོད་མེད་ཀྱི་བརྟག་དཔྱད་ཚུ་ཡང་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ལྷན་ཁག་གིས་རྫོང་ཁག་དགུ་དེ་ཅིག་ནང་གོ་བརྡའི་ལས་རིམ་ཚུ་འབད་ཚར་ཏེ་ཡོདཔ་ད་གཞན་མི་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤ་རོ་ལུ་སྦེ་ཉིནམ་གཉིས་ཀྱི་རིང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞལ་འཛོམས་ཚོགས་མི་འདི་ཁ་ཙ་མཇུག་བསྡུ་ནུག། ཏེ་ཞལ་འཛོམས་ཀྱི་སྐབས་ལུ་འབྲུག་དང་ཕྱི་རྒྱལ་ལས་གསལ་བཤད་འབད་མི་ཚུ་གིས་མི་སྡེ་དང་འདྲ་མཉམ་དེ་ལས་དགའ་སྐྱིད་བཟུམ་གྱི་བརྩི་མཐོང་འདི་གིས་ཤེས་རིག་དང་འཕྲུལ་རིག་དེ་ལས་གནམ་གཤིས་གནས་སྟངས་ཀྱི་ལས་རིམ་ཚུ་ལུ་ལམ་སྟོན་ག་དེ་སྦེ་འབད་ཚུགས་ཟེར་བའི་གི་བསམ་འཆར་ཚུ་བཤད་ཅི། ད་རུང་ཞལ་འཛོམས་འདི་ནང་ལུ་སློབ་གྲྭ་གི་ལམ་ལུགས་དང་སྤྱོད་རིག་ལག་ལེན་འཐབ་སྟེ་སྦེ་ཤེས་ཡོན་ལུ་རྒྱབ་སྐྱོར་འབད་ནི་ཚུ་བརྩིས་ཏེ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ལག་ལེན་དངོས་སུ་སྦེ་འཐབ་ནི་གི་དོན་ལུ་གསར་གཏོད་ཀྱི་ཐབས་ལམ་བཏོན་ཡོདཔ་ཨིན་མས། གྲོས་འཛོམས་ཀྱི་སྐབས་གནད་དོན་གཙོ་བོ་ཅིག་ཤེས་རིག་གི་སྐོར་ལས་ཨིནམ་ད་དེའི་སྒང་གསལ་བཤད་འབད་མི་ཚུ་གིས་ནང་འཁོད་ཀྱི་ལམ་སྲོལ་དང་གནས་སྟངས་ཀྱི་སྐོར་ལས་མ་སྟོན་པའི་སྐབས་སློབ་ཕྲུག་ཚུ་གིས་ལེགས་ཤོམ་སྦེ་ཧ་མི་གོ་ཟེར་ཨིན་མས། Child withdrawn from the community. ཨ་ལུ་ཚུ་གིས་མི་སྡེ་གི་གནས་སྟངས་ཚུ་གི་སྐོར་ལས་ཤེས་དགོཔ་ཁག་ཆེ། ཏེ་ཞར་སློབ་གྲྭ་ནང་སྡོད་མི་སློབ་ཕྲུག་ཚུ་ལུ་ཨིན་རུང་མི་སྡེ་གི་སྐོར་ལས་སྟོན་བྱིན་དགོ། Connected, even if they're not, while we are very quick to adopt. མི་སྡེ་ནང་ལུ་སྟབས་མ་བདེཝ་ཐོན་དོ་ཡོད་མི་ཚུ་ཤེས་རིག་ལུ་བརྟེན་སེལ་ནི་གི་མནོ་བསམ་བཏང་དགོ། That we do not undermine the privacy. I think it's important that we ཨ་ལུ་ཚུ་ལུ་རང་གི་ལམ་སྲོལ་གྱི་སྐོར་ལས་སྟོན་བྱིན་ནི་དང་ གཞན་གྱི་ལམ་སྲོལ་ཚུ་ཡང་ཧ་གོ་ཚུགསཔ་སྦེ་བཟོ་དགོཔ་འདི་ཁག་ཆེ། This is part of the AI system. ད་རུང་ཞལ་འཛོམས་ཀྱི་སྐབས་ལུ་འཕྲུལ་རིག་གི་སྐོར་ལས་ཡང་གྲོས་བསྡུར་འབད་དེ་ཡོདཔ་ད་འཕྲུལ་རིག་འདི་གིས་མི་ཚུ་གི་ཤེས་ཡོན་དང་དབང་ཆ་རང་དབང་ཉེན་སྲུང་དང་མི་སྡེ་ལུ་ཕན་ཐོགས་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ལས་རིམ་འདི་གྲལ་ཁར་གཏོགས་མི་ཚུ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཚུ་གྲུབ་ཚུགསཔ་སྦེ་བཟོ་ནི་ཟེར་བའི་ཁས་བླངས་འབད་དེ་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མི་གི་ཁག་ཆེ་བའི་གི་ཅ་ཆས་ལྔ་གི་ཁྲལ་དགོངས་ཡངས་ཀྱི་གནད་དོན་གུ་ལུ་གསུང་གྲོས་འཕྲོ་མཐུད་དེ་སྦེ་གནང་ཡི། ཏེ་ཅ་ཆས་ཚུ་ཡང་ཆུམ་དང་ཚྭ་མར་ཁུ་དང་དབང་པོ་སྐྱོན་ཅན་ཚུ་གི་རྐང་ཁྲི་འཁོར་ལོ་ཅནམ་དེ་ལས་གཙང་རིགས་ཚུ་ཨིན་མས། རྒྱལ་ཡོངས་ཚོགས་འདུ་གིས་ཅ་ཆས་འདི་ཚུ་གུ་ལུ་ཁྲལ་དགོངས་ཡངས་བཏང་ནི་སྦེ་ཆ་འཇོག་གནང་ཡོད་རུང་རྒྱལ་ཡོངས་ཚོགས་སྡེའི་ཁྲིམས་དོན་ཚོགས་ཆུང་གིས་ཁྲལ་དགོངས་ཡངས་འདི་ལུ་རྒྱབ་སྐྱོར་མེདཔ་ཨིན་མས། ཨིན་རུང་འཐུས་མི་ཚུ་གིས་ཕྱག་ཡར་སེང་གི་ཐོག་ལས་ཁྲལ་དགོངས་ཡངས་འདི་ལུ་རྒྱབ་སྐྱོར་ཡོདཔ་ཨིན་མས། དར་དཀར་ན་གི་འཐུས་མི་གིས་ཞུ་མི་ནང་ཚོགས་ཆུང་གིས་དབང་པོ་སྐྱོན་ཅན་ཚུ་གི་རྐང་ཁྲི་འཁོར་ལོ་ཅནམ་ཚུ་གུ་ལུ་ཡང་ཅ་ཆས་དང་ཞབས་ཏོག་ཁྲལ་ཕོགཔ་སྦེ་གྲོས་འདེབས་ཕུལ་མི་འདི་ལུ་ཚ་གྱང་ཡོད་ཟེར་ཨིན་མས། ཐོ་གུ་བལྟ་བ་ཅིན་48དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་ཡང་ངེས་ཏིག་སྦེ་སྟབས་མ་བདེཝ་འདི་1200དེ་ཅིག་གིས་མིན་འདུག་ཟེར་ཞུ་ནི་སྦེ་ཨིན་ལགས། འདི་ནང་ལས་ཡང་ཨ་ནི་བཟུམ་རྐང་ཁྲི་ལག་ལེན་འཐབ་ཚུགས་མི་འདི་500དེ་ཅིག་གིས་མིན་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་ཏེ་ཨ་ནི་དབང་པོ་སྐྱོན་ཅན་གྱི་ཝིལ་ཅེར་འདི་གུ་ཏེ་ཨ་ནི་ཇི་ཨེསི་ཊི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ཁོ་ར་ལུ་མ་དོ་ཁོ་ར་ཕམ་ལུ་ཡང་ཁེ་ཕན་འདུག་ཟེར་ཞུ་ནི་སྦེ་ཨིན་ལགས། དབང་པོ་སྐྱོན་ཅན་ལུ་ཝིལ་ཅེར་ཟེར་མི་ཚུ་ཏེ་ལག་ཞུ་རི་གི་ཨའི་ཊམ་གུ་མི་ཚུད་ལགས། འདི་མེད་ཐབས་མེདཔ་ཨིན་ཅི་མིན་ཅི་ཁག་ཆེ་གི་གནད་དོན་ཨིན། ད་རིས་ར་གཟུགས་སྒྲིང་སྒྲིང་སྦེ་སྦེ་ཏེ་ཝིལ་ཅེར་འདི་ཚུ་ལག་ལེན་འཐབ་མ་དགོཔ་སྦེ་འདུག། ནམ་ཅིག་གི་ཚེ་ཏེ་རང་ལུ་རྐྱེན་མ་བྱུང་སྟེ་ར་འབད་རུང་ར་མི་ཚེ་ཚེ་རིངམོ་སྦེ་སྡོད་པ་ཅིན་རང་གི་གཟུགས་ཀྱི་ལྕོགས་གྲུབ་ཀྱིས་ར་འབད་མི་ཚུགས། ཏེ་འདི་ནང་ལས་འདི་གུ་ཐུགས་ར་ཐུགས་དགོ་ཟེར་ཞུ་ནི་སྦེ་ཨིན་ལགས། འདི་བེ་སིཀ་ནིཌ་ཨིན། ཏེ་འདི་འབདཝ་ལས་བརྟེན་ཏེ་ཚོགས་མང་གིས་ཏེ་ང་བཅས་ར་གི་ད་དར་དཀར་ན་གི་ཆེ་བསྟོད་ཅན་གྱི་འཐུས་མི་གིས་ཞུ་བ་ཕུལ་མི་འདི་ལུ་ཏེ་ག་ར་གིས་རྒྱབ་སྐྱོར་གནང་འོང་ནི་གི་ཏེ་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར་དང་པ་ཨ་ནི་ཞུ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དབང་པོ་སྐྱོན་ཅན་ཟེར་ལས་ང་བཅས་ག་ར་མི་རྟག་པའི་གི་རང་བཞིན་ཨིན་པས་ལགས། དུས་ནམ་ང་བཅས་དབང་པོ་སྐྱོན་ཅན་ནམ་འགྱོ་ག་ང་བཅས་རྩ་ལས་སླབ་མི་ཤེས་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་དང་པ་རྩ་ཁྲིམས་ཆེན་པོ་གི་རྩ་ཚན་དགུ་པ་ང་བཅས་རྒྱལ་ཁབ་ཀྱི་སྲིད་བྱུས་དང་གཞི་རྩ་ཨིན་མས། དེ་གི་དོན་ཚན་22པ་ནང་ལུ་ག་དེ་སྦེ་བཀོད་འདུག་ཟེར་བ་ཅིན་ཧིང་སངས་ས་སྦེ་འདུག་ལགས། ང་བཅས་ར་རྒྱལ་ཁབ་ནང་ལུ་ནད་ཡམས་དང་དབང་པོ་ལུ་ཐོ་ཕོག་པའི་གི་སྐབས་ལུ་ཨ་ནི་ཆ་ཁྱབ་ལུ་ཏེ་ང་བཅས་ཆ་རོགས་འབད་དགོ་ཟེར་མི་ཅིག་རྩ་ཁྲིམས་ཆེན་པོ་གི་རྩ་ཚན་དགུ་པ་ནང་འདུག་ཟེར་ཞུ་ནི་སྦེ། རྫོང་ཁག་21ནང་ལུ་ཏེ་སློབ་གྲྭ་21ཏེ་ང་བཅས་དབང་པོ་གི་སྒོ་ང་ལུ་ཐོ་ཕོག་མི་ལུ་ཏེ་སློབ་གྲྭ་ཡོད་མི་ནང་ལས་གཅིག་བསྟན་འབྲུག་ཏེ་བསྟན་འབྲུག་སློབ་གྲྭ་ཨིན། བསམ་རྩེ་རྫོང་ཁག་གི་འདྲཝ་ཅིག་འབད་བ་ཅིན་ད་ཕར་བསྡུ་བའི་སྐབས་སུ་ལུ་ལོ་བརྒྱད་དགུ་ཕྱག་ཞུ་བའི་སྐབས་སུ་ལུ་ཏེ་ག་ཅི་ང་གིས་མཇལ་ཡི་ཟེར་བ་ཅིན་འདི་ནང་གནམ་མེད་ས་མེད་དང་པ་ཚུ་དང་ཨ་ལོ་ལུ་འདི་བཟུམ་དབང་པོ་ཐོ་ཕོག་སྟེ་འདུག་ས་འདི་ཁར་ཕམ་འདི་ཚུ་ག་ར་གནམ་མེད་ས་མེད་རྣམ་ཅོ་ཏེ་འདུག་ཟེར་ཞུ་ནི། ད་འདི་གུ་ད་ནཱ་ལས་ཏེ་ཚོགས་ཆུང་དང་འདི་ཁ་ཐུག་ལས་ཏེ་འདི་བཟུམ་མའི་ཁྲལ་བཀལཝ་འདྲཝ་ཅིག་འབད་བ་ཅིན་ཏེ་ཅ་ཆས་ནོར་དོ་འདི་ཏེ་འདི་བཟུམ་མའི་གི་ཏེ་དབང་པོ་ཐོབ་མི་ཅ་ཆས་འཇམ་ཏོང་ཏོ་མི་ཐོབ་པས་ཟེར་ཞུ་ནི་ལགས། ཏེ་ག་ར་སྟོང་ཕྲག་40 50ལས་ཡང་མར་མེད་མི་གི་ཅ་ཆས་ཙང་ཙང་མས། ཏེ་ཁོང་གིས་འདི་ལུ་མཁོ་སྒྲུབ་འབད་ནི་གི་ཁོང་གིས་འདི་བཟུམ་སྦེ་འབད་མི་ཚུགས་པས་ཟེར་ཞུ་ནི་ལགས། ཡར་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་སྦེ་ཁོང་གི་ཁ་ཐུག་ལས་ཡར་མར་ཏེ་ང་བཅས་ཀྱི་ཨམ་སྲུ་གི་ཏེ་སེ་ནི་ཊ་རི་པེཌསི་སླབ་མི་ལགས། ཨ་ནི་ཅིག་དང་ཏེ་མ་ནེམ་ཅིག་བཙུགས་ནུག་ལགས། དབང་པོ་སྐྱོན་ཅན་གྱི་དེ་ལས་ཏེ་རྐང་འཁོར་གྱི་ཨ་ནི་ཝིལ་ཅེར་དེ་བཙུགས་ནུག། ཏེ་ང་རའི་ཁ་ཐུག་ལས་ཨ་ནི་གཉིས་ལུ་ཏེ་ང་རའི་ཁ་ཐུག་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ད་ཆུམ་ཚྭ་ཚོད་ཏོག་གི་དེ་ད་ཅི་ཁོང་ག་ཡི་ཁྱད་ལྡན་གྱི་འཐུས་མི་གིས་བཀོད་ད་ནུག། ནི་ང་ཞུ་དགོཔ་མིན་འདུག་ལགས། ད་རུང་ནི་ང་བཅས་ཕུཌ་སེ་ཀུ་རི་ཊི་གི་ཐད་ཁར་ལུ་ནི་ཆུམ་འདི་ནང་འདྲེན་འབད་བའི་སྐབས་ལུ་རང་ཆུམ་མི་ལོངམ་སྦེ་དེ་འབདཝ་ཆུམ་འདི་ག་ར་གིས་ང་བཅས་ལྟོ་ར་བཞེས་དགོ། ཨ་ནི་འབདཝ་ལས་ནི་ནང་འདི་ང་བཅས་ཀྱིས་ཕབ་ཆ་ཅིག་འབད་ཚུགས་པ་ཅིག་ཚུ་གིས་ཏེ་ནཱ་གི་ཁྱད་ལྡན་གྱིས་ཞུ་གནང་སྟེ་ང་རའི་ཁ་ཐུག་ལས་འབད་རུང་ད་རུང་ཡང་རང་ཅག་ར་ནཱ་བཙུགས་དགོཔ་ཨིན་ལགས། དེ་བཟུམ་སྦེ་འཐུས་མི་ལ་ལུ་ཅིག་གིས་ཁག་ཆེ་བའི་ཅ་ཆས་ལྔ་པོ་འདི་མང་ཤོས་ཅིག་ར་ཕྱི་ལས་ནང་འདྲེན་འབད་དོ་ཡོདཔ་ལས་དེ་གུ་ཁྲལ་བརྒྱ་ཆ་5བཀལ་མི་འདི་ལུ་ཚ་གྱང་ཡོད་ཟེར་ཨིན་མས། དེ་ནང་ལུ་མི་ཕྱུགཔོ་ཟེར་མིན་འདུག། སྤྱང་ཀ་ཟེར་མིན་འདུག། དགའཝ་ད་ཟེར་མིན་འདུག། སྐྱོཝ་ད་ཟེར་མིན་འདུག། སྐྱེ་བའི་ཟེར་མིན་འདུག། ཚེ་འདས་འགྱོཝ་ད་ཟེར་མིན་འདུག། ག་ར་དེ་ལས་ར་བརྟེན་ཏེ་གིས་སྦེ་ཕོ་རྒྱས་ཏེ་མི་ཚེ་འདི་དེ་སྦེ་ར་རྫོགས་དགོ་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཁག་ཆེ་ཤོས་ཆེ་ཤོས་འདི་ད་ཨ་ནི་ང་བཅས་ར་བཟའ་འཐུང་གི་རིགས་ནང་ལས་ཆུམ་དེ་ལས་ཏེ་ཚྭ་ཚོད་ཏོག་འདི་རང་འཇགས་སྦེ་ར་ཏེ་བཞག་ནི་ཡོདཔ་ཅིག་ཚོགས་མི་ཡོངས་ཀྱིས་འདི་ནང་ལུ་ཏེ་རྒྱབ་སྐྱོར་ཅིག་གནང་སྟེ་བཀའ་དྲིན་བསྐྱང་ད་ཟེར། མི་གིས་ཕར་སེམས་གསོ་ཅིག་བཀལ་བར་འགྱོ་སྟེ་འབད་དེ་འབད་རུང་མར་ཁུ་ཚྭ་དེ་དེ་བཟུམ་སྦེ་ང་བཅས་ཆུམ་འདི་ཚུ་འབག་འགྱོ་དགོ་ལགས། ཆུམ་འདི་ཚུ་ད་ལྟོ་གི་ང་བཅས་ར་གི་ཁྲོམ་ཁ་ལུ་བལྟ་སྦེ་འབདཝ་ད་ལུ་1500ལས་མར་འབད་མི་ཕུད་རྡོག་ཅིག་ར་མིན་འདུག་ལགས། ད་དེ་གི་ཁེ་ཕན་འདི་ཏེ་སྦོམ་ག་ཏེ་ཡོདཔ་སྨོ་ཟེར་བ་ཅིན་ང་གྲོང་གསེབ་ཀྱི་མི་སེར་འདི་ཚུ་ལུ་ཡོད་ཟེར་ཞུ་དོ་ལགས། འདི་དང་གཅིག་ཁར་ཁྲིམས་བཟོ་ཚོགས་ཆུང་གིས་ཁྲལ་དགོངས་ཡངས་དེ་གིས་དཔལ་འབྱོར་དང་འབྲེལ་བའི་སྟབས་མ་བདེཝ་ཐོན་འོང་ཟེར་ཨིན་མས། Misuse of official power. འདི་ང་བཅས་ཏེ་མང་ཆེ་ཤོས་ཀྱིས་མཁྱེན་ལགས། ཕུན་ཚོགས་གླིང་ནང་ལས་ཕར་ནང་འདྲེན་ཅ་ལ་ནང་འདྲེན་འབདཝ་ད་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུངམ་ཨིན་ན། དེ་ནང་དེ་ཉིད་ལས་ང་བཅས་ཚོང་པ་འདི་ཚུ་གིས་འདི་མ་བཏུབ་བཏུབ་སྦེ་མཁྱེན་ཟེར་ཞུ་ནི། མར་ལུ་ཁྲལ་བཀལ་ཐངས་འབདཝ་ད་ལུ་misuse of official power འདི་དབང་ཚད་ལོག་སྤྱོད་འདི་ག་དེ་ཅིག་ཡོདཔ་ཨིན་ན་ཁྱབ་ཆེཝ་སྦེ། ཏེ་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་གྱི་ཐོག་ལས་སྦེ་འདི་ཚུ་ག་ར་ང་བཅས་བཀག་ཐབས་འབད་ནི་ལུ་ཕན་སྦོམ་སྦེ་ར་ཐོགས། ད་དཔེ་ཅིག་སྦེ་ཞུ་གེ་ལགས། ད་རེས་ཝིལ་ཅེར་གུ་ཁྲལ་མེདཔ་སྦེ་ཏི་རུ་100སྦེ་བཞག་གེ་ལགས། ད་ཝིལ་ཅེར་གུ་ཏི་རུ་100ཨིན་པས་ལགས། ད་ཨ་ནི་100གུ་ཝིལ་ཅེར་གུ་100གུ་ཡོད་མི་འདི་ཁྲལ་མེདཔ་སྦེ་འོངམ་ད་ལུ་ད་ཨ་ནི་འདི་ཁྲལ་འདི་མི་བཏབ་པས་ལགས། ད་རུང་ཉོ་མི་གི་ཁ་ཐུག་ལས། ད་ཨ་ནི་100འདི་འོངམ་འབདཝ་ད་ལུ་ད་ཨ་ནི་ཊེན་ཛེག་ཤཱན་འདི་ཝེ་ལུ་ཨེ་ཌི་ཤཱན་འདི་ད་ཨ་ནཱ་ལས་ཊེན་ཛེག་ཤཱན་སྦེ་འགྱོ་བའི་སྒང་ལས་ག་དེ་སྦེ་འགྱོ་དགོ་ཟེར་བ་ཅིན་ཊེན་ཛེག་ཤཱན་འདི་འགྱོ་བའི་སྒང་ལས་ཨ་ནི་གི་ཝེ་ལུ་ཞུ་ཊེན་ཛེག་ཤཱན་ནང་ལུ་ཤི་པིང་ཊེན་ཛེག་ཤཱན་འགྱོ་བའི་སྒང་ལས་ཨ་ནི་གི་ཁྲལ་འདི་ཚུ་ག་ར་བཀལ་ནི་མས་པ་ལགས། ཇི་ཨེསི་ཊི་འདི་བཀལ་ཏེ་ར་འོང་ནི་མས་པ་ལགས། ད་འདི་ནང་ལུ་རོ་མེ་ཊི་རི་ཡལ་ཝིལ་ཅེར་ལུ་རྐྱངམ་ཅིག་ཁྲལ་མེད་གེ། དེ་འབདཝ་ད་ལུ་ཊེན་ཛེག་ཤཱན་ནང་ལུ་དེ་ལས་བརྟེན་ཏེ་གིས་སྦེ་ད་རུང་ཨི་ལེག་ཊིག་འདི་ཚུ་ཡུཛ་འབད་དགོ། དེ་ལས་བརྟེན་ཏེ་སྦེ་སྣུམ་འཁོར་ཡུཛ་འབད་དགོ། དེ་ལས་བརྟེན་ཏེ་གིས་སྦེ་རུང་མི་འདི་ཚུ་ལག་ལེན་འཐབ་དགོ་པས། དེ་ལས་བརྟེན་ཏེ་གིས་སྦེ་ཨེམ་པོལོའི་མེནཊ་འདི་ཚུ་ལེ་ཤ་འོང་དགོ་པས། ལཱ་གཡོག་འགྱོ་མི་འདི་ཚུ་དགོ་པས། ཨ་ནི་གི་དེ་ལས་བརྟེན་ཏེ་གིས་ཁེ་ཕན་འདི་ལེན་དགོ་པས། ད་ཨ་ནི་ཁེ་ཕན་འདི་ཚུ་ག་ར་བརྡབ་སྦེ་དེ་ལུ་འདི་ཁྲལ་བཀལ་ནི་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་ཁྲལ་བཀལ་སྦེ་འབད་སྒང་ལས་མཇུག་མཐའ་མཇུག་ལུ་འདི་ཨ་ནི་ལས་བརྟེན་ཏེ་གིས་སྦེ་ག་ལུ་ད་ཨ་ནི་ཁྲལ་འདི་ཨིམ་པི་ལི་མེནཊ་འབད་ནི་གི་མིན་འདུག་པ་ལགས། ས་གོ་ཅིག་ད་མེད་པ་ལས་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ཚོང་བཙོང་མི་གི་གོང་ཚད་འདི་ཡར་འཕར་ཟེར་ནི་གི་འདི་ཊེག་སེ་ཤཱན་ཨོན་ཊེག་སེ་ཤཱན་འདི་ལས་བརྟེན་ཏེ་གིས་འགྱོ་འོང་ཟེར་ཞུ་ནི། ད་ཨ་ནི་འགྱོཝ་ད་ལུ་ནད་པ་འདི་ག་ལུ་འགྱོཝ་སྨོ་ཟེར་བ་ཅིན་ད་རེས་ཝིལ་ཅེར་ཉོ་མི་མི་ངོམ་ཅིག་ལུ་ནད་པ་འགྱོ་འོང་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་ཚོགས་ཆུང་གི་འཐུས་མི་ཚུ་གིས་ཡང་ཁྲལ་དེ་གིས་མི་མང་ཞབས་ཏོག་གི་མ་དངུལ་ལུ་ལྷན་ཐབས་འབད་ཚུགས་ནི་ཨིནམ་ལས་ཁྲལ་དགོངས་ཡངས་ཀྱི་ཐད་ཁར་རྒྱལ་ཡོངས་ཀྱི་ཡུན་བརྟན་དཔལ་འབྱོར་ལུ་བལྟ་དགོཔ་ཁག་ཆེ་ཟེར་ཨིན་མས། ཏེ་གསུང་གྲོས་ཚུ་འཕྲོ་མཐུད་དེ་ར་གཟའ་མིག་དམར་གྱི་ཚེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་སྤྱིའི་ཡོ་གའི་ཉིནམ་འདི་ཐིམ་ཕུག་རྒྱལ་འཛིན་ཐ་རི་སློབ་སྡེ་ནང་སྦེ་འཛམ་གླིང་དང་གསོ་བ་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ཡོདཔ་ཨིན་མས། བརྩི་སྲུང་འདི་ནང་ལུ་གཞུང་གི་འགོ་དཔོན་དང་རྒྱ་གར་གཞུང་ཚབ་ཡིག་ཚང་ནང་ལས་ངོ་ཚབ་ཚུ་དེ་ལས་ཡོ་ག་ལུ་སྤྲོ་བ་དང་དང་འདོད་བསྐྱེད་མི་400ལྷགཔ་ཅིག་གིས་གྲལ་ཁར་གཏོགས་ནུག། 10 times and exhale gently. ཡོ་གའི་ལས་རིམ་འདི་ཡང་དྲོ་པ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་ནང་ལས་གསོ་བ་རིག་པའི་སྡེ་ཚན་གྱིས་རང་ལུགས་ཀྱི་གཟུགས་འགྲོས་བཏང་ནི་གི་ལས་རིམ་ལས་འགོ་བཙུགས་ནུག། དེ་གི་ཤུལ་ནེ་རུ་དབང་ཕྱུག་ལམ་སྲོལ་ལྟེ་བའི་ནང་ལས་ཡོ་གའི་མཁས་མཆོག་ཌོག་ཊར་བི་ཇེ་ཀུ་མར་གྱིས་སྤྱིར་བཏང་ཡོ་གའི་ལམ་ལུགས་ཚུ་འགོ་འདྲེན་འཐབ་ནུག། ཏེ་ཁོ་གིས་སླབ་མིའི་ནང་ཡོ་ག་འདི་གིས་ཁེ་ཕན་སྦོམ་སྦེ་ར་ཡོད་ཟེར་བཤད་ཅི། Practice yoga every day, like a food you are taking. ཡོ་ག་འདི་བཞེས་སྒོ་བཟའ་དོ་བཟུམ་སྦེ་ཉིནམ་རེ་ཆད་མེད་པར་འབད་ཚུགས་པ་ཅིན་འདི་གིས་མི་ཚེ་ནང་ལུ་ཁག་ཆེཝ་ཅིག་ལུ་འགྱུར་ནི་ཡོད། དེ་ཡང་དང་པ་ར་སྐར་མ་དག་པ་ཅིག་སྒོམ་རྐྱབ་པའི་གི་ཤུལ་ཡོ་ག་འདི་སྐར་མ་20ལས་25གི་བར་ན་འབད་བ་ཅིན་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ཚུགས་པའི་ཁར་ནད་གཞི་ཚུ་ལས་ཡང་བཀག་ཚུགས་པའི་ཁེ་ཕན་ཡོད། It's very helpful to maintain. ཡོ་གའི་དུས་སྟོན་འདི་གཟུགས་ཀྱི་རྣམ་འགྱུར་སྟོན་ནི་རྐྱངམ་ཅིག་མེན་པར་གསོ་བ་རིག་པ་ནང་ལུ་ཡང་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་སྦོམ་ཡོདཔ་སྦེ་ཨིན་མས། རྒྱལ་ཁབ་ནང་འབད་དེ་འབད་རུང་ཏེ་འབུ་ནད་མེད་པའི་གི་ནད་གཞི་འདི་ཏེ་ལོ་གཅིག་བ་ལོ་གཅིག་གནམ་མེད་ས་མེད་ཡར་འཕར་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ཚུ་བཀག་ཐབས་ཀྱི་དོན་ལུ་སྦེ་ཏེ་ང་བཅས་ཀྱི་གསོ་བ་རིག་པ་གི་ཡོ་ག་འདི་ཏེ་ད་ཕྱི་པའི་གི་ཡོ་ག་དང་ཅོག་ར་འཐདཔ་ཞུ་ནི་ལགས། ཏེ་འདི་གཉིས་ཀྱི་བར་ན་འབྲེལ་བ་སྦོམ་ཨིན། ཏེ་ཨ་ནི་ཚུ་ཨ་རྟག་ར་རང་གི་རྒྱུད་ལུ་ཨ་རྟག་ར་ཏེ་གནང་ཚུགས་འགྱོ་ཅི་འབད་བ་ཅིན་ཏེ་ཚེ་ད་རེས་ནད་ན་ཚ་མེད་པར་དགའ་ཏོག་ཏོ་སྦེ་སྡོད་ནི། རང་གི་ལུས་དང་སེམས་བདེ་ཏོག་ཏོ་སྦེ་སྡོད་ནི་མ་ཚད་ཏེ་ཚེ་ཤུལ་མ་ཏེ་སངས་རྒྱས་ཀྱི་གོ་འཕང་ལུ་ཐོབ་ཚུགས་པའི་གི་དགོས་པ་འདི་ཚུ་ཡོད། ཏེ་ཡོ་གའི་དུས་སྟོན་དང་གཅིག་ཁར་ཧེ་མའི་ཟླཝ་ནང་ཡོ་གའི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་ཡང་བྱིན་ནུག། བཟུམ་ཅིག་ཏེ་ཨ་རྟག་ར་སྦྱང་བ་འབད་དོ་ཟེར་ཞུ་ནི་ལགས། ཏེ་འདི་ཡོ་ག་ལས་བརྟེན་ཏེ་ང་རའི་གི་སེམས་དང་གཟུགས་གཉིས་ཆ་ར་སྒྲིང་སྒྲི་སྦེ་བཞག་ཚུགས་པས་ཟེར་ཞུ་ནི་ལགས། ཡོ་གའི་དུས་སྟོན་འདི་ཐིམ་ཕུག་གིས་མ་དོ་བར་རྫོང་ཁག་20ནང་ལུ་འགོ་འདྲེན་འཐབ་ནུག། ཏེ་ཐིམ་ཕུག་དང་སྤ་རོ་དབང་འདུས་དང་གསར་སྤང་དེ་ལས་བུམ་ཐང་དང་ཆུ་ཁ་ལུ་དུས་སྟོན་འདི་གཞུང་གྲྭ་ཚང་གི་དགེ་སློང་ཚུ་གིས་འགོ་ཁྲིད་འབད་དེ་འགོ་བཙུགས་ཡོདཔ་ཨིན་མས། ཐིམ་ཕུག་ལུ་ཉིནམ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ཡོ་ག་འདི་གིས་ནང་ཆོས་དང་སེམས་ཁམས་འཕྲོད་བསྟེན་ལུ་ཁག་ཆེ་བའི་སྐོར་ལས་གསུངས་གནང་བའི་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ཡོ་གའི་ལྟེ་བ་ཅིག་གཞི་བཙུགས་འབད་ནི་ཨིན་པའི་སྐོར་ལས་ཡང་གསལ་བསྒྲགས་གནང་ཡི། ཏེ་རྒྱལ་སྤྱིའི་ཡོ་གའི་ཉིནམ་འདི་ན་ཧིང་ལས་འབྲུག་དང་རྒྱ་གར་གཞུང་གཉིས་མཉམ་རུབ་འབད་དེ་འགོ་འདྲེན་འཐབ་ནི་འགོ་བཙུགས་ནུག། ཡོ་ག་འདི་ཡང་ཧེ་མ་ལས་རྒྱ་གར་ལུ་དར་ཡོད་པའི་ལམ་སྲོལ་ཅིག་ཨིནམ་ད་ཡོ་ག་འདི་གིས་གཟུགས་དང་སེམས་ཁམས་གཉིས་ཀྱི་བར་ན་མཐུན་འགྲིག་འབདཝ་ཨིན་མས། ཏེ་ཡོ་ག་འདི་འཛམ་གླིང་ནང་ལུ་དར་ཁྱབ་འགྱོ་སྟེ་ཡོདཔ་ལས་འཛམ་གླིང་སྤྱི་ཚོགས་ཀྱིས་སྤྱི་ལོ་2014གི་སྤྱི་ཟླ་དྲུག་པའི་སྤྱི་ཚེས་21འདི་འཛམ་གླིང་ཡོ་ག་གི་ཉིནམ་སྦེ་གསལ་བསྒྲགས་འབད་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལེ་བི་དཱ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ད་རེས་ཐིམ་ཕུག་ལུ་འཛམ་གླིང་མཉེན་ཆས་ཉིནམ་འདི་བརྩི་སྲུང་འབད་ཡོདཔ་ཨིན། ཆརཔ་ཤུགས་སྦེ་རྐྱབ་སྟེ་འབད་རུང་མི་ཚུ་གིས་མ་འཚེར་བར་ལས་རིམ་འདི་ནང་ལུ་གྲལ་ཁར་གཏོགས་ཡོདཔ་ཨིན། ཏེ་ལས་རིམ་འདི་ནང་ལུ་སྒྱུ་རྩལ་མཁནམ་90ལྷགཔ་ཅིག་གིས་འབྲུག་པའི་གི་ཞབས་ཁྲ་ཚུ་སྤྱན་འབུལ་ཕུལ་ཏེ་སྦེ་བརྩི་སྲུང་འབད་ནུག། ཐིམ་ཕུག་ལྕང་ཡུལ་གླིང་ག་ནང་སྦེ་འཛམ་གླིང་མཉེན་ཆས་ཉིནམ་བརྩི་སྲུང་འབད་ས་ལུ་ཞབས་ཏོག་འཐེན་མི་དང་རྐྱབ་མི་90ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་སྒྱུ་རྩལ་མཁནམ་ཚུ་གིས་སླབ་མི་ནང་དེ་བཟུམ་མའི་ལས་རིམ་འདི་གིས་ཁོང་ཆ་ཁྱབ་ལུ་དགའ་བ་ཐོབ་མ་ཚད་མི་མང་ལུ་ཡང་སྤྲོ་སྟོན་གྱི་ལས་རིམ་ཚུ་ཕུལ་ཚུགས་པས་ཟེར་ཨིན་མས། ད་ལོ་15དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ལགས། ཞབས་ཁྲ་འཐེན་སྦེ་ད་རིས་འབདཝ་ད་ལུ་ད་World Music Day Celebration ད་རིས་བཟུམ་སྦེ་སྦོམ་སྦེ་འདི་ང་གིས་རྩིས་མ་མྱོང་ཟེར་ཞུ་ནི་སྦེ་ཨིན་ལགས། སོ་ད་རིས་གནམ་མེད་ས་མེད་བསམ་བཟོ་ཅི་ལགས། ད་ང་བཅས་ར་བཟུམ་ཅིག་འབད་བ་ཅིན་ཞབས་ཁྲ་ལས་བརྟེན་འཐེན་སྦེ་བཟའ་སྡོད་མི་ཅིག་ཨིན་ཟེར་ཞུ་ནི་སྦེ་ཨིན། ཧེ་མ་ཡང་བྷུ་ཊ་ནིས་ཀྱི་མིའུ་ཛིཀ་སྦེ་ར་སྡོད་ནུག། ད་ལྟོ་ཡང་བྷུ་ཊ་ནིས་ཀྱི། But then technologically ད་ད་རིས་ནངས་པ་འདི་སྨོ་ལགས། ད་ཀམ་པིའུ་ཊར་འདི་ཚུ་གིས་ད་ལེ་ཤ་འདྲཝ་མ་རུང་ལེ་ཤ་འོང་ནི་འདི་གིས་ད་གནམ་མེད་ས་མེད་ཡར་རྒྱས་འདི་མ་བཏུབ་བཏུབ་སྦེ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། མིའུ་ཛིཀ་ལས་བརྟེན་ཏེ་བཟའ་ཚུགས་པས་ལགས། ཏེ་ཡུ་ཊུབ་ལས་འབད་རུང་སི་པོ་ཊི་ཕའི་ལས་འབད་རུང་དེ་ལས་ཨ་ནཱ་ཤོཝ་འདི་ཚུ་ནང་ལས་འབད་རུང་ཡང་ཧེ་མ་འབད་བ་ཅིན་ཞབས་ཁྲ་འཐེན་མི་ཅིག་ཨིན་འབདཝ་ད་ལུ་པེ་ཡང་ལེསི་ཨིན་འབདཝ་ད་ལུ་ཨ་ཙི་ཙི་ནང་དོན་ཡོད་ལགས། ཀའུ་ཅིག་ནི། They do two jobs. ལས་རིམ་འདི་བརྡ་བརྒྱུད་གསར་བཟོ་ལས་སྡེ་དང་བློ་རིག་འབྱུང་གནས་ལས་ཁུངས་ཀྱིས་ཨེམ་སི་ཊུ་ཌི་ཡོ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ལས་རིམ་འགོ་འདྲེན་པ་དང་འཁྲིལཝ་ད་དེ་བཟུམ་གྱི་ལས་རིམ་ལས་བརྟེན་གོ་སྐབས་ཚུ་ལེགས་ཤོམ་སྦེ་བཟོ་ཚུགས་པས་ཟེར་ཨིན་མས། ཨ་ནི་བཟུམ་སྦེ་གི་ཕེསི་ཊི་ཝལ་འདི་ཐེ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 ་ར་ཨོར་ག་ནའིཛ་ལེགས་ཤོམ་སྦེ་འབད་ཞིནམ་ལས་ང་བཅས་ཀྱི་ཨར་ཊིསཊ་ཚུ་ཧ་གོ་དགོཔ་གལ་ཆེ་བས་ལགས། སོ་ཨ་ནི་སྦེ་འབདཝ་ད་ད་རིས་ཀྱི་ང་བཅས་ཀྱི་World Music Day དང་འབྲེལ་བྱ་སྦེ་ཏེ་ཨར་ཊིསཊ་ཚུ་ག་ར་གཅིག་ཁར་འཛོམས་ནི་གི་གོ་སྐབས་ཅིག། གཉིས་པམ་ལུ་ང་བཅས་ཀྱི་ཨར་ཊིསཊ་ཚུ་གི་པོརོ་གེརེསི་ག་དེ་སྦེ་འདུག་ག། Through their art and music. Art is freedom. So that's why ག་དེ་སྦེ་ཨིན་ཟེར་རུང་ཁོང་གི་ཀི་རི་ཨེ་ཊིབ་ལེ་ཝེལ་ག་དེ་ཅིག་འདུག་ག། རིཆ་ག་དེ་སྦེ་འདུག་ག། ཨ་ནི་པོརོ་གེརེསི་འདི་ང་བཅས་ཀྱིས་བལྟ་དགོཔ་གལ་ཆེ་བས་ལགས། ལས་རིམ་འདི་ལས་བརྟེན་མི་སྡེ་ནང་ལུ་མཐུན་ལམ་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཨ་ནེམོ་ཚེ་རིང་བཟང་མོ་ལུ་སློབ་དཔོན་མི་གི་བཀྲ་ཤིས་ལེགས་ལྡན་གནང་ཡི། རྒྱལ་ཡོངས་ཚོགས་སྡེ་གིས་ད་རིས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མི་གི་ཁག་ཆེ་བའི་གི་ཅ་ཆས་ལྔ་གི་ཁྲལ་དགོངས་ཡངས་ཀྱི་གནད་དོན་གུ་ལུ་གསུང་གྲོས་འཕྲོ་མཐུད་དེ་སྦེ་གནང་ཡི། དེ་བཟུམ་སྦེ་རྒྱལ་སྤྱིའི་ཡོ་གའི་ཉིནམ་འདི་ཐིམ་ཕུག་རྒྱལ་འཛིན་མཐའ་རི་སློབ་སྡེ་ནང་སྦེ་འཛམ་གླིང་དང་གསོ་བ་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ཉིནམ་གསུམ་གྱི་རིང་ལུ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་ཆོས་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། ཏེ་ག་ར་གིས་ཐུགས་དགྱེས་པའི་སྒོ་ལས་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གསན་ཚུགས་གཟིགས་ཚུགས་ཟེར་ཞུ་ནི། ག་ར་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337ཀླད་ཀོར་དང་343434དེ་ལས་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱི་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གི་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲག་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD་གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཟམ་གསར་ལུ་ཡོད་པའི་ས་ཆ་གླ་ཁར་ལེན་ནི་དང་ཡང་ཅིན་ཉོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17690836ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་བདག་སྐྱོང་དང་མཁོ་སྒྲུབ་སྡེ་ཚན་ཡིག་ཚང་ནང་ལུ་བྱོན་ནི། དེ་ལས་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་མས། རང་གི་ཕམ་ལོ་ན་རྒསཔ་ཚུ་དང་ཨ་རྒས་དང་ཨང་རྒས་ཚུ་དང་གཅིག་ཁར་ཉིན་ལྟར་བཞིན་བདག་འཛིན་དང་ཆ་རོགས་འབད་དེ་སྡོད་ནི་གི་དུས་ཚོད་མེད་མི་ཚུ་གི་དོན་ལུ་ཆ་རོགས་འོང་དོ་ཟེར་མི་ཞབས་ཏོག་ལྟེ་བ་གིས་དེ་བཟུམ་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཞབས་ཏོག་གསརཔ་ཅིག་སྤྲོད་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ནང་ལུ་གཅེས་སྐྱོང་པ་སྦྱོང་བརྡར་ཐོབ་ཡོད་མི་སྙིང་རྗེ་ཅན་ཚུ་ཡོདཔ་ལས་ཁོང་གིས་ཁྱོད་རའི་གཅེས་ཤོས་ཕངས་ཤོས་ཚུ་ཉེན་སྲུང་ཅན་གྱི་ཞབས་ཏོག་ལྟེ་བ་ནང་ལུ་གུས་ཞབས་དང་བྱམས་བརྩེ་གི་ཐོག་ལས་རྒྱབ་སྐྱོར་དང་བདག་འཛིན་འབད་དོ་ཡོདཔ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་སྤྲོད་ནིའི་དོན་ལུ་རིན་བསྡུར་ཚོང་སྒྱུར་འཐབ་ནི་གི་ཚེས་གྲངས་དེ་སྤྱི་ཟླ་7པའི་སྤྱི་ཚེས་11ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་པའི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986། དེ་ལས་གློག་འཕྲིན་ཁ་བྱང་kyjamtsho@moenr.gov.bt དང་ཡང་ཅིན་slaida@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15་སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉིན་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིན་མ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེའི་མཐར་འཁྱོལ་མཛད་སྒོའི་དུས་སྟོན་ཐེངས་16་པའི་ནང་དབུ་བཞུགས་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་དབུ་འཛིན་འོགམ་གཉིས་དང་ལེགས་སྦྱར་བ་གཅིག་དེ་ལས་བླམ་གཅིག་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ཡི། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་ལས་འབྲུག་པའི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་བརྩིས་ཏེ་རྟགས་མ་13་ཐོབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་12་ཀྱི་ཚེ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་མཐར་འཁྱོལ་མཛད་སྒོའི་དུས་སྟོན་ཐེངས་16་པའི་ནང་དབུ་བཞུགས་མཛད་གནང་ཡོདཔ་ཨིན། ཏེ་དུས་སྟོན་ནང་འབྲུག་རྒྱལ་འཛིན་གཙུག་ལག་སློབ་སྡེའི་འོག་ལུ་ཡོད་པའི་མཐོ་རིམ་སློབ་གྲྭ་11་ལས་སློབ་ཕྲུག་1930་ལྷགཔ་ཅིག་གིས་མཐོ་རིམ་ཤེས་ཚད་དང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཚུ་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་ང་བཅས་ཆ་ཁྱབ་ད་རེས་འགྱུར་བ་སྦོམ་སྦེ་འགྱོ་བའི་དུས་ཚོད་ཁར་ལྷོད་དེ་ཡོད་ཟེར་ཨིནམ་ད་དེ་ཡང་མ་འོངས་གནས་སྟངས་ཚུ་ང་བཅས་རའི་རེ་འདོད་དང་བསྟུན་བདེ་ཐབས་འདྲེན་ནི་གི་དོན་ལུ་ཧེ་མ་ནམ་ཡང་བྱུང་མ་མྱོང་བའི་གོ་སྐབས་ཅིག་ཐོབ་སྟེ་ཡོད་ཟེར་གསུངས་ཡི། ད་རེས་ཀྱི་དུས་རབས་ནང་སྡོད་མི་གི་བྱེས་མི་སེར་ཚུ་འདི་གནམ་མེད་ས་མེད་ཁྱད་དུ་འཕགས་པའི་གི་འགན་ཁུར་སྦོམ་ཕོག་སྟེ་སྦེ་ཡོད་ལགས། In fact, it's a privilege, sir. As I stand here before you as the King of Bhutan, as your king, I'm privileged to be in this position at this juncture. And you too are extremely fortunate to be the generation that is going to be tasked to fundamentally shape the future of Bhutan. ཏེ་མི་དབང་མཆོག་གིས་ང་བཅས་རའི་ལམ་ལུགས་སྲོལ་སྒྲིང་སྒྲིང་ཡོད་པའི་ཁར་རྒྱལ་སྤྱིའི་ནང་འཕྲུལ་རིག་གི་འགྱུར་བ་འགྱོ་མི་ལས་ཁེ་ཕན་ཐོབ་མི་ཚུ་གིས་མ་དོ་བར་འབྲུག་པའི་སྟོབས་ཤུགས་འདི་མི་སེར་ཚུ་དང་དེ་གི་ནང་ལས་ཡང་ན་གཞོན་དང་རྒྱལ་སྲུངཔ་དང་བདེ་སྲུངཔ་ཚུ་ཡོད་ནི་དེ་གིས་མི་སེར་དང་རྒྱལ་ཁབ་ཀྱི་མཐའ་དོན་ལུ་ག་ནི་བ་སྦོམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ཚུ་འགོ་བཙུགས་ཚུགས་ཏེ་ཡོད་ཟེར་ཨིན་མས། ང་ར་ཨ་ནེམ་ཅིག་བློ་བདེ་ཨ་ནེམ་ཅིག་རྡོབ་འགྲིག་ལཱ་རྩ་འགེངས་འབད་མི་འདི is because of knowing that our people can rise to this challenge, sir. It's because I know what we are worth. I don't know, honestly speaking, what you think about ourselves, sir. But as far as I'm concerned, I have unimaginable faith in our people. ཏེ་ང་ར་ཕར་ཕྱི་གི་མཁས་མཆོག་ཚུ་དང་གཅིག་ཁར་ཁ་སླབ་འབདཝ་ད་ཁོང་གིས་སླབ་མས། Your Majesty, your vision is very ambitious, very bold. Of course, it's dynamic, it's intuitive, it's exciting. But this vision is not going to be free of a lot of challenges along the way. Will you guys be able to pull this off, sir? While all others might fail, what makes you think that you will succeed? ཟེར་ང་ལུ་དྲིཝ་མས་ལགས། ཏེ་ང་སླབ་ནི་ཡོད་ལགས། That's because you don't know my people the way I do. I know my own people. That's what gives me the confidence that we will succeed, sir. ད་རུང་མི་དབང་མངའ་ཞབས་མཆོག་གིས་ལྷག་ནི་དང་ལྷབ་སྦྱང་ཚུ་ཁག་ཆེ་བའི་སྐོར་ལས་ཡང་གསུངས་གནང་ཡི། ད་རེས་འཛམ་གླིང་ནང་ཁྱབ་སྟེ་ཡོད་མི་བཅོས་རིག་ལུ་བརྟེན་པའི་ནུས་པ་གི་སྐོར་ལས་མི་དབང་མཆོག་གིས་གསུང་བཤད་གནངམ་དང་འབྲེལ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་དང་གོ་སྐབས་དེ་ལས་གནས་སྟངས་དུས་མཐུན་ཚུ་གི་སྐོར་ལས་བཅོས་རིག་གི་ལམ་ལུགས་སྤྱི་དང་ཆ་གསུང་གྲོས་གནང་ཡོདཔ་ཨིན། To start off, I'd love to hear what excites you the most about the future of GMC Bhutan and what you envision as its greatest impact on Bhutan's future. I think what excites me the most is how we can grow along with this vision. Because from where we stand, we have accumulated a certain amount of wisdom, experience, and maturity. But there is room for additional advancement. An undertaking like GMC is ambitious, complex, and far-reaching. And every generation must be challenged to rise to their full potential. And I look forward to incentivizing that rise, encouraging, and at times even forcing our young people to continue to grow, to become smarter, stronger, and better prepared. ད་རེས་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་དང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་རྒྱལ་དོན་ཚོང་འབྲེལ་མཐོ་རིམ་སློབ་གྲྭ། རྒྱལ་པོ་གཞུང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ། སྤ་རོ་ཤེས་རིག་མཐོ་རིམ་སློབ་གྲྭ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ། ཤེས་རབ་རྩེ་མཐོ་རིམ་སློབ་གྲྭ་དང་ནོར་བུ་གླིང་རིག་གྲོལ་མཐོ་རིམ་སློབ་གྲྭ། རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལས་ཕོ་སྐྱེས་960དང་ཨམ་སྲུ་971གིས་མཐོ་རིམ་ཤེས་ཚད་དང་ཌིཔ་ལོ་མ་གི་ཤེས་ཚད་ལག་ཁྱེར་ཚུ་ཞུ་ཡོདཔ་ཨིན། དུས་སྟོན་འདི་ཁར་མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་ཡང་བྱོན་གནང་ནུག། ད་རུང་མཐོ་རིམ་སློབ་གྲྭའི་ཚོགས་པ་གི་འཐུས་མི་ཚུ་དང་བློན་པོ་ལྷན་རྒྱས་དེ་ལས་ཆོས་ཐོག་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་ཨོ་རྒྱན་དབང་ཕྱུག་མཆོག་གིས་རྒྱལ་པོའི་གཞུང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སྤྱི་ལོ་2025ལོའི་འཕྲུལ་རིག་དང་གསར་གཏོད་ཀྱི་འགྲེམས་སྟོན་ལས་རིམ་ནང་དབུ་བཞུགས་མཛད་གནང་ཡོདཔ་ཨིན། ལས་རིམ་འདི་ནང་སྤྱི་དོན་ཁང་གསརཔ་ཅིག་གྲུབ་ཡོད་མི་འདི་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མདུན་ལུ་སྦེ་སྒོ་འབྱེད་འབད་མི་དང་འབྲེལ་མཐོ་རིམ་སློབ་གྲྭ་གི་ཁང་མིག་འདི་གི་སྐོར་ལས་3Dགི་གློག་བརྙན་ཅིག་བཟོ་ཡོད་མི་འདི་སྤྱན་ཞུ་ཕུལ་ནུག། ཏེ་ལས་རིམ་འདི་གི་དམིགས་ཡུལ་གཙོ་བོ་ར་འཛམ་གླིང་གི་སྟབས་མ་བདེཝ་དང་གདོང་ལེན་ཚུ་འཕྲུལ་རིག་ཚུ་བརྒྱུད་དེ་སེལ་ནི་གི་དོན་ལས་གསར་གཏོད་ཀྱི་ལས་འགུལ་ཚུ་འགྲེམས་སྟོན་འབད་ནི་གི་དོན་ལུ་ཨིན་མས། དེ་ནང་སིང་ག་པོར་ལུ་ཡོད་པའི་མཉམ་འབྲེལ་པ་ཚུ་དང་མཉམ་འབྲེལ་འབད་དེ་ཡུན་བརྟན་ཧི་མ་ལ་ཡའི་ཉ་གསོ་སྐྱོང་ལུ་རྒྱབ་སྐྱོར་འབད་ནི་གི་དོན་ལས་AIའཕྲུལ་རིག་གི་ཐབས་ལམ་ཚུ་ཡོདཔ་ཨིན་མས། ད་རུང་སློབ་ཕྲུག་ཚུ་གིས་AIདང་བོལོག་ཅེན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་གནམ་གྲུ་ཧེ་ལི་ཀོབ་ཊར་མཁོ་མངགས་འབད་ནི་གི་ལམ་ལུགས་དང་ས་ཆ་སྤྲོད་ལེན་གྱི་ལམ་ལུགས་དེ་ལས་སོ་ནམ་དང་ལོ་ཐོག་ཉེན་སྲུང་གི་རིམ་ལུགས་དང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་མཐུན་རྐྱེན་འཛིན་སྐྱོང་ལམ་ལུགས་དེ་བཟུམ་སྦེ་རྒྱལ་ཡོངས་འཕྲུལ་རིག་གི་ཚོགས་རྒྱན་ལམ་ལུགས་དང་རྒྱལ་ཡོངས་ས་ཆ་ལྷན་ཚོགས་དང་འབྲེལ་བའི་ལས་འགུལ་ཚུ་ཡང་འགྲེམས་སྟོན་འབད་ནུག། ཏེ་མི་དབང་མངའ་ཞབས་མཆོག་གིས་བཀའ་རྒྱ་གནང་མི་དང་བསྟུན་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་རྩྭ་ཤིང་གསརཔ་ཅིག་གཞི་བཙུགས་འབད་དེ་ཡོདཔ་ད་རྩྭ་ཤིང་དེ་ཡང་དུས་རབས་21པའི་གོང་འཕེལ་དང་གོ་སྐབས་ཚུ་དང་མཐུནམ་སྦེ་བཟོ་ཡོདཔ་ལས་འབྲུག་པའི་སློབ་ཕྲུག་ཚུ་གིས་རྒྱལ་སྤྱི་གི་གནས་ཚད་ཁར་དོ་འགྲན་འབད་ཚུགས་ནི་ཨིན་མས། དེ་དང་གཅིག་ཁར་རྩྭ་ཤིང་གསརཔ་ལྷབ་སྦྱང་འབད་མི་ཤོག་ཐེངས་དང་པའི་སློབ་ཕྲུག་ཚུ་དུས་ཅི་མཐར་འཁྱོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་17གྱི་ཚེ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་དབུ་འཛིན་འོགམ་གཉིས་དང་ལེགས་སྦྱར་བ་གཅིག་དེ་ལས་བླམ་གཅིག་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ཡོདཔ་ཨིན། དབང་འདུས་ཕོ་བྲང་ལས་སྐྱེས་ལོ་38ལང་མི་མཁན་པོ་ཕྱག་རྡོར་ཕུན་ཚོགས་འདི་སྤུ་ན་ཁ་ལེགས་བཤད་འབྱུང་གནས་སློབ་གྲྭའི་དབུ་འཛིན་འོགམ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་མཁན་པོ་གིས་ལོ་10ཐམ་ལུ་བདེ་ཆེན་ཕོ་བྲང་ལུ་དགེ་སློབ་སྦེ་འཛུལ་ཏེ་དཀྱིལ་ཆོག་གི་ཤེས་ཡོན་ཚུ་སྦྱངས་ཏེ་ནང་པའི་མཐོ་རིམ་གྱི་ཤེས་ཡོན་ཚུ་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་དང་གཅིག་ཁར་ལོ་གསུམ་ཕྱེད་གསུམ་གྱི་སྐུ་མཚམས་འདི་རྟ་མགོ་རྫོང་ཁག་སྒྲུབ་སྡེ་ནང་བཅོལ་ཏེ་སྤུ་ན་ཁ་ལེགས་བཤད་འབྱུང་གནས་ཆོས་གྲྭའི་སློབ་དཔོན་འོགམ་སྦེ་ཕྱག་ཞུ་ནུག། དེ་ལས་བཀྲ་ཤིས་སྒང་ལས་སྐྱེས་ལོ་38ལང་མི་མཁན་པོ་ཀུན་ལེགས་ནོར་བུ་འདི་མོང་སྒར་བློ་གསལ་དབྱངས་ཅན་གླིང་ཨ་ནེ་བཤད་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་སྟེ་ལེགས་དར་གནང་ཡི། མཁན་པོ་གིས་ལོ་18ཚུན་སློབ་གྲྭ་ནང་ཕྱིའི་ཤེས་ཡོན་ཚུ་སྦྱངས་ཏེ་དེ་གི་ཤུལ་བཀྲ་ཤིས་སྒང་བཀང་ལུང་བཤད་གྲྭ་ནང་དགེ་སློབ་སྦེ་འཛུལ་ནུག། དེ་ལས་ནང་པའི་མཐོ་རིམ་གྱི་ཤེས་ཡོན་ཚུ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཏེ་ལོ་གསུམ་ཕྱེད་གསུམ་འདི་རྟ་མགོ་སྒྲུབ་སྡེ་ནང་ལུ་བཅོལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། ལྷུན་རྩེ་ལས་སྐྱེས་ལོ་34ལང་མི་སློབ་དཔོན་བསོད་ནམས་བསྟན་འཛིན་འདི་སྤ་རོ་སྟག་ཚང་གི་བླམ་སྦེ་བདའ་གནང་ཡི། ཏེ་སློབ་དཔོན་བསོད་ནམས་བསྟན་འཛིན་གྱིས་ཆུང་ཀུའི་སྒང་ལས་རྒྱལ་ཡོངས་ནང་གཟིགས་ཏེ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ད་མཐོ་རིམ་ཤེས་ཡོན་འདི་བཀང་ལུང་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་གཙུག་ལག་མཐོ་རིམ་ཤེས་ཡོན་འདི་སྤྱི་ལོ་2019ལུ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་གི་ཤུལ་ལོ་གསུམ་ཕྱེད་གསུམ་འདི་འབྲོག་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་བཅོལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྡོར་གདན་གཙུག་ལག་སློབ་གྲྭའི་ལེགས་སྦྱར་བ་དང་གཞུང་གྲྭ་ཚང་ལྟེ་བའི་ཚོགས་སྦྱོར་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་དབང་འདུས་ཕོ་བྲང་སྒང་སྟེང་དགོན་པ་ལས་སྐྱེས་ལོ་45ལང་མི་སློབ་དཔོན་འཇམ་དབྱངས་བསྟན་འཛིན་འདི་རྟ་མགོ་སྔགས་གྲྭའི་རིག་འཛིན་སློབ་དཔོན་གོངམ་སྦེ་ལེགས་བདམས་གནང་ནུག། ཁོ་གིས་ལོ་བདུན་ལས་བརྒྱད་ལོ་ནང་གཟིགས་ཏེ་དཀྱིལ་ཆོག་གི་ཤེས་ཡོན་ཚུ་བདེ་ཆེན་ཕོ་བྲང་དང་ནོར་བུ་སྒང་སློབ་གྲྭ་ནང་ལས་སྦྱངས་ཏེ་གཙུག་ལག་མཐོ་རིམ་ཤེས་ཡོན་འདི་རྟ་མགོ་མཐོ་རིམ་བཤད་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱེད་གསུམ་འདི་རྟ་མགོ་སྒྲུབ་སྡེ་ནང་ལུ་བཅོལ་ཏེ་ད་ལྟོ་གི་གོ་གནས་འདི་མ་བཞེས་པའི་ཧེ་མ་རྟ་མགོ་ལེགས་སྦྱར་བ་དང་སྔགས་གྲྭའི་རིག་འཛིན་སློབ་དཔོན་སྦེ་ལོ་ངོ་མང་རབས་ཅིག་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་1989ནང་སྤྱིར་སྙོམས་ལུ་འབྲུག་པའི་ཨམ་སྲུ་རེ་གིས་ཨ་ལུ་དྲུག་དེ་རེ་སྐྱེ་དོ་ཡོད་རུང་ད་རེས་ཨ་ལུ་གཉིས་དེ་ཅིག་ཡང་སྐྱེ་མི་མེདཔ་ཨིན་མས། ཏེ་རྒྱལ་ཁབ་ནང་ཨ་ལུ་སྐྱེ་ནི་གི་ཚད་གཞི་མར་ཕབ་འགྱོ་མི་ལུ་ཚ་གྱང་ཡོད་མི་དང་བསྟུན་གཞུང་གིས་ཕམ་ཚུ་ལུ་དངུལ་འབྲེལ་སེམས་ཤུགས་ཚུ་བྱིན་ནི་ཨིན་མས། དེ་གིས་སྦེ་ཤུལ་མའི་རྩིས་ལོ་ནང་གཞུང་གིས་ལས་རིམ་འདི་གི་དོན་ལུ་དངུལ་ཀྲམ་ས་ཡ་21ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ལས་ཨ་ལུ་གསུམ་དང་དེ་ལས་ལྷག་སྟེ་སྐྱེ་མི་ཨའི་ཚུ་ལུ་ཨ་ལུ་འདི་ལོ་གསུམ་མ་ལངམ་ཚུན་ཚོད་ཟླཝ་རེ་ནང་དངུལ་ཀྲམ་སྟོང་ཕྲག་10རེ་ཐོབ་ནི་ཨིན་མས། ད་རེས་རྨགཔ་དང་ཨམ་སྲུ་ཚུ་གིས་ཨ་ལུ་གཅིག་དང་གཉིས་དེ་ཅིག་ལས་བརྒལ་མི་སྐྱེ་དོ་ཡོདཔ་ཨིན་མས། ཏེ་ད་ཅི་གི་སྙན་ཞུ་ཚུ་དང་འཁྲིལཝ་ད་ཡིག་ཚང་ནང་ལས་ཕར་ལཱ་འབད་མི་ཕམ་ཚུ་ལུ་དུས་ཚོད་མ་ལང་མི་དང་ཨ་ལུ་བདག་འཛིན་འབད་མི་མེད་པའི་དཀའ་ངལ་ལས་བརྟེན་ཨ་ལུ་ལེ་ཤ་སྦེ་སྐྱེ་ནི་ལུ་གདམ་ཁ་མི་རྐྱབ་པས་ཟེར་ཨིན་མས། དེ་མ་ཚད་རྨགཔ་དང་ཨམ་སྲུ་གཞོནམ་ཚུ་ཕྱི་རྒྱལ་ལས་ཕར་འགྱོ་དོ་ཡོདཔ་ལས་བཟའ་ཚང་འཆར་གཞི་གི་ཐད་ཁར་ཧེང་སྐལ་ར་ཐོ་ཕོག་ཡོདཔ་ཨིན་མས། དེ་གིས་སྦེ་གཞུང་གིས་སྲིད་བྱུས་ཀྱི་ཐབས་ལམ་བརྒྱུད་དེ་ཨ་ལུ་སྐྱེ་ནི་གི་ཚད་གཞི་དེ་ཡར་སེང་འབད་ནི་སྦེ་ཁས་བླངས་འབད་དེ་ཡོདཔ་ཨིན། ཏེ་སྤུ་ན་ཁ་རྫོང་ཁག་གླིང་མོ་ཁ་སྟོད་ཝང་གི་འཐུས་མི་གིས་དངུལ་རྩིས་བློན་པོ་ལུ་སྲིད་བྱུས་ཀྱི་གནས་ཚད་དེ་ག་དེམ་ཅིག་ཁར་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ཞུ་མི་ནང་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། རི་པི་ལེསི་མེནཊ་རེཊ་དགོ་པ་ཅིན་ཨ་ལུ་གཉིས་དང་ཚག་གཉིས་དེ་ཅིག་འདི་ཏེ་ཨམ་སྲུ་རེ་རེ་ལུ་སྐྱེ་དགོཔ་མས། དེ་ཁར་མི་འགྱོ་མས། དེ་འབད་ནི་དེ་གིས་ད་ང་བཅས་ས་ཆ་སྦོམ་ལང་མི་འདི་འདི་ཨིན་ཞུ་ནི་ལགས། དུས་ཅི་ང་བཅས་ཀྱི་རྩིས་ལོ་2025དང་26གི་ནང་འཁོད་ནང་ལུ་ང་བཅས་གསོ་བ་ལྷན་ཁག་ལས་སྦེ་ང་བཅས་ར་གི་ཏེ་གཡུས་ཁར་སྡོད་མི་ཏེ་ང་བཅས་ར་ཁོང་འབད་མ་ཚུགས་མི་འདི་ཚུ་གི་དོན་ལས་ཡོདཔ་ཅིག་ཏེ་སྨན་ཁང་ནང་ཚར་རེ་རེ་འོངམ་ད་ལུ་ཏི་རུ་1500རེ་རེ་ཐོབ་ནི་གི་སྲོལ་བཙུགས་མི་འདི་ཡང་རྒྱུ་མཚན་འདི་ལུ་བརྟེན་ཏེ་ཨིན་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ཨ་ལུ་གི་གྱངས་ཁ་དང་འཁྲིལ་ཏེ་བཟའ་ཚང་ཚུ་ལུ་ཁྲལ་ཕབ་ཆ་ཚུ་ཐོབ་ཟེར་ཨིན་མས། ཨ་ལུ་དང་པམ་སྐྱེ་མི་འདི་ལུ་འདི་ང་བཅས་ཀྱི་ཕབ་ཆ་གི་ང་བཅས་ཊེགསི་ཌི་ཌག་ཤཱན་ཏི་རུ་སྟོང་ཕྲག་གཅིག། ཨ་ལུ་གཉིས་པམ་སྐྱེ་བ་ཅིན་1250དེ་ཅིག། ཨ་ལུ་གསུམ་པམ་སྐྱེ་བ་ཅིན་སྟོང་ཕྲག་ལྔ། ཨ་ལུ་བཞི་པམ་ལྷག་སྟེ་སྐྱེ་བ་ཅིན་སྟོང་ཕྲག་10རེ་རེ་ཨ་ནི་དབང་པོ་སྐྱོན་ཅན་ཅིག་བཟུང་འོང་པས། ཏེ་ཨ་ནི་ལུ་བརྟེན་ཏེ་གིས་སྦེ་གནམ་མེད་ས་མེད་དཀའཝ་སྤྱད་མས་ཟེར། ང་བཅས་ཨ་ནི་གི་དོན་ལས་ཡང་རི་ལིཕ་གི་དོན་ལས་ཡང་ང་བཅས་སྟོང་ཕྲག་40འདི་ང་བཅས་ཊེགསི་ཡར་རེ་རེ་ལུ་སྟོང་ཕྲག་40ཅིག་ཕབ་ཆ་བཟོ་ནི་གི་དེ་ཡང་ང་བཅས་ཀྱིས་ཁྲལ་ད་ལྟོ་ཕུལ་དོ་ཞུ་ནི་ལགས། དེ་དང་གཅིག་ཁར་མོང་སྒར་རྫོང་ཁག་སྐྱེས་མཁར་བེ་རིང་ལ་གི་འཐུས་མི་གིས་ཞུ་མི་ནང་དངུལ་འབྲེལ་གྱི་རྒྱབ་སྐྱོར་འབདཝ་ཙམ་ཅིག་གིས་དཀའ་ངལ་འདི་སེལ་མི་ཚུགས་འོང་ཟེར་ཨིན་མས། བློན་པོ་གིས་ནཱ་ལེ་ཤ་ར་ཞུ་གནང་སྟེ་ལགས། ཏེ་ད་ག་ཅི་ར་ཊེགསི་རི་བེཊ་ག་ཅི་ག་ཅི་ནང་ར་ཡོདཔ་ཨིན་ན་ཨ་ནི་གིས་ཕན་ཏེ་ཐོགས་ལགས། ཏེ་དེ་འབདཝ་ད་སྤྱིར་བཏང་ནང་འབད་བ་ཅིན་ད་རེས་ནངས་པ་ག་ར་དཔེ་ཆ་ལྟ་འབད་ཞིནམ་ལས་ད་ར་བཟའ་ཚང་ནང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལཱ་འབད་མི་མས་ལགས། དེ་འབདཝ་ད་ཨ་ལུ་བལྟ་མི་གི་དཀའ་ངལ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཨ་ལུ་བལྟ་མི་མིན་འདུག། ཨ་ལུ་གསོ་སྐྱོང་འབད་ནི་ཨ་ལུ་གཅེས་སྐྱོང་འབད་ནི་གི་གནམ་མེད་ས་མེད་ཟད་འགྲོ་འདི་ཨ་ཙི་ཐེབས་ར་འདུག་ཟེར་ལགས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་ཡིག་ཚང་ནང་འགྱོ་མི་ཕམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་ཨ་ལུ་གཅེས་སྐྱོང་དང་བདག་འཛིན་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་ཐབས་ལམ་འདི་ཚུ་ཡང་འབྲུག་ལུ་ཨ་ལུ་སྐྱེ་ནི་གི་ཚད་གཞི་འདི་ཡར་དྲག་གཏང་ཐབས་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་རྩིས་ལོ་2025དང་2026གི་ལོ་བསྟར་རྒྱལ་ཡོངས་འཆར་དངུལ་དང་འཆར་དངུལ་བཅའ་སྒོ་དཔྱད་ཡིག་གི་ནང་ལས་དངུལ་ཀྲམ་ས་ཡ་139ཕྱིར་བཏོན་གནང་དགོ་པའི་ཞུ་བ་ཕུལ་ཡོདཔ་ཨིན། ཏེ་མ་དངུལ་འདི་ཚུ་ཡང་གཙོ་རིམ་གོང་འཕེལ་མ་དངུལ་དང་རྒྱལ་སྤྱིའི་སློབ་གྲྭ་གཞི་བཙུགས་འབད་ནི་གི་དོན་ལུ་བགོ་བཀྲམ་འབད་དེ་ཡོདཔ་ཨིན་མས། འཆར་དངུལ་བཅའ་སྒོ་དཔྱད་ཡིག་ནང་ལུ་དངུལ་ཀྲམ་ས་ཡ་94གཙོ་རིམ་གོང་འཕེལ་མ་དངུལ་གྱི་དོན་ལུ་བགོ་བཀྲམ་འབད་དེ་ཡོདཔ་ད་འདེམས་ཁོངས་རེ་གིས་ལོ་བསྟར་བཞིན་དུ་དངུལ་ཀྲམ་ས་ཡ་གཉིས་གཉིས་ཐོབ་ནི་སྦེ་ཨིན་མས། མ་དངུལ་འདི་རྒྱལ་འོག་གི་ལོ་ལྔའི་འཆར་གཞི་13པའི་ལོ་བསྟར་གནང་སྦྱིན་ལས་ལག་ལེན་འཐབ་ནིའི་འཆར་གཞི་འདུག། ཨིན་རུང་རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གིས་འཆར་དངུལ་འདི་ཕྱིར་བཏོན་གནང་དགོ་པའི་གྲོས་འདེབས་ཕུལ་ནུག། Priority Development Fund ཟེར་མི་འདི་མ་དངུལ་འདི་སོ་སོ་ཅིག་སྦེ་ཕར་ལུ་ཁ་སྐོང་སྦེ་འོང་ནི་མེན་མས། འབད་ཞིནམ་ལས་ ང་བཅས་ར་ལོ་ངོ་འཆར་གཞི་13པ་གི་ནང་ལུ་ཧེ་མ་ལས་ར་ང་བཅས་ཀྱི་རྒེད་འོག་ལུ་རོགས་གནང་སྦྱིན་སྦེ་བགོ་བཀྲམ་འབད་དེ་ཡོད་མི་ནང་ལས་ཕར་ལས་བཏོག་སྟེ་གི་སྦེ་དོ་རུང་ལོག་སྟེ་མར་ལུ་ཏེ་གནང་སྦྱིན་བཟུམ་ཅིག་སྦེ་བྱིན་ནི་འབད་འབདཝ་ད་འདི་གིས་འདི་ཕན་རླབས་ཅིག་ག་དེ་སྦེ་འོང་ག་ཟེར། གཙོ་རིམ་གོང་འཕེལ་མ་དངུལ་འདི་ལུ་ག་དེ་ག་གིས་སྤྱོད་ནི་སྨོ་ཟེར་བ་ཅིན་འདི་ང་བཅས་སྲིད་ཀྱི་མི་འདི་ཚུ་གིས་སྤྱོད་ནི་མེན་ལགས། རེ་རེ་བཞིན་དུ་ལུ་འདི་ས་ཡ་གཉིས་དེ་ཅིག་དེ་སྦེ་གནང་སྟེ་གི་སྦེ། ད་ཨ་ནི་སྤྱོདཔ་ད་ལུ་ཁོང་གིས་དང་པ་ཁོང་གིས་ག་ཏེ་ལུ་བཏང་ནི་ཨིན་ན་ཁོང་གི་དབང་ཚད་མེན་ལགས། ཁེ་ཕན་བརྟག་དཔྱད་ངོ་མ་ཨིན་མས་ལགས། འདི་ཁེ་ཕན་བརྟག་དཔྱད་ཨིན་མི་འདི་རང་བཙག་འཐུ་གྲུབ་ཞིནམ་ལས་ད་ག་ཏེ་ལུ་བཏང་ནི་ཨིན་ན་ག་བཟུམ་ལུ་བཏང་ནི་ཨིན་ན་རང་གི་ཕར་སྲིད་ཀྱི་དབང་ལུ་ཐལ་ནི་མེན་པ་ལགས། རང་ལུ་རྒྱབ་སྐྱོར་འབད་མི་གི་ས་གོ་ནང་ལས་ཕར་མང་སུ་བཏང་ནི་ཨིན་མས། ད་རུང་ཚོགས་ཆུང་གིས་རྒྱལ་སྤྱིའི་སློབ་གྲྭ་གཞི་བཙུགས་འབད་ནི་གི་དོན་ལུ་དངུལ་ཀྲམ་ས་ཡ་45བགོ་བཀྲམ་འབད་མི་འདི་ཡང་ཕྱིར་བཏོན་གནང་དགོ་པའི་གྲོས་འདེབས་ཕུལ་ནུག། ཏེ་ཚོགས་ཆུང་གི་འཐུས་མི་ཚུ་གིས་ཞུ་མི་ནང་རྒྱལ་སྤྱིའི་སློབ་གྲྭ་འདི་འཐུས་སྤྲོད་དགོ་མི་སྒེར་གྱི་འོང་འབབ་བཟོ་མི་གཙུག་སྡེ་ཅིག་འབདཝ་ལས་སློབ་གྲྭ་གཞི་བཙུགས་འབད་ནི་འདི་སྒེར་གྱིས་འཛིན་སྐྱོང་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་བཞི་པའི་ནང་ཅ་ནམ་གྱི་གོང་ཚད་འདི་བརྒྱ་ཆ་ཕྱེད་དང་གསུམ་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་བཞི་པ་དང་ཕྱདཔ་ད་དུམ་གྲ་ཅིག་ཡར་སེང་སོང་སྟེ་འདུག། ཏེ་གོང་ཚད་ཡར་སེང་འགྱོ་མི་དེ་ཡང་བཟའ་འཐུང་གི་གོང་ཚད་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་བཟའ་འཐུང་མེན་པའི་རིགས་ཀྱི་གོང་ཚད་དེ་མར་ཕབ་སོང་སྟེ་ཡོདཔ་ཨིན་མས། སྤྱིར་བཏང་ལུ་བཟའ་འཐུང་གི་གོང་ཚད་ཚུ་བརྒྱ་ཆ་6མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་བཟའ་འཐུང་དང་ཆང་རིགས་མེན་པའི་ཐོན་སྐྱེད་ཚུ་ལུ་བརྒྱ་ཆ་7ལྷགཔ་ཅིག་གིས་ཡར་སེང་སོང་སྟེ་ཡོད་རུང་ཆང་གི་རིགས་དང་རྡོག་མ་གི་གོང་ཚད་དེ་བརྒྱ་ཆ་ཕྱེད་མ་ལངམ་ཅིག་གིས་མར་ཕབ་སོང་སྟེ་འདུག། དེ་བཟུམ་སྦེ་བཟའ་འཐུང་མེན་པའི་རིགས་ཀྱི་གོང་ཚད་དེ་བརྒྱ་ཆ་1དེ་ཅིག་གིས་མར་ཕབ་སོང་སྟེ་ཡོདཔ་ད་དེ་ཡང་སྐྱེལ་འདྲེན་གྱི་འགྲོ་སོང་ཚུ་བརྒྱ་ཆ་7དེ་ཅིག་གིས་མར་ཕབ་སོང་མི་ལུ་བརྟེན་ཏེ་ཨིན་མས། ཨིན་རུང་རྒྱུན་འགྲུལ་གྱི་ཞབས་ཏོག་ཚུ་བརྒྱ་ཆ་8མ་ལངམ་ཅིག་དང་བཀབ་གོ་ལ་གི་རིགས་ཚུ་ལུ་བརྒྱ་ཆ་7དེ་ཅིག་གིས་ཡར་སེང་སོང་སྟེ་འདུག། ཏེ་གོང་ཚད་ཡར་འཕར་གྱི་ཚད་གཞི་དེ་ཡང་ཁྱིམ་གུང་པ་རེ་གིས་འགྲོ་སོང་བཏང་སྟེ་ཡོད་པའི་གནས་དེ་ལུ་གཞི་བཞག་སྟེ་སྟོན་དོ་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་བཟའ་འཐུང་དང་བཟའ་འཐུང་མེན་པའི་རིགས་ཀྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་གོང་ཚད་ཡར་འཕར་དེ་ལུང་ཕྱོགས་ག་ར་ནང་སོང་སྟེ་ཡོད་མི་དང་བསྟུན་དབུས་ཕྱོགས་ལུང་ཕྱོགས་ནང་བརྒྱ་ཆ་ཀླད་ཀོར་དང་ཚག་དྲུག་གསུམ་འགྱོ་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་ཤར་ཕྱོགས་དང་ནུབ་ཕྱོགས་ལུང་ཕྱོགས་ནང་བརྒྱ་ཆ་ཀླད་ཀོར་དང་ཚག་ལྔ་དགུ་འགྱོ་མི་དེ་ཨིན་མས། དེ་བཟུམ་སྦེ་ཐིམ་ཕུག་ལུ་འབད་བ་ཅིན་བརྒྱ་ཆ་ཀླད་ཀོར་དང་ཚག་བཞི་བཞི་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་ལེགས་བི་དྷ་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཚོགས་གཙོ་འབད་དེ་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་ཡོད་མི་གི་སྐོར་ལས་ཞིབ་འཇུག་འབད་ནི་གི་དོན་ལུ་འབྲུག་མི་སེར་རྒྱུ་ནོར་གཞི་བཟུང་གིས་ཡུ་ཀེ་གི་ནིའུ་ཀེ་སལ་ཡུ་ནི་ཝར་སི་ཊི་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ད་རེས་ཞིབ་འཇུག་འདི་ལུ་ན་ནང་གི་ཐོར་ཐོབ་མི་མཚོ་ལུ་གཙོ་བོ་བཏོན་དོ་ཡོདཔ་ད་ཁོང་ཆ་ཁྱབ་ཀྱིས་མཚོ་འདི་དུས་ཐོག་ལུ་ལྟ་རྟོག་འབད་དེ་ཉེན་ཁ་མར་ཕབ་འབད་ཚུགས་པའི་འཕྲུལ་ཆས་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཨ་ནི་པར་འདི་ཧེ་མའི་ཟླཝ་ནང་བཏབ་ཡོདཔ་ད་དེ་ཡང་ཐོར་ཐོབ་མི་མཚོ་གུ་ལས་ཕར་འཕྲུལ་ཆས་ཌོརོན་ཚུ་འཕུར་ཡོདཔ་ཨིན་མས། ས་གནས་འདི་ཧེ་མ་ཁྱེགས་ཀྱི་རི་སྦེ་ཡོད་རུང་ད་རེས་དྲོད་ཆེ་སུ་ཆེ་སུ་ཐོན་མི་དང་བསྟུན་ཁྱེགས་འདི་ཚུ་མགྱོགས་པ་ར་ཞུ་དོ་ཡོདཔ་ཨིན་མས། དེ་གིས་སྦེ་མཚོ་འདི་འབད་དེ་ཆུ་རུད་ཐོན་ནི་གི་ཉེན་ཁ་ཡང་ཆེ་སུ་སྦེ་ཡོདཔ་ཨིན་མས། གཞུང་གིས་དབྱེ་ཞིབ་འབད་མི་གི་སྙན་ཞུ་2021མ་དང་འཁྲིལཝ་ད་ཐོར་ཐོབ་མི་མཚོ་གི་ཀ་གུ་ཁ་ཐུག་ཁྱེགས་འདི་ཚུ་ཞུ་ཞུ་ས་ར་འདུག་ཟེར་ཨིནམ་ད་ཞིབ་འཚོལ་པ་ཚུ་གིས་མཚོ་འདི་ཚུ་དང་མཐའ་འཁོར་གྱི་ས་ཆ་ཚུ་ལྟ་རྟོག་འབད་ནི་གི་དོན་ལས་འཕྲུལ་ཆས་སེན་སར་ཚུ་ལག་ལེན་འཐབ་དོ་ཡོདཔ་ཨིན་མས། So we can know in real time how the lakes ང་བཅས་ཀྱིས་མཚོ་ནང་ཆུའི་ཚད་བལྟ་ནིའི་དོན་ལུ་སེན་སར་ཚུ་བཙུགས་ཡོདཔ་ལས་མཚོ་ནང་ཆུའི་ཚད་འདི་ག་དེ་སྦེ་ར་འགྱུར་བཅོས་འགྱོ་དོ་ག་དུས་ཐོག་ལུ་བལྟ་ཚུགས། ད་རུང་ཊའིམ་ལེཔསི་གི་པར་ཆས་ཚུ་བཙུགས་ཏེ་མཚོ་ནང་ས་རུད་དང་ཁ་རུད་དེ་ལས་རྡོ་བུད་མི་ཚུ་ངོས་འཛིན་འབད་ཚུགས། དེ་གུ་རེ་ཌར་གྱི་སེན་སར་ཚུ་གིས་མཚོ་གི་བར་ན་བཅད་ཡོད་མི་ཚུ་ག་དེ་སྦེ་འགྱུར་དོ་ཡོདཔ་ཨིན་ན་མཚོའི་ཆུ་ཐོན་འགྱོ་ས་ཚུ་ག་དེ་སྦེ་ར་འགྱུར་དོ་ཨིན་ན་བལྟ་ཚུགས། How the shape of the outlets are evolving. དེ་བཟུམ་མའི་གནས་སྟངས་འགྱུར་བ་ལུ་བརྟེན་པའི་སྟབས་མ་བདེཝ་འདི་ས་གནས་འདི་ཁར་སྡོད་མི་ཚུ་ལུ་དངོས་སུ་སྦེ་བྱུང་དོ་ཡོདཔ་ཨིན་མས། ང་བཅས་ཀྱིས་སྔོན་འགོ་གི་ང་བཅས་ཀྱི་གྲུབ་འབྲས་ཅིག་མཇལ་བལྟཝ་ད་ལུ་ད་མི་སེར་འདི་ཚུ་ག་ར་གནམ་མེད་ས་མེད་ད་ཆུ་རུད་འདི་ད་ལྟོ་དང་ད་ལྟོ་ར་ཐོན་མི་འོང་ག་ཟེར་ཚ་གྱང་འབག། ཏེ་ཆུ་རུད་འདི་འོང་པ་ཅིན་ཁོང་རའི་གི་མི་ཚེ་དང་དེ་ལས་ཁོང་རའི་གི་ད་འཚོ་བའི་གི་གནས་སྟངས་འདི་ཚུ་ལུ་ཐོ་སྦོམ་སྦེ་ར་ཕོག་ནི་མས་ཟེར། ཏེ་གནམ་མེད་ས་མེད་ཏེ་བཟའ་རུང་ཅིག་མེད། ཏེ་ཉལ་རུང་གཉིད་མེད་ཟེར་ཨ་ནི་བཟུམ་སྦེ་ཡོད་ཟེར་ཏེ་ཁོང་འདི་ཚུ་གིས་ང་བཅས་ལུ་ཡང་ལས་ཡང་དུ་བཤད་གནང་དེས་ཟེར་ཞུ་ནི་ཨིན་ལགས། We conducted extensive ང་བཅས་ཀྱིས་རེ་ཌར་གྱི་འཕྲུལ་ཆས་ལག་ལེན་འཐབ་སྟེ་ཞིབ་འཇུག་འབད་ཡི། དེ་ནང་མཚོ་གི་བར་ན་ཡོད་པའི་ལྕེ་ཚུ་གི་ནང་ན་ག་ཅི་ར་ཡོདཔ་ཨིན་ན་མཐོངམ་མ་ཚད་དེ་ནང་ཁྱད་ཡོད་ག་མེད་ག་བལྟ་ཚུགས་པས། ལའི་ཌར་གྱི་འཕྲུལ་ཆས་ལག་ལེན་འཐབ་སྟེ་ང་བཅས་ཀྱིས་ལྕེ་ཚུ་གི་བར་ན་འགྱུར་བ་ག་ཅི་བཟུམ་ར་འགྱོ་དོ་ག་ནང་ན་གི་གནས་སྟངས་ཚུ་ཧ་གོ་ཚུགས་ནི་མས། And understand their internal structure. ཞིབ་འཚོལ་འདི་ནང་ཚན་རིག་མཁས་པ་དང་བཟོ་གྲྭའི་མཁས་མཆོག་ཚུ་གཅིག་ཁར་འཛོམས་ཞིནམ་ལས་མི་སྡེ་ཚུ་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་དང་མཐའ་འཁོར་ཉེན་སྲུང་ལུ་ཕན་ཐོགས་ནི་ཨིན་མས། ཞིབ་འཚོལ་པ་གི་ནང་ལུ་ཡོད་པའི་གི་ཉམས་མྱོང་དང་དེ་ལས་ཁོང་ར་གི་ཁྱད་ཆོས་ལུ་བརྟེན་ཏེ་གིས་སྦེ་ཨ་ནི་ཚུ་གི་ང་བཅས་ཀྱི་གནམ་གཤིས་འགྱུར་བ་ལས་བརྟེན་པའི་ཉེན་ཁ་དང་དེ་ལས་འཛིན་སྐྱོང་འབད་ནི་གི་ཐབས་ཤེས་དང་རིག་པ་གསརཔ་ཚུ་ཁོང་ལུ་ཡོདཔ་མས་པ། ད་ཨ་ནི་ཚུ་ང་བཅས་ཀྱི་ངོ་མ་ས་གོ་ངོ་མ་ནང་ལུ་ག་དེ་སྦེ་ཕར་ལུ་ཅ་ཆས་དང་འཕྲུལ་ཆས་ཚུ་ག་དེ་སྦེ་བཙུགས་ན་ཨ་ནི་ཚུ་ང་བཅས་ཀྱི་བཟོ་གྲྭ་གི་ཁྱད་ཆོས་ཚུ་གིས་སྦེ་འབད་བ་ཅིན་ཁོང་གི་རི་སརཆ་འདི་ཨེཀ་ཤཱན་ནང་ལུ་ང་བཅས་ཀྱིས་ཨིམ་པི་ལི་མེནཊ་འབད་ཚུགས་པས་ལགས། ལས་འགུལ་འདི་ནང་ལུ་གུ་མཚོ་ཡང་བཙུགས་ནི་གི་རྩིས་རྐྱབ་དོ་ཡོདཔ་ད་མཚོ་འདི་ཡང་སྤྱི་ལོ་1994ལུ་འབད་འགོ་འདི་ཆུ་རུད་ཐོན་ཡོད་མི་འདི་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཡང་ལོ་ལེ་ཤ་ཅིག་གི་རིང་མཚོ་འདི་ཚུ་དང་འདི་ཚུ་གི་ཉེན་ཁ་གི་སྐོར་ལས་ཞིབ་འཇུག་འབད་ཡོདཔ་ད་ད་རེས་འགོ་འདྲེན་འཐབ་མི་ལས་འགུལ་ལས་ཐོབ་མི་བརྡ་དོན་ཚུ་ད་རེས་ཡོད་མི་སྔོན་བརྡའི་ལམ་ལུགས་དང་བསྡོམས་ཏེ་མི་སྡེའི་ཉེན་སྲུང་ལུ་ཕན་ཐོགས་པའི་རེ་བ་འདུག། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་གཅིག་བསྡོམས་སྒེག་སྲུང་གསརཔ་ཅིག་རྐྱབ་པའི་བསྒང་ཡོད་མི་འདི་ཧ་ལམ་ཅིག་གྲུབ་ནི་གུ་ལྷོད་དེ་འདུག། སྒེག་སྲུང་འདི་ཡང་རྒྱལ་ཁབ་ནང་དེང་སང་གི་འཕྲུལ་རིག་དང་མཐུན་རྐྱེན་ཚུ་བཙུགས་ཏེ་ཡོད་པའི་གཅིག་བསྡོམས་སྒེག་སྲུང་སྦོམ་ཤོས་ཅིག་སྦེ་འོང་ནི་ཨིན་མས། ཏེ་སྒེག་སྲུང་འདི་མཐའ་འཁོར་དང་མཐུན་པའི་རྒྱུ་ཆ་དང་དེང་སང་གི་འཕྲུལ་ཆས་ཚུ་ལག་ལེན་འཐབ་སྟེ་རྐྱབ་དོ་ཡོདཔ་ཨིན་མས། མཐོ་ཚད་ཕིཊ་25འབད་མི་སྒེག་སྲུང་འདི་ཡུན་བརྟན་སྦེ་གནས་ཚུགས་པའི་རྒྱུ་ཆ་ཚུ་ལག་ལེན་འཐབ་སྟེ་རྐྱབ་དོ་ཡོདཔ་ཨིན་མས། ཏེ་ལཱ་ཚུ་ཧ་ལམ་མཇུག་བསྡུ་ནི་གུ་ལྷོད་ཡོདཔ་ལས་ད་རེས་ཀྱི་ཟླ་མཇུག་ཁར་གཞུང་འབྲེལ་དུ་རྩིས་སྤྲོད་ཚུགས་པའི་རེ་བ་འདུག། ཏེ་ད་རེས་ཀྱི་ICP་འདི་ཏེ་གནམ་མེད་ས་མེད་ག་ནི་བ་ཁག་ཆེ་བའི་གི་ཏེ་གཞི་རྟེན་མཁོ་ཆས་ཅིག་ཨིན་ཟེར་ཞུ་ནི་སྦེ། ཏེ་ང་བཅས་ནཱ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར་ཕྱི་ཁ་ལས་ག་འོངམ་ཅིག་ཏེ་འགོ་དང་པ་ར་ང་བཅས་ར་གི་གཟིགས་སྒོ་ཨིན་མས་ལགས། གཟིགས་སྒོ་འདི་འཇའ་ཆི་ཆི་ལེགས་ཤོམ་སྦེ་བཟོ་བ་ཅིན་ཏེ་ནང་ན་གཟིགསཔ་ཅིག་ཏེ་ཁོང་ར་མནོ་སེམས་མནོ་བསམ་བཏང་ཐངས་ར་ཏེ་མ་འདྲཝ་ཅིག་སྦེ་ཤར་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ད་ཡར་ཕྱི་རྒྱལ་ཁབ་ལས་ཕར་ལྷོད་དོ་བཟུམ་སྦེ་ཏེ་དེ་སྦེ་ཚོར་སྣང་འབྱུང་ནི་གི་དོན་ལས་ང་བཅས་ཀྱི་ངོས་ཐོག་ལས་ཏེ་ལེགས་ཤོམ་སྦེ་ར་ཏེ་རྩ་འགེངས་སྦེ་ཏེ་རོགས་ཁག་འབག་གིས་ཏེ་བཟོ་ཡི་ཟེར་ཞུ་ནི་སྦེ་ལགས། ཏེ་སྣུམ་འཁོར་བཅར་མ་ཚུགས་པའི་དཀའ་ངལ་ཚུ་སེལ་ནིའི་དོན་ལས་གཅིག་བསྡོམས་སྒེག་སྲུང་གསརཔ་འདི་ཁར་ཕྱི་ཁར་ཐོན་འགྱོ་ས་དང་ནང་ན་འཛུལ་སའི་ས་གོ་ཚུ་སོ་སོ་སྦེ་ར་ཡོདཔ་ཨིན་མས། ད་རུང་སྒེག་སྲུང་འདི་ཁར་ཞིབ་དཔྱད་འབད་ནི་གི་མཐུན་རྐྱེན་དང་ཨེགསི་རེ་གི་འཕྲུལ་ཆས་དེ་ལས་པར་ཆས་CCTV་ཚུ་ཡང་བཙུགས་ཏེ་ཡོདཔ་ལས་ཁྱད་རིག་དང་ཉེན་སྲུང་ཚུ་ཡར་དྲག་བཏང་ཚུགས་ནི་ཨིན་མས། དེ་ལས་སྒེག་སྲུང་འདི་གི་ནང་ན་འཕྲུལ་རིག་གི་སྒོ་ར་བརྒྱད་དང་ཐོན་རྫས་འབད་སའི་ས་གོ་ནང་སྤྱིར་བཏང་གི་སྒོ་ར་གཉིས་ཡོདཔ་ལས་མི་དང་ཅ་ཆས་ཚུ་མགྱོགས་སུ་ཅིག་དང་སྟབས་བདེ་ཏོག་ཏོ་སྦེ་འགྲོ་འགྲུལ་འབད་ཚུགས་ནི་ཨིན་མས། དེ་བཟུམ་སྦེ་ཆུ་དངུལ་བརྗེ་སོར་འབད་ས་དང་ཟ་ཁང་དེ་ལས་ཆབ་གསང་དང་དོ་དམ་ཁང་ཚུ་བརྩིས་ཏེ་གཞན་མི་མཐུན་རྐྱེན་ལེ་ཤ་ཅིག་ར་ཡོདཔ་ཨིན་མས། ཏེ་གཅིག་བསྡོམས་སྒེག་སྲུང་འདི་ལས་བརྟེན་ཚོང་འབྲེལ་དང་འབྲེལ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་ཟེར་བཤད་ཅི། ཚོང་ལཱ་རྐྱབ་མི་ཚུ་གི་དོན་ལས་འབད་རུང་ཏེ་སྔོན་མ་ཕྱདཔ་ད་འདི་ད་རེས་གནམ་མེད་ས་མེད་མགྱོགས་དྲགས་ཙམ་ཅིག་སྦེ་ད་ལེགས་ཤོམ་སྦེ་ཏེ་དུས་ཚོད་གནམ་མེད་ས་མེད་མ་འགོར་བར་ཏེ་ང་བཅས་ར་གི་ཡིག་ཆ་ཚུ་མགྱོགས་པ་ར་ཏེ་ཁོང་གིས་བྱིན་ཚུགས་ནི་གི་དེ་སྦེ་ས་གོ་ཡང་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན། ད་རུང་སྒེག་སྲུང་འདི་ཁ་ལས་དོས་འབག་མི་སྣུམ་འཁོར་སྦོམ་ཚུ་གི་དོན་ལུ་སྒོ་ར་གཉིས་སོ་སོ་སྦེ་ར་རྐྱབ་སྟེ་འདུག། ཏེ་སྒེག་སྲུང་གསརཔ་འདི་གྲུབ་པའི་སྒང་ལས་ལོ་40ལྷགཔ་ཅིག་ལང་མི་ད་རེས་ཡོད་པའི་ས་མཚམས་སྒོ་ར་འདི་མེདཔ་སྦེ་བཟོ་ནི་ཨིན་མས། སྒེག་སྲུང་འདི་གི་ས་ཁོངས་ནང་ཁྱིམ་མི་ནང་བཅུག་དང་ཁྲིམས་སྲུང་འགག་སྡེ་དེ་ལས་གཞན་མི་འབྲེལ་ཡོད་ལས་སྡེ་ཚུ་བརྩིས་ཏེ་ཁག་ཆེ་བའི་ཡིག་ཚང་ཚུ་ག་ར་ཡོདཔ་ལས་མཉམ་འབྲེལ་ཚུ་འབད་ནི་ནང་ཕན་ཐོགས་ནི་ཨིན་མས། ཏེ་དངུལ་ཀྲམ་ས་ཡ་120དེ་ཅིག་གནས་པའི་གཅིག་བསྡོམས་སྒེག་སྲུང་གསརཔ་རྐྱབ་ནི་གི་ལཱ་འདི་ཡང་དུས་ཅི་སྤྱི་ཟླ་2པའི་ནང་ལས་འགོ་བཙུགས་མི་དང་བསྟུན་ཞག་དུས་ཁར་མཇུག་བསྡུ་ཚུགས་ནི་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་བརྒྱུད་དེ་ལུང་ཕྱོགས་གཅིག་བསྡོམས་དང་དཔལ་འབྱོར་གྱི་ལྟེ་བ་ཅིག་སྦེ་བཟོ་ནི་སྦེ་ཡོད་མི་དང་བསྟུན་གཅིག་བསྡོམས་སྒེག་སྲུང་འདི་གིས་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལས་འབྲུག་པའི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་བརྩིས་ཏེ་རྟགས་མ་13ཐོབ་ཡོདཔ་ཨིན་མས། ཏེ་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་ཉིནམ་གཉིས་ཀྱི་འགྲན་བསྡུར་དེ་ནང་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་ལུས་རྩལཔ་70དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན། འབྲུག་ལས་ཨམ་སྲུའི་ལུས་རྩལཔ་བརྒྱད་ཀྱིས་འགྲན་བསྡུར་དབྱེ་ཁག་གསུམ་ནང་གྲལ་ཁར་གཏོགས་ས་ལས་བཀྲ་ཤིས་སྒང་ལས་སྐྱེས་ལོ་37ལང་མི་ཨོ་རྒྱན་པདྨ་གིས་གསེར་གྱི་རྟགས་མ་གཉིས་ཐོབ་ནུག། དེ་ཡང་མོ་གིས་གསེར་གྱི་རྟགས་མ་ཅིག་གཟུགས་གཞི་འགྲན་བསྡུར་དང་གསེར་གྱི་རྟགས་མ་ཅིག་གཟུགས་ཀྱི་རིང་ཚད་སེན་ཊི་མི་ཊར་155ཡན་ཆད་ཀྱི་ཨམ་སྲུའི་སུའིམ་སུཊ་ཟེར་མི་གཟུགས་གཞི་གི་འགྲན་བསྡུར་དབྱེ་ཁག་ནང་ལས་ཐོབ་ཡོདཔ་ཨིན་མས། ང་བཅས་ཨ་ནི་ཀེ་ཊི་གོ་རིས་གཉིས་སྦེ་ཡོད་པ་ལགས། གཅིག་འདི་སུའིམ་སུཊ་ནང་དེ་ལས་གཅིག་འདི་མོ་ཌེལ་ཕི་ཛིཀ་གི་ནང་ལགས། ཏེ་ཨ་ནི་གཉིས་ཆ་ར་ནང་ང་གོལཌ་མེ་ཌལ་ཐོབ་ཅི་ལགས། ཏེ་ཨོ་རྒྱན་གྱིས་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན་རུང་སྤྱི་ལོ་2023ལུ་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ལས་མིས་ཕིཊ་ནེསི་བྷུ་ཊཱན་གྱི་མིང་རྟགས་འདི་ཐོབ་ནུག། དེ་བཟུམ་སྦེ་སྤྱི་ལོ་2021ལུ་ནོར་སྟོད་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་མོ་གིས་ཨམ་སྲུའི་གཟུགས་གཞི་དྲག་ཤོས་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། ད་ང་བཅས་ཀྱིས་ད་ཨ་ནི་བཟུམ་ད་ཀོམ་པི་ཊི་ཤཱན་ནང་འཛུལ་ནི་ཨིན་སླབ་ད་ལུ་ང་བཅས་ཌའིཊ་འབད་དགོ་ལགས། ཌའིཊ་འབད་དགོ་རུང་བཟའ་མི་འདི་ང་བཅས་བཟའ་མ་བཏུབ་སྨོ་ལགས། ཏེ་ལྟོ་གནམ་མེད་ས་མེད་བཟའ་ནི་མེད། ཏེ་པྲོ་ཊིན་འདི་ཚུ་ཧའི་བཟའ། ཏེ་ཨ་ནི་བཟུམ་བཟའ་སྦེ་ཟླཝ་གསུམ་གསུམ་ཅོག་འཐདཔ་སྦེ་བཟའ་དགོ་པ་ལགས། ཉིནམ་ཨ་ནི་སྦེ་ཨ་རྟག་ར་སེམས་སྦེ་བཟའ་དགོ་ལགས། ཨིན་རུང་སྤྱི་ལོ་2025འི་མིས་ཊར་སའུཐ་ཨེ་ཤི་ཡ་གི་མིང་གཏམ་འདི་རྒྱ་གར་ལས་ན་བིན་རོཇ་གིས་ཐོབ་ཡོདཔ་ཨིན་མས། Feeling very, I do more, मैंने बहुत हार्ड वर्क किया, 6 साल से मैं हार्ड वर्क कर रहा। ང་གིས་སྤྱི་ལོ་2019ལས་འགོ་བཙུགས་ཏེ་ལོ་དྲུག་ལྷགཔ་ཅིག་རྩ་འགེངས་ཡི། ཏེ་ད་རེས་མིང་གཏམ་འདི་ང་གིས་ཐོབ་སྟེ་གནམ་མེད་ས་མེད་སེམས་དགའ་ཡི། ད་རུང་ཟླཝ་གཉིས་ཀྱི་རྒྱབ་ལས་ཐའི་ལེནཌ་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་གཟུགས་སྟོབས་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན། लेकिन अभी वो और आगे जाना है, और हार्ड वर्क करना है। अभी एशिया के लिए जाएंगे 2 महीने बाद। ཏེ་འདི་དང་གཅིག་ཁར་གཟུགས་རིང་ཚད་སེན་ཊི་མི་ཊར་155ཡན་ཆད་ཀྱི་ཨམ་སྲུའི་མོ་ཌེལ་ཕི་ཛིཀ་གི་འགྲན་བསྡུར་ནང་ལས་འབྲུག་པའི་ལུས་རྩལཔ་ཀུན་བཟང་ཆོས་སྒྲོན་གྱིས་དངུལ་གྱི་རྟགས་མ་དང་ཡེ་ཤེས་ལྷ་མོ་གིས་ཟངས་ཀྱི་རྟགས་མ་རེ་ཐོབ་ནུག། ཏེ་དུས་ཅི་གི་འགྲན་བསྡུར་ནང་ལུ་རྒྱ་གར་གྱིས་རྟགས་མ་བསྡོམས་27ཐོབ་སྟེ་ཨང་དང་པ་དང་འབྲུག་པའི་སྡེ་ཚན་གྱིས་ཨང་གཉིས་པ་དེ་ལས་བལ་པོ་གི་སྡེ་ཚན་གྱིས་ཨང་གསུམ་པ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ངེའི་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། Kuzuzangpo, welcome to BBS News. I'm Sonam Pem with English news updates. Let's begin with the headlines. His Holiness the Je Khenpo confers first ever Lopenma title on Bhutanese nun. National Council backs tax relief for five essential items after lengthy discussion. And Bhutan celebrates International Day of Yoga nationwide, committing to mark the day annually. And now the details. His Holiness the Je Khenpo conferred the title of Lopenma on Tshering Zangmo of the Bhutan Nuns Foundation at Kuenselphodrang in Thimphu today. This is the first time His Holiness has bestowed such a title upon a Bhutanese nun, which is the female equivalent of a Khenpo. Lopenma Tshering Zangmo is a graduate of Sangchen Dorji Lhundrub Nunnery in Wolokha. She later joined the Bhutan Nuns Foundation as a trainer and was among the first group of nuns to receive full monastic ordination of Gelongma from His Holiness in 2022. Since then, she has been serving the foundation. The Bhutan Nuns Foundation marked the birthday of Her Majesty Queen Mother Tshering Yangden Wangchuck today at the Tshalu Mafe Training and Resource Center in Thimphu. The day also coincides with Bhutan Nuns Day. Observed on 21st June, the day pays tribute to Her Majesty's unwavering commitment to the spiritual and social empowerment of nuns in Bhutan. As the founder and royal patron of the foundation, Her Majesty has led numerous initiatives, from improving basic infrastructure and education to promoting leadership roles and sustainable livelihood training for nuns. To mark the occasion, nuns from the Sangchen Dorji Lhundrub, Tencha Gemba and Kunga Rabten participated in a Buddhist debate session at the center. As the two-day GNH conference came to a close yesterday, speakers from Bhutan and beyond shared insights on how values such as community, balance and happiness can shape education, tech and climate initiatives. From rethinking school systems to using AI to support local knowledge, the event offered practical and innovative ways to bring GNH principles into practice. Education was one of the key topics. Speakers shared that students feel disconnected when learning ignores local culture and context. A child withdrawn from the community is not such a great aspect. So whatever we do, we have to make sure that the community and the child are connected, even if they're not, like, in a boarding school, right? We have to bring the community to the school. We need to think about addressing through education not each activity that pollutes or emits, but actually the root lies in how we are groomed to want more and more and more and be less and less and less happy. And therefore, that I see as the biggest challenge in education. Understanding your culture deeply without becoming parochial or fanatic, and by understanding your culture, understanding the rest of the cultures beautifully is where we should train our kids to be. Technology was also discussed as a tool that can help people connect, educate and empower people as long as it protects privacy and serves communities. While we are very quick to adopt digital identities, we have to be careful that we do not undermine the privacy of our citizens, which is a constitutional right. I think it's important that we maintain the provenance of knowledge and that we understand the provenance of knowledge and that that provenance is part of the AI system. And of course that that knowledge and provenance of that data, knowledge is somehow controlled and monetized. New ways of measuring success were shared, such as the One Earth Balance Sheet, a village-level tool that tracks well-being alongside income. The conference ended with participants from across sectors and countries affirming their commitment to turning GNH principles into real-world action. For Karma Samten Wangda in Paro, this is Kipchu for BBS News. In a move to boost tourism in eastern Bhutan, over 80 members of the Tourism Operators Association of Assam are in Samdrup Jongkhar for their annual general meeting. The visit is part of a collaborative effort to strengthen cross-border tourism ties. The delegation's visit is being facilitated by the Department of Tourism, the Royal Bhutanese Consulate in Guwahati, and the Samdrup Jongkhar District Administration. To make the most of the visit, networking sessions are being held in Samdrup Jongkhar and Tashigang. These gatherings bring together Bhutanese officials, about 45 local tourism service providers, and Indian tour operators to explore joint tourism initiatives and promote lesser-known destinations in eastern Bhutan. Understand what is the potential in eastern Bhutan and in Bhutan and in Assam, so that we can develop a circuit destination for the two countries, two city, two Dzongkhags, like the eastern Dzongkhags and then the Assam. So this networking session is where we bring together our people in tourism and including the government officials with tourism operators, tour operators in Assam to come together of collaborative partnerships of how we can support each other, how we can promote these regions. So that is very, very important for us, and we are very happy that this networking sessions have happened in Samdrup Jongkhar and in Trashigang. A national survey conducted last year found that nearly 76% of children aged 1 to 6 have high lead content in their blood. The report states that even small amounts of lead can affect brain development, organ function, and the overall health of a child. In response, the Ministry of Health has been conducting a series of advocacy programs across the country. A team from the Health Ministry recently met with the business community in Phuentsholing. Almost 80 business owners residing in Phuentsholing town took part in the one-day awareness program. According to health officials, not many people in the country are aware of lead exposure and its health implications. Officials said no level of lead in the body is safe, which is why it is important for people to know about lead poisoning, its sources, and ways to minimize lead exposure. གོ་བརྡ་སྤྲོད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ལྟོ་འབད་བ་ཅིན་ང་བཅས་མི་མང་ཤོས་ཅིག་གིས་ར། Advocacy is very important because many people are not aware about lead. Lead is not like any other metal because there is no safe amount of lead in your body. This is why it is important to know about lead. ཞ་རྩི་གི་འབད་བ་ཅིན་འདི་ང་བཅས་ཀྱི་གཟུགས་ནང་ལུ་no safe level ཟེར་འདུག་པ་ལགས། According to the National Blood Level Lead Survey, three out of four children aged 1 to 6 have excessive lead levels in their blood. The report also showed that three out of five pregnant or breastfeeding women and nearly nine out of 10 children tested in monastic institutions had blood lead levels exceeding 3.5 micrograms per deciliter in their blood. For the participants, the session has been informative and enlightening. ཏེ་ང་བཅས་ཀྱིས་ད་ཚུན་ཚོད་ཤེས་ར་མ་ཤེས་ལགས། ཏེ་ཨ་ནི་ Before attending the advocacy program, we had never heard about lead exposure or its implications. We had no idea that lead is dangerous if it gets into our body. འདི་གི་སྐོར་ལས་ཧ་གོ་ཡི་ཟེར་ཞུ་ནི་མས་ལགས། ང་བཅས་ར་མི་གིས་ད་ཧ་མ་གོ་བར་ང་བཅས་ར་གསོ་བའི་ཁ་ཐུག་ལས་འབད་དེ་ད་མ་བཏུབ་བཏུབ་སྦེ་གོ་བ་ད་ཅིག། We didn't know about the harmful effects of lead. Thanks to the advocacy program by Health Ministry, we now understand about lead, and I feel this is very useful. One important way to prevent lead exposure is washing hands frequently. མ་བཟའ་བའི་ཧེ་མ་བཞེས་སྒོ་ཟ་ཚར་བའི་ཤུལ་མ་ཏེ་དེ་ལས་ལགཔ་འཁྱུ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ལགས། Health officials said people can get exposed to lead through inhalation, ingestion, or skin absorption. Lead poisoning can lead to severe medical conditions like mental health issues, kidney problems, anemia, seizures, and even death. In children, it can also cause developmental delays, behavioral issues, decreased IQ, and many more. As per the national survey, everyday items such as kitchen utensils, chinlap, spices, door latches or knobs, and religious items were identified as sources of lead in Bhutan. Apart from sensitizing the different sections of the society, the Health Ministry says it also plans to carry out other activities to address lead exposure. ལས་ཕར་ལཱ་འབད་དགོཔ་གནམ་མེད་ས་མེད་ཐོན་ནི་འདུག་པ་ལགས། ད་ང་བཅས་ཀྱིས་ Right now, we are carrying out awareness programs, but there are many other things to be done. We need to carry out research, and there is a need to procure testing accessories and many more. So far, we have carried out trainings for health officials and ECCD facilitators in several dzongkhags. སྦྱོང་བརྡར་ཨ་ཙི་རེ་ད་རྫོང་ཁག་དགུ་གི་གསོ་བའི་ལས་རོགསཔ་འདི་ཚུ་ཡང་ Along with sensitizing the people, the health teams also conduct source testing to check for lead in various items. The ministry has carried out awareness programs and lead testing in about nine districts so far and will organize these programs in other districts as well. For Kiledum in Phuentsholing, this is Kipchu for BBS News. You can watch the panel discussion on the dangers of lead exposure after the 10 p.m. news. The National Council today continued its deliberations on the Goods and Services Tax Bill 2025, with detailed discussions on the proposed exemption of GST on five essential items: rice, oil, salt, wheelchairs for persons with disabilities, and sanitary pads. Although the National Assembly had endorsed exemptions on these items, the Council's Legislative Committee recommended otherwise. However, a majority of members voted in favor of exempting these items through a show of hands. Daga Na's MP raised strong objections to the committee's proposal to include GST on wheelchairs. Highlighting the need for inclusive policies, he said the country has around 48,000 persons with disabilities. ཐོ་གུ་ལྟ་བ་ཅིན་ There are around 12,000 people with severe disabilities, and only about 500 of them can use wheelchairs. Exempting GST on wheelchairs will not only benefit children with disabilities, but also ease the burden on their families. 500 དེ་ཅིག་གིས་མིན་འདུག་ཟེར་ཞུ་ནི་སྦེ་ཨིན། དབང་པོ་སྐྱོན་ཅན་ལུ་ཝིལ་ཅེར་ཟེར་མི་ Wheelchairs are not luxury goods. They are essential for those who rely on them. One day, any of us might need one. Let's support this exemption now for the future. ཏེ་ཝིལ་ཅེར་འདི་ཚུ་ལག་ལེན་འཐབ་མ་དགོཔ་སྦེ་འདུག། དབང་པོ་སྐྱོན་ཅན་ཟེར་ལས་ང་བཅས་ག་ར་ Disability can affect anyone at any time. Article 9, Section 22 of our Constitution mandates the state to provide security in cases of disability. A tax exemption would be a step in fulfilling that responsibility. ག་དེ་སྦེ་བཀོད་འདུག་ཟེར་བ་ཅིན་ཧིང་སངས་ས་སྦེ་འདུག་ལགས། རྫོང་ཁག་ཁལ་གཅིག་ནང་ལུ་ཏེ་སློབ་གྲྭ་ཁལ་གཅིག་ཏེ་ང་བཅས་དབང་པོ་གུ་སྒོ་ང་ལུ་ཐོ་ཕོག་མི་ལུ་ཏེ་སློབ་གྲྭ་ From my time at Tendu School, I have seen that most persons with disabilities come from low-income families. Taxing essential mobility aids like wheelchairs, which cost up to 50,000 ngultrum, would add to their hardship. དབང་པོ་ཐོ་ཕོག་སྟེ་འདུག་ས་འདི་ཁར་ཕམ་འདི་ཚུ་ག་ར་གནམ་མེད་ས་མེད་ཉམ་ཆུང་སྟེ་འདུག་ཟེར་ཞུ་ནི། ཡ་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་སྦེ་ The National Assembly rightly recommended GST exemption for sanitary pads and wheelchairs, along with rice, salt, and oil, items directly linked to our food security and public welfare. ང་རའི་ཁ་ཐུག་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། Some members also cautioned the 5% GST on basic commodities such as rice, oil, and salt, especially since the country imports most of these goods. དེ་ནང་ལུ་མི་ཕྱུགཔོ་ཟེར་མིན་འདུག། སྤྱང་ཀ་ཟེར་མིན་འདུག། དགའཝ་ད་ཟེར་མིན་འདུག། སྐྱོཝ་ད་ཟེར་མིན་འདུག། སྐྱེ་བོ་ཟེར་མིན་འདུག། Everyone, rich or poor, relies on rice, salt, and oil. These are daily essentials. Taxing them affects all of us equally. ཆེ་ཤོས་འདི་ད་ཨ་ནི་ང་བཅས་ར་བཟའ་འཐུང་གི་རིགས་ནང་ལས་ མི་གིས་ཕར་སེམས་གསོ་ཅིག་བཀལ་བར་འགྱོ་སྟེ་འབད་རུང་མར་ཁུ་ཚྭ་དེ་བཟུམ་སྦེ་ང་བཅས་ཆུང་. In rural Bhutan, these items are not just food. They are also used as semso contributions. With rice now costing at least 1,500 ngultrum a bag, exempting GST would be a major relief. ཁེ་ཕན་འདི་ཏེ་སྦོམ་ག་ཏེ་ཡོདཔ་སྨོ་ཟེར་བ་ཅིན་ང་གྲོང་གསེབ་ཀྱི་མི་སེར་འདི་ཚུ་ལུ་ཡོད་ཟེར་ཞུ་དོ་ལགས། Meanwhile, the Legislative Committee argued against the exemptions, citing broader economic implications. Misuse of official power. འདི་ང་བཅས་ There is a risk of misuse of official power. Know how difficult the import process. People, especially shopkeepers, know how difficult the import process through Phuentsholing can be. Implementing GST will help prevent such issues. དབང་ཚད་ལོག་སྤྱོད་འདི་ག་དེ་ཅིག་ཡོདཔ་ཨིན་ན་ཁྱབ་ཆེཝ་སྦེ། ད་དཔེ་ཅིག་སྦེ་ཞུ་གེ་ལགས། ད་རེས་ཝིལ་ཅེར་གུ་ཁྲལ་མེདཔ་སྦེ་ཏི་རུ་100་སྦེ་བཞག་གེ་ལགས། For instance, a wheelchair may cost around 100 ngultrum with tax. However, as it gets shipped, additional costs such as shipping and transaction fees are added. This results in tax being applied on top of tax, ultimately burdening the consumer. ག་ལས་ག་དེ་སྦེ་འགྱོ་དགོ་ཟེར་ཅིན་ཊེན་ཛེག་ཤཱན་འདི་འགྱོ་བའི་སྒང་ལས། Other committee members stressed that the revenue from GST helps fund public services, and any exemptions must be carefully weighed against long-term national interests. Deliberations will continue on Monday before final adoption. Devika Pradhan for BBS News. Yoga mats filled the courtyard of the Royal Textile Academy today as Bhutan celebrated the International Day of Yoga. Themed Yoga for One Earth, One Health, over 400 participants, including government officials, Indian Embassy representatives and yoga enthusiasts, joined the event in Thimphu. Elsewhere, the day was also marked across the country, reaffirming Bhutan's commitment to mark the day annually. 10 times and exhale gently. In Thimphu, the morning began with a traditional warm-up session by the Sowa Rigpa team from the National Traditional Medicine Hospital. It was followed by the common yoga protocol, which is a standard yoga routine conducted by a yoga master at the Nehru Wangchuck Cultural Center. When you practice yoga every day, like a food you are taking every day, so yoga need to practice in your day-to-day life. When you incorporate some yoga postures, some asanas, some pranayama, and few minutes meditation, so this package, this 20 to 25 minute package of yoga is very helpful to maintain, promote, and prevent from disease and promote your good health, good well-being. The celebration was not limited to physical postures. The integration of Sowa Rigpa, or traditional medicine, deepened the message of holistic health. In our country, non-communicable diseases are increasing year by year. To prevent such diseases, our Sowa Rigpa yoga, which is quite similar to foreign yoga, can be very helpful. Sowa Rigpa and yoga are deeply connected, and if practiced every day, it not only keeps the body and mind healthy in this life, but it is believed that it also helps in attaining enlightenment in the next life. ཏེ་ཚེ་ཤུལ་མ་ཏེ་སངས་རྒྱས་ཀྱི་གོ་འཕང་ལུ་ཐོབ་ཚུགས་པའི་གི་དགོས་པ་འདི་ཚུ་ཡོད་ཟེར་ཞུ་ནི། As part of the event, certificates were awarded to the winners of the yoga asana competition that was held last month. Personally, for me, yoga is a prayer that I try to perform every day. Even if I cannot do it for hours, I try to do at least one or two poses in a day, and it really helps me keep myself calm. And though yoga has many benefits for both the body and the mind, for me personally, it is for my mind primarily and for my peace. So it's my first time participating in such a big event, International Yoga Day. So physically and mentally, what I felt after this session is my body and my mental health, they became like one with nature. And then I feel that I'll be able to practice this yoga session once or twice a week la. Beyond Thimphu, yoga sessions were organized in all 20 districts. In Thimphu, Paro, Punakha, Wangdue Phodrang, Sarpang, Bumthang, and Chukha, the day was also marked with sessions led by the Central Monastic Body, where monks, along with students and the general public, participated. In Thimphu, Dalai Suleve emphasized the significance of yoga for spiritual and mental well-being and also announced the establishment of a yoga center at Gelephu Mindfulness City. Since last year, the day was jointly celebrated by Bhutanese government and the Indian Embassy. Celebration of the International Day of Yoga is now being integrated into the Bhutan for Well-Being initiative. Yoga, an ancient practice that originated in India, promotes harmony of the body, mind, and spirit. Recognizing its universal appeal, the UN declared June 21st as the International Day of Yoga in 2014. For Kinley Beda, this is Singye Dema for BBS News. Bhutan joined the global celebration of World Music Day today, highlighting the healing power of music. Despite the summer rain, many people gathered to enjoy the concert in Thimphu. It featured over 90 artists performing different genres of music, showcasing the versatility of the Bhutanese music industry. Over 40 singers and more than 40 dancers took the stage at Changyul Park. Artists said such a concert not only brings them joy, but also allows them to show their music to the public. ད་ལོ་15་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ལགས། ཞབས་ཁྲ་འཐེན་སྦེ་ད། I've been singing for 15 years and I have never celebrated World Music Day on such a big stage. I'm very glad as someone who survives from music. The authenticity of Bhutanese music has remained true. The advancement in technology has only enhanced it. བཀའ་དྲིན་ཆེ་ཟེར། ཝརལཌ་མིའུ་ཛིཀ་ཌེ་སེ་ལེ་བྲེ་ཊི་འབད་ནི་ཐོབ་ད་འདི་བསམ་བཟོ་ར་བཟོ་ཅི་ཟེར་ཞུ་ནི་སྦེ་ཨིན་ལགས། མིའུ་ཛིཀ་ལས་བརྟེན་ཏེ་ས། We can survive through music, through YouTube, Spotify and shows. In the past, as musicians, our pay was less and it used to be a challenge. They used to do two jobs trying to make ends meet. They do two jobs. 4 years ཞུ་དོ། 4 years, it's not like a long time ཨིན་པ། ད་ང་ཡང་ཨེགསི་པི་རི་ཡེནསི་གནམ་མེད་ས་མེད། But then ང་ར་ད་ཚུན་ཚོད through the journey of music, I feel like Bhutan, yeah, I feel like Bhutan will be like one of the top Asian countries ནང་འདི་འོང་ནི་མས་ལགས། In music, because ཧ་ལམ་ཊེ་ལེནཊ་ཨར་ཊིསཊ་ཧ་ལམ་འདུག། The Department of Media, Creative Industry and Intellectual Property organized the concert in collaboration with M Studio. According to the organizers, this kind of event is an opportunity to expand market of the Bhutanese music and connect the artist with the community. ཨ་ནི་བཟུམ་སྦེ་གི་ཕེསི་ཊི་བཱལ་འདི། This kind of event needs to be conducted often, and then people will understand our artists. The World Music Day, firstly, allows the artists to gather. Secondly, it helps check the progress of the artists. Art is freedom, but it is important to check their creativity and their reach. ཨ་ནི་ཅིག་ཡང་ད་ནི་གི་རི་བིའུ་འབད་ནི་གི་གོ་སྐབས་ཅིག་ཐོབ་ཅི་ལགས། Events like this reflects the growing strength of the country's music industry. With continued support and platforms, these voices are not just entertaining, but they are shaping a vibrant cultural identity for the future. This is Singye Dema for BBS News. A reminder of the headlines. His Holiness the Je Khenpo confers first ever Lopenma title on Bhutanese nun. National Council backs tax relief for five essential items after lengthy discussion. And Bhutan celebrates International Day of Yoga nationwide, committing to mark the day annually. In the weather forecast from the NCHM, mostly cloudy to cloudy weather with light rain is expected over the country, with moderate rain at isolated southern and eastern parts during the next 2 days. And on Tuesday, cloudy weather with light to moderate rain is expected over the country, with heavy rain at isolated southern parts of the country. Thunderstorms are likely over isolated places of the country during these 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 p.m. in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. The Bank of Bhutan invites bids for the sale or lease of land at Dzamsa in Paro. For details, please call 17690836 or visit the Admin and Procurement Section, second floor, BOB Corporate Office during office hours, or log on to www.bob.bt. Are your parents or grandparents living alone? Do they need help with daily care, daily errands, or companionship? Charo Wondo provides trained, compassionate caregivers who support your loved ones at home with dignity and love. Whether you live abroad or nearby, they are here to help your Amma and Appa feel safe and cared for every day. The Department of Geology and Mines, Ministry of Energy and Natural Resources, notifies all interested bidders that the auction of the rights to operate the Majawong Quartzite Mine, originally scheduled for 27th of June 2025, has been deferred to 11th of July 2025. The sealed bid shall be submitted in person to the Chief Engineer, Mineral Policy and Cadastre Division, DGM, MOENR, Thimphu, on 11th of July 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarifications, please contact the focal officers at 17773980 or 17773986 during office hours or email at kyjamtso@moenr.gov.bt or slaida@moenr.gov.bt. ཧ་ལོ། ཧ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་གོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty the King graces 16th RUB convocation. His Holiness the Je Khenpo confers Tashi Lekdar to new vice principals, senior lecturer and Lam. And Bhutan wins 13 medals at South Asian Bodybuilding Championship. His Majesty the King graced the 16th convocation of the Royal University of Bhutan, which had over 1,930 students from 11 RUB colleges receiving their degrees and diplomas. Speaking to the graduates, His Majesty said that we are alive in a time of great change and promise, an unprecedented opportunity for us all to shape the future in line with our aspirations. ད་རེས་ཀྱི་དུས་རབས་ནང་སྡོད་མི་གི་བྱེས་མི་སེར་ཚུ་འདི་གནམ་མེད་ས་མེད་ཁྱད་དུ་འཕགས་པའི་གི་འགན་ཁུར་སྦོམ་ཕོག་སྟེ་སྦེ་ཡོད། In fact, it's a privilege, sir. As I stand here before you as the King of Bhutan, as your king, I'm privileged to be in this position at this juncture. And you too are extremely fortunate to be the generation that is going to be tasked to fundamentally shape the future of Bhutan. Besides the strong foundations of our heritage and culture and the advantages afforded by global technological progress, Bhutan's strength is its people, especially its youth, the Gyalsups and Desuups, which enables us to take forward ambitious initiatives like the Gelephu Mindfulness City to transform the nation and the lives of the people. ང་ར་ཨ་ནེམ་ཅིག་བློ་བདེ་ཨ་ནེམ་ཅིག་རྡོབ་འགྲིག་ལཱ་རྩ་འགེངས་འབད་མི་འདི་ is because of knowing that our people can rise to this challenge, sir. It's because I know what we are worth. I don't know, honestly speaking, what you think about ourselves, sir. But as far as I'm concerned, I have unimaginable faith in our people. ཏེ་ང་ར་ཕར་ཕྱི་གི་མཁས་མཆོག་ཚུ་དང་གཅིག་ཁར་ཁ་སླབ་འབདཝ་ད་ཁོང་གིས་སླབ་མས། Your Majesty, your vision is very ambitious, very bold. Of course, it's dynamic, it's intuitive, it's exciting. But this vision is not going to be free of a lot of challenges along the way. Will you guys be able to pull this off, sir? While all others might fail, what makes you think that you will succeed? ཟེར་ང་ལུ་དྲིཝ་མས་ལགས། ཏེ་ང་སླབ་ནི་ཡོད་ལགས། That's because you don't know my people the way I do. I know my own people. That's what gives me the confidence that we will succeed, sir. His Majesty also spoke about the importance of reading and learning and the incalculable potential of a well-read citizenry who hold within themselves vast reservoirs of knowledge. To emphasize the potential of artificial intelligence, which has become ubiquitous in the world, part of the royal address was a conversation with an AI assistant about the Gelephu Mindfulness City to discuss its objectives, opportunities, and updates. To start off, I'd love to hear what excites you the most about the future of GMC Bhutan and what you envision as its greatest impact on Bhutan's future. I think what excites me the most is how we can grow along with this vision. Because from where we stand, we have accumulated a certain amount of wisdom, experience, and maturity. But there is room for additional advancement. An undertaking like GMC is ambitious, complex, and far-reaching. And every generation must be challenged to rise to their full potential. And I look forward to incentivizing that rise, encouraging, and at times even forcing our young people to continue to grow, to become smarter, stronger, and better prepared. 960 men and 971 women from 11 colleges, College of Language and Culture Studies, College of Natural Resources, College of Science and Technology, Gedu College of Business Studies, Gyalpozhing College of Information Technology, Jigme Namgyel Engineering College, Paro College of Education, Samtse College of Education, Sherubtse College, Norbuling Rigter College, and Royal Thimphu College received their degrees and diplomas today. Her Majesty the Gyaltsuen accompanied His Majesty for the ceremony, which was attended by members of the University Council, ministers, and senior officials. Phupkhe for BBS News. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel and Gyalsey Ugyen Wangchuck graced Gyalpozhing College of Information Technology's 2025 Capstone Tech Innovation Showcase. At the event, GCIT's newly completed multipurpose hall was inaugurated in the presence of Their Majesties, alongside a 3D visual presentation of the hall produced by GCIT's Studio K. The central focus of the event was the capstone tech presentations to showcase innovative projects addressing real-world challenges through cutting-edge technology. These included an AI-driven IoT solution to support sustainable Himalayan crawfish farming, developed in collaboration with Singapore-based partners, a helicopter reservation system, a blockchain-enabled land ledger transaction system, AI-powered ShingScan farm and crop protection system, a three-tier architecture NHDCL facility management system, a fully functional blockchain-based national digital voting system with the blockchain developed from scratch by students, and the RAG Generative Intelligence NLCS project were some of the student-developed projects showcased. Upon royal command, Gyalpozhing College of Information and Technology was reorganized with a new curriculum to align with advances and opportunities in the 21st century and enable Bhutanese students to compete globally. The first batch of students who have completed the new curriculum are set to graduate this year. Phupkhe for BBS News. His Holiness the Je Khenpo conferred Tashi Lekdar to two newly appointed vice principals, a senior lecturer and a lam. The ceremony was held at Kuensel Phodrang in Thimphu. Khenpo Chado Phuntsho from Wangdue Phodrang has been appointed the new vice principal of Lekshey Junior Buddhist College in Punakha. He previously served as a senior lecturer at the same college. He holds a master's degree from Tango Dorden Tashithang Buddhist University and a PhD in Buddhist Studies. Khenpo Kinley Norbu from Trashigang has been appointed as the new vice principal of Losel Yangchiling Nunnery Buddhist College in Mongar. He formerly worked as the lecturer at Tango Dorden Tashithang Buddhist University and holds a master's degree in Sutra and Mantra from the same university. Khenpo Jamyang Tenzin from Wangdue Phodrang has been appointed as the new senior lecturer at Tango Institute for Advanced Vajrayana Studies. He holds a master's degree from Tango Dorden Tashithang Buddhist University. Lam Sonam Tenzin from Lhuentse is now the new Lam of Paro Taktsang. He previously served as a lecturer at Tango Dorden Tashithang Buddhist University and holds a master's degree from the same institute. For Kinley Bidha, Deki Lhazom for BBS News. In the 1980s, the average Bhutanese woman had six children. Today, it's less than two. Worried about the declining fertility rate, the government is stepping in with cash incentives for parents. In the upcoming financial year, the government has set aside 31.5 million ngultrum for the plan. Under the third child policy, mothers will receive 10,000 ngultrum every month for their third child and above until the child turns 3. Many couples now prefer smaller families, believing one or two children are sufficient. According to news reports, working parents often struggle with time constraints and childcare responsibilities, citing a shortage of reliable domestic help and quality childcare services. And many young couples choose to move abroad, further influencing family planning decisions. The Prime Minister has rightly called it an existential crisis. The government has pledged to reverse the declining fertility rate by implementing the third child policy. The Lingmukha Tewang MP questioned the finance minister for an update on the policy. The minister said it is still a work in progress. Replacement rate དགོ་པ་ཅིན་ཨ་ལུ་གཉིས་དང་ཚག་གཉིས་དང་གཅིག་འདི་ཏེ་ཨམ་སྲུ་རེ་རེ། A replacement fertility rate of at least 2.2 children per woman is required, and we are concerned. In this financial year, the Health Ministry, with support from JICA through the World Bank, is providing 1,500 ngultrum per hospital visit to women living in rural areas. སྨན་ཁང་ནང་ཚར་རེ་རེ་འོངམ་ད་ལུ་ཏི་རུ་1500 རེ་རེ་ཐོབ་ནི་གི་སྲིད་བྱུས་བཟུང་མི་འདི་ཡང་རྒྱུ་མཚན་འདི་ལུ་བརྟེན་ཏེ་ཨིན་ཞུ་ནི་ལགས། The finance minister also shared that families will now enjoy bigger tax deductions based on the number of children they have. ཨ་ལུ་དང་པམ་སྐྱེ་མི་འདི་ལུ་འདི་ང་བཅས་ཀྱིས་ཕབ་ཆ་གི་ང་བཅས་ We will offer a tax deduction of 1,000 ngultrum for the first child, 1,250 for the second, 5,000 for the third, and 10,000 for each child after that. Parents of children with disabilities will get an annual deduction of 40,000 ngultrum. ཊེགསི་ཡར་རེ་ལུ་40,000ཅིག་ཕབ་ཆ་བཟོ་ནི་གི་དེ་ཡང་ང་བཅས་ཀྱིས་ཁྲལ་ད་ལྟོ་ཕུལ་དོ་ཞུ་ནི་ལགས། Meanwhile, the Kengkhar Weringla MP raised concerns that cash support alone may not be enough. བློན་པོ་གིས་ནཱ་ལེ་ཤ་ར་ཞུ་གནང་སྟེ་ལགས། ཏེ་ད་ག་ཅི་ར་tax rebate. The minister mentioned tax deductions for parents which will benefit them. However, as most couples work these days, they struggle to look after their children. The cost of raising a child is also a lot. མི་མིན་འདུག། ཨ་ལུ་གསོ་སྐྱོང་འབད་ནི་ཨ་ལུ་གཅེས་སྐྱོང་འབད་ནི་གི་གནམ་མེད་ས་མེད་ཟད་འགྲོ་འདི་ཨ་ཙི་ཐེབས་ར་འདུག་ཟེར་ལགས། In response, the finance minister said the government is also working to improve childcare facilities and support working parents. All these efforts, he said, are part of the bigger goal to help families grow and address Bhutan's falling fertility rate. This is Deki Lhazom for BBS News. The National Council recommended slashing 139 million ngultrum from the budget appropriation bill for the financial year 2025 to 26. The amount is allocated for the Priority Development Fund and the establishment of an international school. Under the budget appropriation bill, 94 million ngultrum has been allocated for the Priority Development Fund, where each constituency will receive 2 million ngultrum annually. It will be drawn from Gewog's 13th Five-Year Plan annual grants outlay. However, the National Council's Economic Affairs Committee has proposed removing the fund. Priority Development Fund ཟེར་མི་འདི་མ་དངུལ་འདི་སོ་སོ་ཅིག་སྦེ་ཕར་ལུ་ཁ་སྐོང་སྦེ་འོང་ནི་མེན་མས། འབད་ཞིནམ་ལས་ང་བཅས་ར་ There is no additional budget for this fund. It will come from the existing allocation under the 13th Five-Year Plan. I have doubts about how effective this will be. ལོག་སྟེ་མར་ལུ་ཏེ་གནང་སྦྱིན་བཟུམ་ཅིག་སྦེ་བྱིན་ནི་འབདཝ་ད་འདི་གིས་འདི་ཕན་རླབས་ཅིག་ག་དེ་སྦེ་འོང་ག་ཟེར། གཙོ་རིམ་གོང་འཕེལ་མ་དངུལ་འདི་ལུ་ག་དེ་ག་གིས་སྤྱོད་ནི་སྨོ་ཟེར་བ་ཅིན་འདི་ང་བཅས་སྲིད་ཀྱི་མི་འདི་ཚུ་གིས་སྤྱོད་ནི་མེན་ལགས། རེ་རེ་བཞིན་ This fund will be administered by the MPs with 2 million ngultrum each for their constituencies. They'll get to decide where and how to use it. This creates a conflict of interest, as MPs might favor areas where they garnered more support. རང་གི་ཕར་སྲིད་ཀྱི་དབང་ལུ་ཐོན་ནི་མེན་པ་ལགས། རང་ལུ་རྒྱབ་སྐྱོར་འབད་མི་གི་ས་གོ་ནང་ལས་ཕར་མང་སུ་བཏང་ནི་མས། The committee further recommended removing the 45 million ngultrum allocated for the establishment of an international school. Committee members said as international schools operate as fee-paying, private and profit-driven institutions, establishment of the school should be handled by the private sector. The House will adopt the bill in the coming days. This is Deki Lhazom for BBS News. The inflation in April this year increased to 2.49%. The inflation has been on slight rise compared to the same month last year. This is according to the Consumer Price Index report by the National Statistics Bureau. The increase was mainly driven by rising food prices, while non-food prices fell during the year. The uptick in inflation was primarily due to rising food prices, which increased by nearly 6%. Prices for food and non-alcoholic beverages increased by more than 7%. Meanwhile, prices for alcoholic beverages and betel nuts dropped by about half a percent. While food prices went up, non-food prices declined by about 1%, mainly due to a sharp 7% decline in transport costs. However, not all non-food items became cheaper. Communication services saw a notable increase of nearly 8%, while clothing and footwear rose by about 7%. The CPI tracks changes in the prices of goods and services over time based on household expenditure data. Prices of both food and non-food items increased compared to March this year. This upward trend was seen across all major regions. The central region recorded the highest increase at 0.63%, followed by the eastern and western regions at 0.59% each. The capital saw a rise of 0.44%. Meanwhile, the purchasing power of ngultrum has also declined. A 100 ngultrum note in April had around the same value as a 54.20 ngultrum did in 2012. For Kinley Bidha, this is Sonam Yuden for BBS News. Druk Holding and Investments is partnering with Newcastle University in the United Kingdom to study the growing threat of glacial lake outburst floods. Today, the focus is on Thorthomi Lake in Lunana. They are using state-of-the-art technology to monitor the lake in real time and reduce the risks. A drone flies over Thorthomi Lake. This footage was taken last month. The scene is breathtaking, but looks can be deceiving. The impacts of climate change are evident. The place, once covered with glaciers, is now laid bare. Glaciers are melting faster than ever due to warmer temperatures. This makes the lake unstable, increasing the risks of glacier lake outburst flood. According to the Government Assessments Report 2020, the Thorthomi Glacier ice upstream remains highly active. Researchers are using advanced sensors to keep an eye on glacier lakes and the land around them. So we can know in real time how the lakes are changing. We've also put in time-lapse cameras, and these will enable us to identify things like landslides, avalanches and rockfalls that could fall into the lake and cause it to overtop. We've got a seismic sensor which will enable us to tell the time at which those mass movements occurred. And then finally, we have LiDAR sensors, which will enable us to see how the moraines are changing in near real time and how the shape of the outlets are evolving. Research is never complete without talking to the people living here. They are experiencing the impacts firsthand. They are really worried about the flood, the impact of flood on their life and livelihood. If you have this data, so we can really, it's helpful to come up with the appropriate mitigation, risk reduction and mitigation strategies. We conducted extensive radar surveys, which enables us to see beneath the surface of the moraines and looked for ice within those moraines. So combined with our LiDAR scanning data, we hope that we can look for changes in the moraine and understand their internal structure. This teamwork brings together scientists and industry experts to help communities deal with climate change and protect the environment. The researchers, they do have, like, cutting-edge technology, ideas, methods and tools in studying the climate actions or any environmental aspects. And then the industry experts has got their operational capacity and also in an infrastructure to scale it and then implement in the real world. The project plans to include Lugi Tso, the source of the glacial lake outburst flood in 1994. The National Centre for Hydrology and Meteorology has been studying the lakes and their risks for years. Findings from this project are expected to integrate with the existing GLOF early warning system and help save lives when the time comes. For Kezang Chophel, this is Tanden Phuntsho for BBS News. Gone are the days of simple border posts. In Gelephu, a brand new integrated check post, the biggest and most modern entry and exit gate in the country, is nearing completion. And it's not just bigger, it's smarter. With sleek designs, eco-friendly materials, and advanced technologies, the gate is set to redefine how Bhutan manages cross-border trade and movement. Towering at 25 feet, the gate features a blend of steel and prefabricated WPC materials known for their durability and insulation properties. The massive structure signals not just an upgrade in infrastructure, but a shift in Bhutan's identity at the border. As of now, construction is in its final phase with finishing works underway. The gate is expected to be officially handed over later this month. ཏེ་ང་བཅས་ནཱ་དགེ་ལེགས་ཕུག The ICP gate is a vital piece of infrastructure for the upcoming Gelephu Mindfulness City. It's the first thing visitors see when they enter Bhutan through this route, so it's important that the gate creates an immediate sense of difference and distinction. We wanted people to feel like they are stepping into a new experience, almost like traveling abroad. Both us and the contractors have put in our best effort to make that vision a reality. ཁག་འབག་གི་ཏེ་བཟོ་ཡི་ཟེར་ཞུ་ནི་ཨིན། Unlike the pedestrian terminal in Phuentsholing, the Gelephu ICP features separate entry and exit infrastructure, allowing for more efficient traffic management. It is also equipped with airport-style metal detectors, X-ray machines, and CCTVs, enhancing both security and professionalism. Inside, the ICP houses eight e-gates and two manual gates, each on entry and exit, allowing quicker and more secure clearance for both people and goods. Beyond that, there is a frisking room, detention room, server room, currency exchange counter, and even amenities like cafeteria, vending machines, and toilets for all. The new ICP will enhance trade facilitation and enable businesses to access services more quickly and efficiently. For businesses, this new gate will be a huge advantage. They will experience a much quicker and smoother process when importing or exporting goods. Essential documents can be accessed and processed faster, making trade facilitation more efficient than ever before. For freight movement, the ICP is designed with two motorized gates that allow larger trucks to pass through. This modern facility will replace Gelephu's existing border gate, which has served the region for over four decades. Technology and efficiency are at the heart of the ICP's design. Materials such as prefabricated WPC and steel offer both durability and modern aesthetics, while a robust insulation system ensures a comfortable environment for staff working long hours inside. All key offices, including immigration, police, and other relevant agencies, are located within the same compound, making coordination seamless. Built at a cost of about 120 million ngultrum, construction began in February this year and has remained on schedule. As Bhutan prepares for regional integration and economic growth through the Gelephu Mindfulness City project, this new ICP gate stands ready, not just as a checkpoint, but as Bhutan's new gateway to the future. For Pasang Dorji in Gelephu, Sonam Yuden for BBS News. Bhutanese bodybuilders have made a strong mark at the 15th South Asian Bodybuilding and Physique Sports Championship 2025, winning 13 medals, including six gold. The two-day event was organized in Thimphu with nearly 70 athletes from the region competing. Eight Bhutanese women competed across three different categories. 37-year-old Ugyen Pema from Trashigang stole the show, winning two gold medals, one each in the model physique over 155 centimeter and swimsuit physique categories. Today I competed in two categories, like in women's swimsuit and in model physique, women's 155 centimeter and above. And in both the categories, I got gold medal, and I'm very excited. Like, I didn't expect also. This was Ugyen's international debut. She was crowned Miss Fitness Bhutan in the 12th National Bodybuilding and Fitness Championship in 2023. She also won the Women's Model Physique title at the Northern Bodybuilding and Physique Sports Championship in 2021. For the preparation, at least for minimum 3 months, we have to diet la, diet very well, no cheating la in between. We have to eat the same food for 3 months la. Sometimes there will be less rice, sometimes there more protein and all la. And then workout also we have to do two times in a day la, with cardio and weight training workouts la. Naveen Roj from India was crowned Mister South Asia 2025. Feeling very, I do more, मैंने बहुत hard work किया, 6 साल से मैं hard work कर रहा हूँ। I have been working hard for the past 6 years, starting from 2019. I can't express how I feel right now. I am truly excited about what I achieved today. Next, I will be competing in the Asian Bodybuilding Championship in Thailand within 2 months. अभी एशिया के लिए जाएंगे 2 महीने बाद, और hard work करेंगे, नहीं नंबर आया अगले साल फिर ट्रायल देंगे, और देंगे जब तक नहीं आएगा, जब तक है जान खेलेंगे। Meanwhile, Kinzang Choden won silver and Yeshi Lham took bronze in the women's model physique over 155 centimeter category. India topped the medal tally with 27 medals. Bhutan took the second spot and Nepal came third. Seven countries took part in the championship, giving Bhutanese athletes international exposure and experience to compete globally. For Karma Wangdi, this is Deki Lhazom for BBS News. That's all for this week. Thank you for joining us. Until next time, this is Kinzang Lhaden saying goodbye. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to BBS News. I'm Sonam Pem with English news updates. Let's begin with the headlines. His Holiness the Je Khenpo confers first ever Lopenma title on Bhutanese nun. National Council backs tax relief for five essential items after lengthy discussion. And Bhutan celebrates International Day of Yoga nationwide, committing to mark the day annually. And now the details. His Holiness the Je Khenpo conferred the title of Lopenma on Tshering Zangmo of the Bhutan Nuns Foundation at Kuenselphodrang in Thimphu today. This is the first time His Holiness has bestowed such a title upon a Bhutanese nun, which is the female equivalent of a Khenpo. Lopenma Tshering Zangmo is a graduate of Sangchen Dorji Lhundrub Nunnery in Wolokha. She later joined the Bhutan Nuns Foundation as a trainer and was among the first group of nuns to receive full monastic ordination of Gelongma from His Holiness in 2022. Since then, she has been serving the foundation. The Bhutan Nuns Foundation marked the birthday of Her Majesty Queen Mother Tshering Yangden Wangchuck today at the Tshalu Mafe Training and Resource Center in Thimphu. The day also coincides with Bhutan Nuns Day. Observed on 21st June, the day pays tribute to Her Majesty's unwavering commitment to the spiritual and social empowerment of nuns in Bhutan. As the founder and royal patron of the foundation, Her Majesty has led numerous initiatives, from improving basic infrastructure and education to promoting leadership roles and sustainable livelihood training for nuns. To mark the occasion, nuns from the Sangchen Dorji Lhundrub, Tencha Goenpa and Kunga Rabten participated in a Buddhist debate session at the center. As the two-day GNH conference came to a close yesterday, speakers from Bhutan and beyond shared insights on how values such as community, balance and happiness can shape education, tech and climate initiatives. From rethinking school systems to using AI to support local knowledge, the event offered practical and innovative ways to bring GNH principles into practice. Education was one of the key topics. Speakers shared that students feel disconnected when learning ignores local culture and context. A child withdrawn from the community is not such a great aspect. So whatever we do, we have to make sure that the community and the child are connected, even if they're not, like, in a boarding school, right? We have to bring the community to the school. We need to think about addressing through education not each activity that pollutes or emits, but actually the root lies in how we are groomed to want more and more and more and be less and less and less happy. And therefore, that I see as the biggest challenge in education. Understanding your culture deeply without becoming parochial or fanatic, and by understanding your culture, understanding the rest of the cultures beautifully is where we should train our kids to be. Technology was also discussed as a tool that can help people connect, educate and empower people as long as it protects privacy and serves communities. While we are very quick to adopt digital identities, we have to be careful that we do not undermine the privacy of our citizens, which is a constitutional right. I think it's important that we maintain the provenance of knowledge and that we understand the provenance of knowledge and that that provenance is part of the AI system. And of course that that knowledge and provenance of that data, knowledge is somehow controlled and monetized. New ways of measuring success were shared, such as the One Earth Balance Sheet, a village-level tool that tracks well-being alongside income. The conference ended with participants from across sectors and countries affirming their commitment to turning GNH principles into real-world action. For Karma Samten Wangda in Paro, this is Kipchu for BBS News. In a move to boost tourism in eastern Bhutan, over 80 members of the Tourism Operators Association of Assam are in Samdrup Jongkhar for their annual general meeting. The visit is part of a collaborative effort to strengthen cross-border tourism ties. The delegation's visit is being facilitated by the Department of Tourism, the Royal Bhutanese Consulate in Guwahati and the Samdrup Jongkhar District Administration. To make the most of the visit, networking sessions are being held in Samdrup Jongkhar and Trashigang. These gatherings bring together Bhutanese officials, about 45 local tourism service providers and Indian tour operators to explore joint tourism initiatives and promote lesser-known destinations in eastern Bhutan. Understand what is the potential in eastern Bhutan and in Bhutan and in Assam, so that we can develop a circuit destination for the two countries, two city, two Dzongkhags, like the eastern Dzongkhags and then the Assam. So this networking session is where we bring together our people in tourism and including the government officials with tourism operators, tour operators in Assam to come together of collaborative partnerships of how we can support each other, how we can promote these regions. So that is very, very important for us, and we are very happy that this networking sessions have happened in Samdrup Jongkhar and in Trashigang. A national survey conducted last year found that nearly 76% of children aged 1 to 6 have high lead content in their blood. The report states that even small amounts of lead can affect brain development, organ function, and the overall health of a child. In response, the Ministry of Health has been conducting a series of advocacy programs across the country. A team from the Health Ministry recently met with the business community in Phuentsholing. Almost 80 business owners residing in Phuentsholing town took part in the one-day awareness program. According to health officials, not many people in the country are aware of lead exposure and its health implications. Officials said no level of lead in the body is safe, which is why it is important for people to know about lead poisoning, its sources, and ways to minimize lead exposure. གོ་བརྡ་སྤྲོད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ལྟོ་འབད་བ་ཅིན་ང་བཅས་མི་མང་ཤོས་ཅིག་གིས་ར། Advocacy is very important because many people are not aware about lead. Lead is not like any other metal because there is no safe amount of lead in your body. This is why it is important to know about lead. ཞ་རྩི་གི་འབད་བ་ཅིན་འདི་ང་བཅས་ཀྱི་གཟུགས་ནང་ལུ་no safe level ཟེར་འདུག་པ་ལགས། According to the National Blood Level Lead Survey, three out of four children aged 1 to 6 have excessive lead levels in their blood. The report also showed that three out of five pregnant or breastfeeding women and nearly nine out of 10 children tested in monastic institutions had blood lead levels exceeding 3.5 micrograms per deciliter in their blood. For the participants, the session has been informative and enlightening. Before attending the advocacy program, we had never heard about lead exposure or its implications. We had no idea that lead is dangerous if it gets into our body. འདི་གི་སྐོར་ལས་ཧ་གོ་ཡི་ཟེར་ཞུ་ནི་ཨིན་ལགས། ང་བཅས་ར་མི་གིས་ད་ཧ་མ་གོ་བར་ང་བཅས་ར་གསོ་བའི་ཁ་ཐུག་ལས་འབད་དེ་ད་མ་བཏུབ་བཏུབ་སྦེ་གོ་བ་ད་ཅི། We didn't know about the harmful effects of lead. Thanks to the advocacy program by Health Ministry, we now understand about lead, and I feel this is very useful. One important way to prevent lead exposure is washing hands frequently. མ་བཟའ་བའི་ཧེ་མ་བཞེས་སྒོ་བཟའ་བའི་ཤུལ་མ་ཏེ་དེ་ལས་ལགཔ་འཁྱུ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ལགས། Health officials said people can get exposed to lead through inhalation, ingestion, or skin absorption. Lead poisoning can lead to severe medical conditions like mental health issues, kidney problems, anemia, seizures, and even death. In children, it can also cause developmental delays, behavioral issues, decreased IQ, and many more. As per the national survey, everyday items such as kitchen utensils, chinlap, spices, door latches or knobs, and religious items were identified as sources of lead in Bhutan. Apart from sensitizing the different sections of the society, the Health Ministry says it also plans to carry out other activities to address lead exposure. ལས་ཕར་ལཱ་འབད་དགོཔ་གནམ་མེད་ས་མེད་ཐོན་ནི་འདུག་པ་ལགས། ད་ང་བཅས་ཀྱིས། Right now, we are carrying out awareness programs, but there are many other things to be done. We need to carry out research, and there is a need to procure testing accessories and many more. So far, we have carried out trainings for health officials and ECCD facilitators in several dzongkhags. སྦྱོང་བརྡར་ཨ་ཙི་རེ་ད་རྫོང་ཁག་དགུ་གི་གསོ་བའི་ལས་རོགསཔ་འདི་ཚུ་ཡང་ Along with sensitizing the people, the health teams also conduct source testing to check for lead in various items. The ministry has carried out awareness programs and lead testing in about nine districts so far and will organize these programs in other districts as well. For Kinley Dema in Phuentsholing, this is Kipchu for BBS News. You can watch the panel discussion on the dangers of lead exposure after the 10 p.m. news. The National Council today continued its deliberations on the Goods and Services Tax Bill 2025, with detailed discussions on the proposed exemption of GST on five essential items: rice, oil, salt, wheelchairs for persons with disabilities, and sanitary pads. Although the National Assembly had endorsed exemptions on these items, the Council's Legislative Committee recommended otherwise. However, a majority of members voted in favor of exempting these items through a show of hands. Daga Naz MP raised strong objections to the committee's proposal to include GST on wheelchairs. Highlighting the need for inclusive policies, he said the country has around 48,000 persons with disabilities. There are around 12,000 people with severe disabilities, and only about 500 of them can use wheelchairs. Exempting GST on wheelchairs will not only benefit children with disabilities, but also ease the burden on their families. 500 དེ་ཅིག་གིས་མིན་འདུག་ཟེར་ཞུ་ནི་ཨིན། Wheelchairs are not luxury goods. They are essential for those who rely on them. One day, any of us might need one. Let's support this exemption now for the future. ཏེ་ཝིལ་ཅེར་འདི་ཚུ་ལག་ལེན་འཐབ་མ་དགོཔ་སྦེ་འདུག། དབང་པོ་སྐྱོན་ཅན་ཟེར་ལས་ང་བཅས་ག་ར། Disability can affect anyone at any time. Article 9, Section 22 of our Constitution mandates the state to provide security in cases of disability. A tax exemption would be a step in fulfilling that responsibility. ག་དེ་སྦེ་བཀོད་འདུག་ཟེར་བ་ཅིན་ཧིང་སངས་ས་སྦེ་འདུག་ལགས། རྫོང་ཁག་ཁལ་གཅིག་ནང་ལུ་ཏེ་སློབ་གྲྭ་ཁལ་གཅིག་ཏེ་ང་བཅས་དབང་པོ་སྒོ་ང་ལུ་ཐོ་ཕོག་མི་ལུ་ཏེ་སློབ་གྲྭ། From my time at Tendu School, I have seen that most persons with disabilities come from low-income families. Taxing essential mobility aids like wheelchairs, which cost up to 50,000 ngultrum, would add to their hardship. དབང་པོ་ཐོ་ཕོག་སྟེ་འདུག་ས་འདི་ཁར་ཕམ་འདི་ཚུ་ག་ར་གནམ་མེད་ས་མེད་ཉམ་ཆུང་སྟེ་འདུག་ཟེར་ཞུ་ནི། ཡ་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་སྦེ་ The National Assembly rightly recommended GST exemption for sanitary pads and wheelchairs, along with rice, salt and oil, items directly linked to our food security and public welfare. ང་རའི་ཁ་ཐུག་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། Some members also cautioned the 5% GST on basic commodities such as rice, oil and salt, especially since the country imports most of these goods. དེ་ནང་ལུ་མི་ཕྱུགཔོ་ཟེར་མིན་འདུག། སྤྱང་ཀ་ཟེར་མིན་འདུག། དགའཝ་ད་ཟེར་མིན་འདུག། སྐྱོཝ་ད་ཟེར་མིན་འདུག། སྐྱེ་བོ་ཟེར་མིན་འདུག། Everyone, rich or poor, relies on rice, salt and oil. These are daily essentials. Taxing them affects all of us equally. ཆེ་ཤོས་འདི་ད་ཨ་ནི་ང་བཅས་ར་བཟའ་འཐུང་གི་རིགས་ནང་ལས། མི་གིས་ཕར་སེམས་གསོ་ཅིག་བཀལ་བར་འགྱོ་དེ་འབད་རུང་མར་ཁུ་ཚྭ་དེ་བཟུམ་སྦེ་ང་བཅས་ཆུ། In rural Bhutan, these items are not just food. They are also used as semso contributions. With rice now costing at least 1,500 ngultrum a bag, exempting GST would be a major relief. ཁེ་ཕན་འདི་ཏེ་སྦོམ་ག་ཏེ་ཡོདཔ་སྨོ་ཟེར་བ་ཅིན་ང་གྲོང་གསེབ་ཀྱི་མི་སེར་འདི་ཚུ་ལུ་ཡོད་ཟེར་ཞུ་དོ་ལགས། Meanwhile, the Legislative Committee argued against the exemptions, citing broader economic implications. Misuse of official power. འདི་ང་བཅས། There is a risk of misuse of official power. Know how difficult the import process. People, especially shopkeepers, know how difficult the import process through Phuentsholing can be. Implementing GST will help prevent such issues. དབང་ཚད་ལོག་སྤྱོད་འདི་ག་དེ་ཅིག་ཡོདཔ་ཨིན་ན་ཁྱབ་ཆེཝ་སྦེ། ད་དཔེ་ཅིག་སྦེ་ཞུ་གེ་ལགས། ད་རེས་ཝིལ་ཅེར་གུ་ཁྲལ་མེདཔ་སྦེ་ཏི་རུ་100་སྦེ་བཞག་གེ་ལགས། For instance, a wheelchair may cost around 100 ngultrum with tax. However, as it gets shipped, additional costs such as shipping and transaction fees are added. This results in tax being applied on top of tax, ultimately burdening the consumer. ག་ལས་ག་དེ་སྦེ་འགྱོ་དགོ་ཟེར་བ་ཅིན་ཊེན་ཛེག་ཤཱན་འདི་འགྱོ་བའི་སྒང་ལས། Other committee members stressed that the revenue from GST helps fund public services, and any exemptions must be carefully weighed against long-term national interests. Deliberations will continue on Monday before final adoption. Devika Pradhan for BBS News. Yoga mats filled the courtyard of the Royal Textile Academy today as Bhutan celebrated the International Day of Yoga. Themed Yoga for One Earth, One Health, over 400 participants, including government officials, Indian Embassy representatives and yoga enthusiasts, joined the event in Thimphu. Elsewhere, the day was also marked across the country, reaffirming Bhutan's commitment to mark the day annually. 10 times and exhale gently. In Thimphu, the morning began with a traditional warm-up session by the Sowa Rigpa team from the National Traditional Medicine Hospital. It was followed by the common yoga protocol, which is a standard yoga routine conducted by a yoga master at the Nehru Wangchuck Cultural Center. When you practice yoga every day, like a food you are taking every day, so yoga need to practice in your day-to-day life. When you incorporate some yoga postures, some asanas, some pranayama, and few minutes meditation, so this package, this 20 to 25 minute package of yoga is very helpful to maintain, promote, and prevent from disease and promote your good health, good well-being. The celebration was not limited to physical postures. The integration of Sowa Rigpa, or traditional medicine, deepened the message of holistic health. In our country, non-communicable diseases are increasing year by year. To prevent such diseases, our Sowa Rigpa yoga, which is quite similar to foreign yoga, can be very helpful. Sowa Rigpa and yoga are deeply connected, and if practiced every day, it not only keeps the body and mind healthy in this life, but it is believed that it also helps in attaining enlightenment in the next life. As part of the event, certificates were awarded to the winners of the yoga asana competition that was held last month. Personally, for me, yoga is a prayer that I try to perform every day. Even if I cannot do it for hours, I try to do at least one or two poses in a day, and it really helps me keep myself calm. And though yoga has many benefits for both the body and the mind, for me personally, it is for my mind primarily and for my peace. So it's my first time participating in such a big event, International Yoga Day. So physically and mentally, what I felt after this session is my body and my mental health, they became like one with nature. And then I feel that I'll be able to practice this yoga session once or twice a week la. Beyond Thimphu, yoga sessions were organized in all 20 districts. In Thimphu, Paro, Punakha, Wangdue Phodrang, Sarpang, Bumthang, and Chukha, the day was also marked with sessions led by the Central Monastic Body, where monks, along with students and the general public, participated. In Thimphu, Dale Soleve emphasized the significance of yoga for spiritual and mental well-being and also announced the establishment of a yoga center at Gelephu Mindfulness City. Since last year, the day was jointly celebrated by Bhutanese government and the Indian Embassy. Celebration of the International Day of Yoga is now being integrated into the Bhutan for Well-Being initiative. Yoga, an ancient practice that originated in India, promotes harmony of the body, mind, and spirit. Recognizing its universal appeal, the UN declared June 21st as the International Day of Yoga in 2014. For Kinley Beda, this is Singye Dema for BBS News. Bhutan joined the global celebration of World Music Day today, highlighting the healing power of music. Despite the summer rain, many people gathered to enjoy the concert in Thimphu. It featured over 90 artists performing different genres of music, showcasing the versatility of the Bhutanese music industry. Over 40 singers and more than 40 dancers took the stage at Changyul Park. Artists said such a concert not only brings them joy, but also allows them to show their music to the public. ད་ལོ་15་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ལགས། ཞབས་ཁྲ་འཐེན་སྦེ་ད། I've been singing for 15 years and I have never celebrated World Music Day on such a big stage. I'm very glad as someone who survives from music. The authenticity of Bhutanese music has remained true. The advancement in technology has only enhanced it. བཀའ་དྲིན་ཆེ་ཟེར། ཝཱལཌ་མིའུ་ཛིཀ་ཌེ་སེ་ལི་བྲེཊ་འབད་ནི་ཐོབ་ད་འདི་བསམ་བཟོ་ར་བཟོ་ཅི་ཟེར་ཞུ་ནི་སྦེ་ཨིན་ལགས། མིའུ་ཛིཀ་ལས་བརྟེན་ཏེ་ས། We can survive through music, through YouTube, Spotify, and shows. In the past, as musicians, our pay was less and it used to be a challenge. They used to do two jobs trying to make ends meet. They do two jobs. 4 years ཞུ་དོ། 4 years འདི it's not like a long time ཨིན་པ། ད་ང་ཡང་ཨེགསི་པི་རི་ཡེནསི་གནམ་མེད་ས་མེད་མེད། But then ང་ར་ད་ཚུན་ཚོད through the journey of music, I feel like Bhutan, yeah, I feel like Bhutan will be like one of the top Asian countries ནང་འདི་འོང་ནི་མས་ལགས། In music, because ཧ་ལམ་ཊེ་ལེནཊ་ཨར་ཊིསཊ་ཧ་ལམ་འདུག། The Department of Media, Creative Industry and Intellectual Property organized the concert in collaboration with M Studio. According to the organizers, this kind of event is an opportunity to expand market of the Bhutanese music and connect the artist with the community. ཨ་ནི་བཟུམ་སྦེ་གི་ཕེསི་ཊི་བཱལ་འདི། This kind of event needs to be conducted often, and then people will understand our artists. The World Music Day firstly allows the artists to gather. Secondly, it helps check the progress of the artists. Art is freedom, but it is important to check their creativity and their reach. ཨ་ནི་ཅིག་ལྟ་ནི་གི་རི་བིའུ་འབད་ནི་གི་གོ་སྐབས་ཅིག་ཐོབ་ཅི་ལགས། Events like this reflects the growing strength of the country's music industry. With continued support and platforms, these voices are not just entertaining, but they are shaping a vibrant cultural identity for the future. This is Singye Dema for BBS News. A reminder of the headlines. His Holiness the Je Khenpo confers first ever Lopenma title on Bhutanese nun. National Council backs tax relief for five essential items after lengthy discussion. And Bhutan celebrates International Day of Yoga nationwide, committing to mark the day annually. In the weather forecast from the NCHM, mostly cloudy to cloudy weather with light rain is expected over the country, with moderate rain at isolated southern and eastern parts during the next 2 days. And on Tuesday, cloudy weather with light to moderate rain is expected over the country, with heavy rain at isolated southern parts of the country. Thunderstorms are likely over isolated places of the country during these 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 p.m. in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. The Bank of Bhutan invites bids for the sale or lease of land at Zamsa in Paro. For details, please call 17690836 or visit the Admin and Procurement Section, second floor, BOB Corporate Office during office hours, or log on to www.bob.bt. Are your parents or grandparents living alone? Do they need help with daily care, daily errands, or companionship? Charo Wondo provides trained, compassionate caregivers who support your loved ones at home with dignity and love. Whether you live abroad or nearby, they are here to help your Amma and Appa feel safe and cared for every day. The Department of Geology and Mines, Ministry of Energy and Natural Resources, notifies all interested bidders that the auction of the rights to operate the Majiabang Quartzite Mine, originally scheduled for 27th of June 2025, has been deferred to 11th of July 2025. The sealed bid shall be submitted in person to the Chief Engineer, Mineral Policy and Cadastre Division, DGM, MoENR, Thimphu, on 11th of July 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarifications, please contact the focal officers at 17773980 or 17773986 during office hours or email at kyjamtso@moenr.gov.bt or slaida@moenr.gov.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་ཅི་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mr. Karma Wangdi, a program analyst at the Ministry of Health. Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child in gist. Yes. Can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Yes. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So when the child crawls around in the room, and if the floor has particles containing lead, then by virtue, like many of the children have hand to mouth behavior, yes, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mr. Karma la. Now, the Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? སྐུ་གཟུགས་བཟང་པོ, and thank you PBS for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's National Blood Lead Survey, I think we had found different types of sources of lead exposure in the communities. So based on that, then we now, the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So far we have went to nine town la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like, mostly the spices, Then even the kitchen and hardware items and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the national blood lead survey also. So we are using that XRF machine and we went to districts to do the lead source tracing. ལགས་ལགས་ལགས། Thank you, Mister Karma ལགས། Doctor, I want to reveal some data from the national survey conducted last year ལགས. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, Doctor, looking at these numbers, what do they mean for children's health and development in the country ལགས, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. ལགས་Doctor, now I want to ask you ལགས, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with sign and symptoms, but As of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it. But lead can lead to that one, all these causes. So, it can cause all this problem in the child. And for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, no? He is not able to do well in school. He is not going to achieve his potential. So there is academic loss, and he is, no, he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become intellectual society where it can have lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No, the symptoms may be like quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can mop the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important, would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might, you know, suspect, and then they have to bring. So these are the things that parents should know actually. And then even in the hospital, like when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GTTs, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, la, you are telling us about the trace testings that are also being done besides, along with the awareness activities, la. So if or when you detect lead, do you also offer advices or guidance to the parents, to the families, la? While conducting the lead source tracing and based on our finding, actually we keep the confidentiality, la. We maintain the confidentialities, and I think to the shopkeepers and everything, but we just say that if this, some items have the lead content in your exposure, in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contained lead items, so I think, you know, at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasize on bringing the lead-free items to in the market, la. Yes, yes, yes. Thank you, Mr. Karma. Doctor, now I would like to ask about what kind of facilities do we have in the hospitals, la? I mean, in terms of medical treatment or even testing equipment, what do we have, la, right now? Like I was telling just in my previous thing, lead is a new thing to us, though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And other, the most important thing is whatever impact the lead has had already during the developmental phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Thank you, Doctor. Mister Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or sometime in the near future to prevent that lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And other thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the global, international global days, where we wanted to advocate in terms of lead poisonings and preventions and Yes, yes. Thank you la, Mister Karma. Now, one last opportunity for both the guests la. Maybe any advice that you'd like to give to the parents who are watching, anyone la? Doctor. Thank you once again. So, what we should know as parents, there is environment intoxicants like, toxicants like lead. It's prevalent, it's indirectly shown by the blood lead level. So what we should aware, we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So all these measures will go a long way in preventing lead exposure. And if you have any children having signs and symptoms that we discussed earlier, you can approach our outpatient department or the hospital, so that we'll be of some help. Thank you. Yes, thank you, Doctor. Mister Karma la. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. Yes, yes, thank you la. And with that, we come to the end of today's program. I would like to thank both our guests for your valuable time and your valuable insights la. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. རུང་དོན་དག་འདི་ག་ཅི་ཅིག་ཨིན་སྨོ་ཟེར་བ་ཅིན་ཨ་ལུ་འདི་ཆུང་སྟོན་ནི་ཨ་ལུ་འདི་ལེགས་ཤོམ་བཟོ་ནི་གི་མནོ་བསམ་བཏང་དོ་བཟུམ་སྦེ་ལགས། དེ་བཟུམ་སྦེ་ར་ལགས་ད་ལྟོ་ནཱ་རིན་ཆེན་དབང་འདུས་ཀྱི་ཁ་ཐུག་ལས་ར་འབད་རུང་ད་ཅི་ཧེ་མ་གཉེན་ལུགས་ཀྱི་འགོ་བཙུགས་བར་ན་ཀུན་ལས་མར་དགྲ་ལུགས་སླབ་དགོ་མི་འདི་དགྲ་ལུགས་ཀྱི་ཚིག་གི་ཐོག་ལས་སྦེ་འབད་ཞིནམ་ད་ལུ་ཏེ་ཁྱོད་ཀྱི་ད་གཞི་འདི་ཚར་གཅིག་ཁོ་གིས་ཨ་ནི་སྦེ་ཕོག་ཅིག་བལྟ་དོ་མེན་ན་ཟེར་མནོ་བསམ་བཏང་ཡི། ཏེ་ལོག་སྟེ་ར་ད་ཁོ་ཁ་ཐུག་ལས་ཏེ་རོགས་གསོལཝ་ཅིག་བཏབ་སྟེ་ལགས་ང་བཅས་ར་སླབ་ནི་ཁ་འཐབ་རུང་ཧིང་མི་འཐབ་ཟེར་དོ་བཟུམ་སྦེ་ཁྱེད་གཉིས་ཏེ་ད་ཅི་གི་ཚར་གཅིག་བར་ན་ཀུན་ལས་ཚ་ཕ་ཕ་སྦེ་ཡར་སོང་སྟེ་ར་འབད་རུང་གཙོ་བོ་ར་དེ་གིས་ཏེ་དེ་སྦེ་སླབ་དགོ་པའི་གི་རྒྱུ་མཚན་འདི་ཚུ་ཁོ་གིས་བཀོད་དེ་འོངམ་འབདཝ་ད་ལུ་དབྱངས་སྒྲོན་གྱི་སེམས་ཁ་ལུ་བཟུམ་ཅིག་ར་འབད་རུང་ཏེ་ད་ཁོ་གིས་སླབ་མི་དང་ཁོ་གིས་གསོལཝ་བཏབ་མི་འདི་ཏེ་ཤོང་ཚུགས་པའི་གི་ས་གོ་ཅིག་འོང་ཟེར་མནོ་བཏངམ་མས་ལགས། ག་དེ་སྦེ་ཨིན་ན་ཚར་གཅིག། ད་ད་ཅི་ང་གོང་ལུ་ཞུ་དོ་བཟུམ་ཨིན་སྨོ་ལགས། ད་ལྟ་ཤེས་ཡོན་འདི་ཚུ་གིས་ཐང་བཏང་མ་བྱིན་འདི་གཞན་འདི་ཐང་བཏང་མི་ཟེར་ལགས། ད་ཨིན་དེ་འབད་ཞུ་རུང་ད་ལྟོ་ད་ངེའི་ཁ་ཐུག་ལས་ཚར་གཅིག་ཁོ་ལུ་གོ་སྐབས་ཅིག་བྱིན་གེ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ད་ངེའི་ཁ་ཐུག་ལས་གཉེན་ལུགས་འདི་གི་དེ་ལན་ཅིག་ཞུ་བ་ཅིན་ལགས། ཁྱོད་ལུ་ཆ་གཅིག་ལགས་མིན་འདུག། ང་ལུ་ཡ་གཅིག་ལགས་མིན་འདུག། ཆ་མེད་ཡ་མེད་གཉིས་ཀོ་གཅིག་ཁར་ཉན་པས་སྡོམ་གེ་ཟེར་ཞུ་དོ་ལགས། ད་དེ་ལན་འདི་ག་ཅི་བཏང་ན་ནཱ་ཅིག་དགོ་ལགས། ལགས་སོ། རིན་ཆེན་དབང་འདུས་མ་པ་འདི་ད་དབྱངས་སྒྲོན་བཟུམ་ཅིག་ར་འབད་འབད་ས་ཅིག་རུང་ད་ཤཝ་ཆུ་རྒྱལཝ་དེ་རྒྱལ་ཏེ་མེན་པར་འབད་ཞིནམ་ད་ནཱ་ཏེ་ར་དབྱེ་བ་ཅིག་ནུག་ལགས། ཁྱོད་ཀྱི་རྒྱབ་གདོང་ས་དང་ཟུར་ལས་ག་ར་ད་ཅི་ཁྱོད་ད་